ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྤུ་ན་ཁ་རྫོང་ཁག་དཀར་སྦི་ས་རྒེད་འོག་དཔལ་ཏ་རི་སྤྱི་འོག་གི་སོ་ནམ་ཞིང་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་མི་སེར་འདི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོད་མི་དང་བསྟུན་ཏེ་སྦེ་ས་གནས་ཀྱི་མི་འདི་ཚུ་གིས་ཉམས་བཅོས་འབད་དགོ་པའི་གི་ཞུ་བ་ལོག་ཅི་ར་འབད་ཡོདཔ་ཨིན་པས། ལམ་རྩི་ནག་བཏང་ནི་གི་ལཱ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་སྤྲོད་ཡོདཔ་ད་ལམ་བདའ་སྟེ་ཆུ་གཡུར་བ་སེལ་ནི་གི་ལཱ་འདི་ཁ་ཙ་ལས་འགོ་བཙུགས་ནུག། ཏེ་ལམ་རྩི་ནག་བཏང་ནིའི་ལས་འགུལ་འདི་ཟླཝ་6་གི་ནང་འཁོད་འབད་ཚར་དགོཔ་ཨིན་མས། ད་ནངས་པ་ཤིང་ནགས་འདི་འགོ་བཙུགས་ནི་སྦེ་ཏེ་ད་པུ་ར་བཏང་ནི་ཟེར་དེ་སྦེ་ནཱ་ལཱ་འབད་མི་འགོ་བཙུགས་ཐོན་ཞིནམ་ལས་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གླ་འཁོར་མར་ལས་ནཱ་འོངམ་ལུ་ཏེ་ལམ་པུ་ར་ར་ཧ་ཀ་ཧོ་ཀ་སྦེ་ཏེ་རུང་ཡར་ལས་དུམ་མས་ལོ་མར་ལས་དུམ་མས་ལོ་ཟེར་ཏེ་གླ་ག་དེམ་ཅིག་སྦོམ་སྤྲོད་རུང་འབད་དེ་རུང་གིས་འོང་མི་བཏུབ་ལགས་མར་ལས། གཞུང་གིས་ཏེ་ད་རྩི་ནག་བཏང་ནི་ཟེར་སླབ་སྟེ་ད་ནི་གི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ཟླཝ་རེ་ལུ་ག་ར་མ་འགྱོ་རུང་ང་བཅས་ཀྱིས་སྟོང་ཕྲག་ཉུང་ཤོས་ར་ད་སྟོང་ཕྲག་ལྔ་ལྔ་དྲུག་དྲུག་སྦེ་བཞག་ད་ལགས། ཏེ་མར་ག་རི་གི་མེན་ཊེ་ནེནསི་རྐྱབ་ནི་གི་དེ་ནང་ལས་ཝརཀ་ཤོབ་ནང་ལུ་ཨ་ནི་ར་འགྱོཝ་མས་ལགས་ག་རི་གི། ད་རྩི་ནག་ར་བཏང་ཅི་མ་ཆོག་དེ་ནི་ག་རི་འདི་གིས་ད་ག་ར་མ་ཤོར་རུང་ཅིག་ལོ་ལྔ་དྲུག་དེ་ཅིག་འདི་བཏང་ནི་ཐོབ་ནི་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་རྩི་ནག་མ་བཏང་བར་སྦེ་བཞགཔ་འདྲཝ་ཅིག་འབད་བ་ཅིན་ནི་ག་རི་འདི་གིས་ད་ལོ་གཅིག་ལས་ཕར་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ལམ་འདི་གིས་སྤྱི་འོག་དེ་ནང་ཁྱིམ་གུང་པ་45་དེ་ཅིག་དང་གསེར་རི་སྒང་ཝ་ཁུ་དམ་ཆི་སྤྱི་འོག་གི་མི་སེར་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ད་ནཱ་ལས་ཕར་ད་རྩི་ནག་ཚུ་བཏང་ཨ་ནི་སྦེ་འབད་ཟེར་ང་ལས་ཏེ་ང་བཅས་སྤོ་ཏོ་ནང་ཕར་ཅ་ལ་ཡང་མངམ་ཐོན་ནི་མས། འབོ་བའི་རི་ནི་ནང་ལས་ཉེན་ཁ་མིན་ནུག་ཟེར་ཞུ་ནི་ལགས། དུས་ཚོད་ཀྱི་ཐད་ཁར་འབད་བ་ཅིན་འདི་ཧེ་མ་གྷན་ཊ་1་དེ་ཅིག་འགོར་ས་ད་རྩི་ནག་འདི་བཏང་ཨ་ནི་སྦེ་འབད་ཟེར་ང་ལས་གྷན་ཊ་ཕྱེད་དེ་ཅིག་ནང་ལས་ཕར་ཨ་ནི་སྦེ་ལྷོད་སོ་ནི། ད་ལྟོ་དུས་ཚོད་གནས་སྟངས་འདི་ཨ་ནེམ་ཅིག་འགྱོ་སྟེ་ཡོད་ལགས། ད་ཏེ་གནམ་གནམ་བྱཱར་འབདཝ་ད་ཆརཔ་རྐྱབ་ཨ་ནི་སྦེ་ང་ལས་མ་པ་ལས་ག་རི་ཡར་དང་མར་དེ་མ་ཐལ། ཐོ་དགོཔ་དང་བཅའ་དགོཔ་ག་ནི་མིན་ནུག། རྩི་ནག་ར་བཏང་ད་པ་ཅིན་ང་བཅས་ཡར་དང་མར་ཤར་ཁེ་མི་འགྱོ་ཚུགས་པས་ལགས། ཅ་ར་བ་ཏ་བི་ཏ་ཅིག་འབད་རུང་ཏེ་ལམ་འདི་ཛག་ཛོག་སྦེ་ང་ལས་ཏེ་མ་པ་ལས་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་ལམ་འདི་རྩི་ནག་བཏང་སྦེ་ང་ལས་ར་ལམ་འདི་ཧུམ་ཐང་ཐང་ཅིག་འབད་སྦེ་ང་ལས་ཏེ་འཇར་ར་མི་ཟེར་གེ་ཏོ་ཁུ་ཅ་ཅིག་འབད་འགྱོ་རུང་ཏེ་ག་རི་མི་འདི་འབད་ཟེར་རུང་གནམ་མེད་ས་མེད་སྟབས་བདེ་དྲགས་འདུག་ཟེར་ཞུ་ནི་ལགས། ཏེ་ད་རྩི་ནག་ཅིག་བཏང་ནི་སྦེ་ང་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་ར་རྐྱངམ་ཅིག་མེན་ལགས། ང་བཅས་མི་སེར་ག་ར་ལུ་ཕན་ནི་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་པུ་ར་ལུ། ལམ་རྩི་ནག་བཏང་ནི་གི་ལཱ་འདི་ཡང་གོ་རིམ་གཉིས་སྦེ་འབད་ནི་ཨིན་མས། ཏེ་གོ་རིམ་དང་པའི་ནང་རྒྱ་གར་གཞུང་གིས་དངུལ་ཀྲམ་ས་ཡ་15་ལྷགཔ་ཅིག་རྒྱབ་སྐྱོར་འབད་དེ་ལམ་ཕྱེད་ཀ་ཚུན་རྩི་ནག་བཏང་ནི་སྦེ་འདུག། རྒེད་འོག་བདག་སྐྱོང་ལས་འགོ་དཔོན་ཅིག་གིས་སླབ་མིའི་ནང་གོ་རིམ་གཉིས་པའི་ལཱ་འདི་གོ་རིམ་དང་པ་མཇུག་བསྡུ་ཞིནམ་ལས་རྐྱངམ་ཅིག་འགོ་བཙུགས་འོང་ཟེར་ཨིན་མས། ཏེ་སྤྱི་འོག་དེ་ནང་ལམ་རྩི་ནག་བཏང་བའི་ཤུལ་ལུ་རྒྱུན་འགྲུལ་འཐབ་མི་ལུ་ཕན་ཐོགས་ཀྱིས་མ་ཚད་འཚོ་བའི་གནས་སྟངས་ཡང་ཡར་དྲག་བཏང་ཚུགས་ནི་ཨིན་མས། ལམ་རྩི་ནག་བཏང་ནི་གི་ལཱ་དངོས་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་འགོ་མ་བཙུགས་པར་དེ་སྦེ་སྒུག་བཞག་དགོ་མི་འདི་ཡང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཆར་ཆུ་འབུད་པའི་དུས་ཚོད་ཁར་འབདཝ་ལས་ལཱ་གི་སྤུས་ཚད་ལུ་ཐོ་མི་ཕོག་ནི་གི་དོན་ལས་སྒུག་སྡོད་སྡོདཔ་ཨིན་ཟེར་དེ་སྦེ་བཤདཔ་ཨིན་པས། ཨིན་རུང་ལམ་ཟུར་ཁ་ལས་ཕར་ཆུ་གཡུར་སེལ་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་མ་ཚད་རྩི་ནག་བཏང་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་འོང་ཟེར་ཨིན་མས། ཏེ་འབྲེལ་བ་ཡོད་པའི་གི་འགོ་དཔོན་དང་ཏེ་ཁག་འབགཔ་གིས་སླབ་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་སྒུག་སྡོད་མི་འདི་གིས་ཏེ་ཁག་འབག་གི་གནས་ཡུན་འདི་ནང་ལུ་ལཱ་མཇུག་བསྡུ་ནི་ལུ་ཐོ་མི་ཕོག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ཡང་རྡོ་རྗེ་གིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་རྒྱལ་རྡོར་ཁྲོམ་ཁ་ལུ་ཧེ་མ་འབད་བ་ཅིན་ནོར་འདི་ཚུ་ག་ལྷོད་ས་ལས་ཕར་འཁྱམས་སྡོད་དེ་སྦེ་སྣུམ་འཁོར་འདི་ཚུ་རྒྱུན་འགྲུལ་འཐབ་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་མི་མང་ལུ་ཉེན་སྲུང་གི་དཀའ་ངལ་འདི་ཚུ་ཐོན་ནུག། ཨིན་རུང་ད་རེས་ས་གནས་གཞུང་དང་འབྲེལ་ཡོད་ལས་སྡེ་འདི་ཚུ་གིས་མཉམ་འབྲེལ་འབད་དེ་སྦེ་སྟབས་མ་བདེཝ་འདི་སེལ་ཏེ་འདུག། ཧེ་མ་འབད་བ་ཅིན་རྒྱལ་རྡོར་ཁྲོམ་ཁ་ལས་འགྱོ་བའི་སྐབས་སྣུམ་འཁོར་ལམ་ཁ་ལས་ཕར་ནོར་ཚུ་འཁྱམས་སྡོད་དེ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ཨིན་མས། དེ་ཡང་དེད་གཡོགཔ་དང་ཉེ་འདབས་ཀྱི་མི་སེར་ཚུ་ལུ་ཉེན་སྲུང་མེདཔ་མ་ཚད་ས་གོ་འདི་ནང་གཙང་སྦྲ་འཕྲོད་བསྟེན་དང་འབྲེལ་བའི་དཀའ་ངལ་ཚུ་ཡང་ཐོན་ཡོདཔ་སྦེ་བཤད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་དང་རྒྱལ་རྡོར་ཁྲོམ་དེ་ལས་རྒྱལ་རྡོར་ཚོང་རིག་མཐོ་རིམ་སློབ་གྲྭ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་བཟུམ་སྦེ་གཞན་ལས་སྡེ་ཚུ་མཉམ་འབྲེལ་འབད་དེ་སྟབས་མ་བདེཝ་འདི་སེལ་ཡོདཔ་ཨིན་མས། དང་ཅ་འདི་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས་ཡ་ད་མ། ཏེ་ག་རི་ལམ་ཁ་ལས་ཕར་ག་རི་གི་ཐུག་བཏང་ནུག། དེ་ལས་ག་རི་ནོར་གྱི་རོ་འདུག། དེ་ལས་ནོར་གྱི་ཨ་ཝ་འདི་ཚུ་ཚོང་ཁང་སྒོ་ཁ་ལས་ཕར་བཏང་འདུག། དེ་ལས་ཚོང་ཁང་གི་ཕྱགས་སྙིགས་འདི་ཚུ་ལོང་ཟ། ཏེ་ད་འབདཝ་ད་ཏེ་ང་བཅས་ར་གི་ནང་གི་སི་ཊེཀ་ཧོལ་ཌར་འདི་ཚུ་ང་བཅས་ར་ག་ར་ཁ་སླབ་སྟེ་ཏེ་དེ་ལས་ང་བཅས་ཀྱི་ནོར་ཅིག་ནོར་འདི་ཚུ་ག་ར་ང་བཅས་ཀྱི་ནང་ལུ་ཏེ་ཁོང་ར་གིས་དེམ་ནང་བཙུགས། ཏེ་དེ་འབདཝ་ད་ང་བཅས་ཀྱི་ནང་རྩྭ་འདི་ཚུ་ཆུ་འདི་ཚུ་ཏེ་དེ་ལས་མེ་འདི་ཚུ་སྟོབས་སྦེ་མ་བཞག་ཟེར་ཞུ་ནི་ལགས་ང་བཅས་ཀྱིས། ཧེ་མ་འབད་བ་ཅིན་དེ་ལགས་ནཱ་ལས་ཕར་བ་ཛར་ནང་ལས་ཕར་འབད་རུང་ང་བཅས་ནཱ་ཀོ་ལེཇ་གི་ས་གོ་ནང་ལས་ཕར་འབད་རུང་གནམ་མེད་ས་མེད་ཁོ་ར་གི་ཨ་ཝ་དང་ནོར་གྱི་དེ་ལས་ཡང་ནཱ་ཀི་ལཱསི་ནང་ན་གི་ཁོང་གི་ཅ་ལ་འདི་ཚུ་མེདཔ་བཏང་མས་ཟེར་འདུག་པ་ལགས། ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། ད་རེས་ནངས་པ་ད་ནི་ནོར་འདི་ཚུ་བསྡམ་སྦེ་སྦེ་ང་བཅས་ནཱ་ཁྲོམ་ཁ་ལས་ཕར་ཧིང་སངས་ས་སྦེ་གནམ་མེད་ས་མེད་ཨ་ཝ་འདི་ཚུ་མེད། དེ་ལས་ཌསཊ་བིན་འདི་ཚུ་བཀོ་ནི་མེད་སྦེ་སྦེ་ཧིང་སངས་ས་ཡར་སོ་ཡི་ལགས། ཏེ་དང་ཤ་བཟུམ་ཅིག་འབད་བ་ཅིན་འདི་ཏེ་ན་ཧིང་གཞེས་བཟུམ་སྦེ་སྦེ་འབད་བ་ཅིན་འདི་ཏེ་གནམ་མེད་ས་མེད་ཕྱགས་སྙིགས་འདི་ཚུ་ག་ར་བཀོ་འགྱོ་བ་འོང་མ་ག་ལས་ཚོང་ཁང་གི་སྒོ་ཁ་ལས་ཕར་བལྟ་མ་ཚུགས་པས། ཏེ་ག་ར་ཕྱགས་སྙིགས་འདི་ཚུ་བཀྲམ་སྦེ་སྦེ་ཨ་ནི་བཟུམ་སྦེ་བཀོ། དེ་ལས་སྒོ་ཁ་ནང་ཚོང་ཁང་སྒོ་ཁར་འོངམ་ད་ཧ་ལམ་ཅིག་ཨ་ནི་ཕྱགས་སྙིགས་འདི་ཚུ་འདུག་སྟེ་ར་འདི་ཚུ་མས། ནོར་འདི་ཚུ་ད་རེས་གནས་སྐབས་ཀྱི་ནོར་ཁྱིམ་ཅིག་ནང་བཞག་ཡོདཔ་ད་ཇོ་བདག་ཚུ་གིས་ལེན་པར་འོང་པའི་སྐབས་ནོར་རེ་ལུ་ཉེས་བྱ་དངུལ་ཀྲམ་5000་རེ་སྤྲོད་དགོ་ནི་ཨིན་མས། རྒྱལ་རྡོར་ཆུ་ཆ་གི་ས་གོ་འདི་གནམ་མེད་ས་མེད་ང་བཅས་ས་སྨུག་སྟུག་དྲགས་སྦེ་སྤུབས་པའི་ས་གོ་ཅིག་སྦེ་ཏེ་ནོར་འདི་ཚུ་ག་ཡང་གཞུང་ལམ་མི་རྩ་བ་ལས་ཕར་དེ་སྦེ་སྡོད་སྦེ་འབདཝ་ད་ལུ་གནམ་མེད་ས་མེད་ཐུགས་འགན་གྱི་ཉེན་ཁ་སྦོམ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་མཉམ་འབྲེལ་སྦེ་ཏེ་དོན་བྱ་དེ་སྦེ་འབད་དགོ་མི་གནད་དོན་གཙོ་བོ་ཅིག་འདི་ཏེ་ང་བཅས་ཀྱིས་མི་འདི་ཚུ་ལུ་གནམ་མེད་ས་མེད་ཉེས་ཁྲིམས་སྦོམ་སྦེ་བཀལ་ཏེ་སྦེ་འབད་ནི་གི་དམིགས་ཡུལ་འདི་ང་བཅས་དམིགས་ཡུལ་མེན་ལགས། ཏེ་ང་བཅས་ཁ་ཐུག་ལས་ཁོང་ལུ་གོ་བ་སྤྲོད། ད་ང་བཅས་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ཏེ་ང་བཅས་ཀྱིས་ནཱ་ལས་ཕར་ལུ་དེ་གཏན་འཇགས་ལག་ལེན་དེ་སྦེ་ར་འཐབ་སྟེ་ད་འདི་བག་ཤབ་བག་ཤབ་སྦེ་ཏེ་ང་བཅས་འཆར་གཞི་འདི་དེ་སྦེ་ཡོད་ཟེར་ལགས། ད་ལྟོ་ཚུན་ནོར་40་དེ་ཅིག་བཟུང་ཡོད་ས་ལས་20་ཁོང་རའི་ཇོ་བདག་ཚུ་གིས་ཉེས་བྱ་སྤྲོད་དེ་ལོག་བདའ་འགྱོ་ཡོདཔ་ད་ནོར་10་ཐམ་འདི་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་2་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲངས་སུ་ཡང་གོ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་བསྟུན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་ སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལུ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱིས་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་གཏོད་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དྲགཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལུ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བཏོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ཕེ་མི་ལི་ལིངཀ། སི་ཀིརིན་ཊའིམ། ཀུ་སི་ཊུ་ཌི་ཡོ་ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་བཟུམ་སྦེ་རྫོང་ཁག་ཚོགས་འདུ་ཐེངས་དྲུག་པ་འདི་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོརོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21 གི་རིང་འཐུས་དངུལ་ཀྲམ་145,000 སྦེ་འཁྱིད་ནི་དང་ཉིན་གྲངས་19 གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12 པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4 སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15 རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8 པའི་སྤྱི་ཚེས་31 གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་175,000 སྦེ་སྤྱི་ཟླ་8 པའི་སྤྱི་ཚེས་18 ལས་ཉིན་གྲངས་22 ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025 སྤྱི་ཟླ་7 པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152 གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7 པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11 དང་སྐར་མ་50 ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4 ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་སྐྱེངས་མཁར་རྒེད་འོག་གི་རྒཔོ་ཏེ་པདྨ་མཆོག་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ནི་ཞུ་དགོ་པས་ལགས། ཏེ་ད་རིས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྒེད་འོག་གི་གནས་སྟངས་ཅིག་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་དེ་གི་སྦེ་འབདཝ་ད་ལུ་དེ་ནང་ལུ་ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ག། ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ཞིང་ཆུ་དང་འཐུང་ཆུ་འདི་ཚུ་ད་ཨ་ནི་བཟུམ་མའི་གི་ཏེ་སོ་ནམ་ཞིང་ལམ་འདྲཝ་འདི་ཚུ་ད་གནས་སྟངས་ཅིག་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་གི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་མོང་སྒར་རྫོང་ཁག་ལས་ནཱ་རྒེད་འོག་ལྟེ་བ་ཚུན་ཚོད་ཀྱི་རིང་ལུ་ཏེ་ད་ཀི་ལོ་མི་ཊར་འབད་བ་ཅིན་70 གི་ས་ཁོངས་ནང་ཨིན་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་ནང་འབད་བ་ཅིན་སློབ་གྲྭ་ཁག་གཉིས་ཡོད་ལགས། ཏེ་ད་སྐྱེངས་མཁར་འབྲིང་རིམ་བར་མ་སློབ་གྲྭ་དང་ཏེ་ད་ཡུལ་སྡེ་རིག་སློབ་གྲྭ་ཆུང་བ་ཟེར་ཏེ་སློབ་གྲྭ་ཁག་གཉིས་ཡོད། ཏེ་དེ་ལས་ཤེས་རིག་གི་ཐད་ཁར་སོངམ་ད་ལུ་ཏེ་ད་གསོ་བ་གི་ཐད་ཁར་སོངམ་ད་ལུ་ཏེ་ད་ང་བཅས་ནཱ་སྐྱེངས་མཁར་གྱི་ཏེ་ང་བཅས་སྡེ་རིམ་གཉིས་པ་ཏེ་ད་པ་རའི་མ་རི་ཏེ་ད་ཧེལཐ་སེན་ཊར་ཟེར་ཏེ་ད་གསོ་བ་གི་ནཱ་སྐྱེངས་མཁར་ནང་བཟུམ་ཅིག་འབད་བ་ཅིན་ཨ་ནི་ཏེ་ད་ཡར་སྟོང་ལ་གི་ད་སབ་པོསཊ་ཟེར་ད་HHC ཏེ་ད་གསོ་བའི་ལས་རོགསཔ་ཅིག་གིས་ཨ་ནེ་སྦེ་ཏེ་ཡོད་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ང་བཅས་ད་སྐྱེངས་མཁར་རྒེད་འོག་གི་སྤྱི་འོག་དྲུག་འབདཝ་ད་ལུ་སོ་ནམ་ཞིང་ལམ་གྱི་ཏེ་ད་ཀི་ལོ་མི་ཊར་བསྡོམས་ཀྱིས་ཏེ་ཧ་ལམ་ཏེ་60 70 དེ་ཅིག་ཏེ་ང་བཅས་ཀྱིས་སེལ་ཚར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རུང་ང་བཅས་ཀྱིས་སེལ་དགོཔ་མེད་ག་ཟེར་བ་ཅིན་ད་མི་སེར་ལུ་ཞབས་ཏོག་ཞུ་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ཀི་ལོ་མི་ཊར་60 70 སེལ་སྦེ་ད་མི་སེར་ལུ་འདི་མ་པ་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་ཏེ་ད་70 80 འདི་མ་པ་སེལ་ཚར་ཚརཝ་གི་ཏེ་ང་བཅས་ཀྱི་རྒེད་འོག་གི་ནང་ཧོངས་ལས་འབད་བ་ཅིན་ཆ་བཞག་ནི་སྦེ་བཞག་དོ་ལགས། སྐྱེངས་མཁར་རྒེད་འོག་གི་ད་ང་བཅས་ དཀའ་ངལ་འདི་མ་པ་ཏེ་ད་ང་བཅས་ཀྱི་འཐུང་ཆུ་གི་དཀའ་ངལ་ཟེར་མ་པ་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་མཁྱེན་ས་ཨིན་ལགས། ཏེ་ད་ཏེ་དཀའ་ངལ་འདི་མ་པ་ང་བཅས་ཀྱི་ཆུ་གི་དཀའ་ངལ་ཟེར། ཏེ་ད་ད་ལྟོ་ཡང་ང་བཅས་ཀྱི་དཀའ་ངལ་དེ་སྦེ་ར་ཡོད་ག་ཟེར་བ་ཅིན་ཏེ་ད་གཞུང་ཞབས་ཀྱི་སྐུ་དང་གྲིབ་མ་ལས་སྦེ་ང་བཅས་ད་ཕེ་ལེག་ཤིཔ་ཟེར་ཏེ་ད་འཐུང་ཆུ་ལས་རིམ་གཙོ་ཅན་གྱིས་སྦེ་ཏེ་ད་ང་བཅས་ད་འཕྲུལ་ཆས་པམཔ་བཙུགས་ས་ལས་བཙུགས་སྦེ་དཀའ་ངལ་འདི་ཧ་ལམ་ཅིག་སེལ་ཚར་ཏེ་སྦེ་ཏེ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་རྒེད་འོག་གི་གནས་སྟངས་ཅིག་ནཱ་གི་ཁ་ཐུག་ལས་གསུངས་གནངམ་ཨིན་པས། ད་དེ་ནང་ལུ་འཕྲོ་མཐུད་དེ་ཅིག་ཞུ་དགོཔ་ཅིག་འདུག་ཟེར་བ་ཅིན་ད་ད་ལྟོ་ནཱ་རྒཔོ་གི་ཁ་ཐུག་ལས་གསུངས་དོ་བཟུམ་སྦེ་ད་འཐུང་ཆུ་གི་སྐོར་ལས་ཅིག་ར་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ཆུང་ཀུ་སྒང་ལས་ར་ང་བཅས་ཀྱིས་ཡང་གོ་ཡི་ལགས། དེ་ནང་ལུ་ད་སྐྱེངས་མཁར་གྱི་གཡུས་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་འཐུང་ཆུ་འདི་གནམ་མེད་ས་མེད་ཏེ་ཐོབ་པ་ལཱ་ཁག་ཨིན་ཟེར། ད་ང་བཅས་ར་གི་གཡུས་སྒོ་འདི་ཏེ་ཡར་རི་གུ་སྦེ་དེ་ལས་ཆུ་འཐོན་ས་འདི་ཚུ་ག་ར་མར་འོག་ལས་སྦེ་ཨིན་ཟེར་དེ་སྦེ་ར་གོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་འཐུང་ཆུ་འདི་ཚུ་ད་ལྟོ་ནཱ་རྒཔོ་གི་ཁ་ཐུག་ལས་ད་ང་བཅས་ར་ཆུ་གི་ད་པམཔ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་འབག་འོང་མི་གི་ལོ་རྒྱུས་འདི་ཚུ་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། མ་པ་ང་བཅས་ནཱ་སྐལ་བཟང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནཱ་སྐྱེངས་མཁར་གྱི་ས་ཆ་ཆགས་ཚུལ་འདི་ཏེ་ད་ཧེ་མ་ལས་ར་ཨ་ཙི་ཅིག་ཡར་ས་མཐོ་ས་ནང་སྦེ་ང་བཅས་ཀྱི་གཞིས་ཆགས་སྦེ་ཏེ་ད་ང་བཅས་ཀྱི་ས་དམའ་ས་ལས་ཕར་ཆུ་འཐོན་ས་འདི་ག་ར་ས་དམའ་ས་ལས་འབད་ནི་འདི་གིས་ཏེ་ད་ང་བཅས་ཨ་ཙི་ཅིག་མ་པ་ཆུ་གི་དཀའ་ངལ་འདི་ཨ་ནི་སྦེ་དེ་སྦེ་ར་ཡོད་ལགས། ཏེ་ཧེ་མ་ང་ར་ཆོས་ཡོན་ཏན་ཡང་ནཱ་སྐྱེངས་མཁར་སློབ་གྲྭ་ལས་སྦྱང་འབདཝ་ད་ལུ་ང་བཅས་ཧེ་མ་དཀའ་ངལ་འདི་ཏེ་ད་ཐུན་ཚན་དང་པ་སློབ་རིམ་དྲུག་པ་གི་སྦེ་འགྱོ་དགོ་ལགས། ཐུན་ཚན་གཉིས་པ་ནང་ཏེ་སེ་ཀེནཌ་པི་རི་ཡོཌ་ནང་ལས་ཕར་ཏེ་ཀི་ལཱསི་5ཟེར་ང་བཅས་སློབ་རིམ་ཨ་ནི་སྦེ་ང་བཅས་ཀྱིས་ཆུ་བ་འགྱོ་དགོ་ལགས། ཏེ་འདི་ད་ལྟོ་འབདཝ་ད་འདི་མ་པ་ཨ་ནི་བཟུམ་འདི་དཀའ་ངལ་འདི་ང་བཅས་ཀྱིས་སེལ་ཡི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ད་ང་བཅས་ཀྱི་ཆུ་འཐེན་འཕྲུལ་འཁོར་ཏེ་ད་ཝ་ཊར་པམཔ་འདི་ཚུ་བཙུགས་སྦེ་ཏེ་ད་ང་བཅས་ཀྱི་དཀའ་ངལ་འདི་ཏེ་ཧ་ལམ་ཅིག་ད་ང་བཅས་ཀྱི་ད་རྒེད་འོག་ལྟེ་བ་དང་སློབ་གྲྭ་ནང་ལས་ཕར་ཡང་ཏེ་དཀའ་ངལ་ཧ་ལམ་ཅིག་ཏེ་སེལ་ཚུགས་ཅི་ཟེར། གཡུས་སྒོ་འབད་རུང་ར་ཏེ་ད་ཡར་ཤར་རྒྱུད་ལ་ང་བཅས་ཀྱི་གཡུས་སྟོད་ར་མར་ཡར་ཤར་རྒྱུད་ལ་ཟེར་ལགས། ཏེ་ད་ཨ་ནི་གི་གཡུས་ཚན་ནང་ཡང་ཏེ་ད་ང་བཅས་ཀྱི་ཏེ་དང་ཞག་ཁམས་ཅིག་ཁ་ལས་ཏེ་ད་ང་བཅས་ཀྱི་རོགས་ཕེ་ལེག་ཤིཔ་ཀྱིས་སྦེ་ཏེ་ལས་འགུལ་འདི་ཚུ་ག་ར་ཏེ་ད་བཙུགས་སྦེ་ཏེ་ཁོང་གི་ལཱ་ཡང་གྲུབ་འབྲས་ཐོན་སྦེ་ཏེ་མི་སེར་གྱི་ད་ཆུ་འཐེན་འཕྲུལ་འཁོར་འདི་ཚུ་ག་ར་ཝ་ཊར་པམཔ་འདི་ཚུ་ག་ར་ཏེ་མི་སེར་ལུ་རྩིས་སྤྲོད་སྦེ་ཏེ་ཁོང་མི་སེར་འདི་ཚུ་ལས་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ལགས། ཏེ་ད་ད་རུང་གསུམ་ཡོད་ལགས། ཁག་གསུམ་ལགས། ཏེ་ད་ང་བཅས་ཀྱི་ཡར་པིན་ཕུ་གཡུས་ཚན་ཟེར་ཡོད་ལགས། ཨ་ནི་ནང་ཡང་ཏེ་ད་ཆུ་འཐོན་ས་མ་པ་ལས་ར་མེད་ལགས། ཏེ་ད་གནམ་བྱཱར་ལུ་ད་ཆརཔ་རྐྱབ་ད་ལུ་ང་བཅས་ཀྱིས་ད་ཆརཔ་འདི་ང་བཅས་ཀྱིས་ཏེ་ད་ཨ་ནི་བསགས་བཞག་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་ཡང་ང་བཅས་ད་རྒེད་འོག་བདག་སྐྱོང་གི་ཧོངས་ལས་སྦེ་ཏེ་ད་ང་བཅས་ཀྱིས་ཆུ་འཐེན་འཕྲུལ་འཁོར་འདི་ང་བཅས་ཀྱིས་པམཔ་འདི་བཙུགས་སྦེ་ཏེ་ཁོང་ལུ་ཡང་མ་པ་ང་བཅས་ཀྱིས་དཀའ་ངལ་འདི་ཏེ་ད་བརྒྱ་ཆ་ལས་100ཏེ་ད་སེལ་མ་ཚུགས་ཏེ་འབད་རུང་ར་ཏེ་བརྒྱ་ཆ་ཏེ་ད་70་80འདི་ང་བཅས་ཀྱིས་ཏེ་སེལ་ཚར་ཚརཝ་གི་ཏེ་གནས་ཚད་ནང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་མས་ལགས། ད་ད་རིས་བརྒྱ་ཆ་70་80དེ་ཅིག་ཏེ་གཡུས་སྒོ་ནང་ལས་ཕར་ད་ཆུའི་དཀའ་ངལ་མེད་ཟེརཝ་ད་ལུ་ཏེ་ང་བཅས་ར་གི་གནས་ཚུལ་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ད་ང་བཅས་ར་གི་ཏེ་ཆུ་འཐེན་འཕྲུལ་འཁོར་སྨོ་ལགས། ད་ཆུ་འདི་པམཔ་གིས་སྦེ་ད་འཕྲུལ་ཆས་ཀྱིས་སྦེ་འདི་ནང་ལུ་ཏེ་ཡར་འཐེན་དོ་ཨིན་མས་ལགས། ཨིནམ་ད་ལུ་ད་འདི་དང་འབྲེལ་བའི་གི་ང་བཅས་ར་གློག་ཤུགས་འདི་ཚུ་དགོ་པས། ད་ང་བཅས་ར་འདི་གི་ཁྲལ་བཏབ་དགོ་པས། ད་འདི་འབདཝ་ད་ལུ་ཁྲལ་འདི་ཚུ་གི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་འཐོནམ་མས་ག། འདི་ཚུ་ད་ད་ལྟོ་རྒེད་འོག་བདག་སྐྱོང་གིས་ར་སྤྲོད་དོ་ག། ཡང་མི་སེར་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ད་མི་སེར་གྱི་ཁ་ཐུག་ལས་ར་འདི་ཚུ་ཁྲལ་འདི་ཚུ་དེ་སྦེ་སྤྲོད་དོ་ག། འདི་ཚུ་སྐོར་ལས་ཅིག་ཡང་། ལགས་སོ་ལགས། མ་པ་ཨ་ནི་ཆུ་འཐེན་འཕྲུལ་འཁོར་གྱི་ང་བཅས་ཀྱི་ད་ཁྲལ་འདི་ང་བཅས་ཀྱི་ཨ་ནི་གློག་མེ་གི་ཁྲལ་ཨིན་མས། ཏེ་གློག་མེ་གི་ཁྲལ་གྱི་ཐད་ཁར་སོངམ་ད་ལུ་མ་པ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་ད་འབག་མ་ཚུགས་པའི་གི་ཁྲལ་འཐོན་དེས་ག་ཟེར་བ་ཅིན་ཏེ་ཨ་ནི་ཡང་མི་འཐོན་པས་ལགས། ཏེ་དེ་འབདཝ་ད་ང་བཅས་གཡུས་སྒོ་མཐའ་ཟུར་ཅིག་ནང་ཏེ་ད་མི་སེར་ཉམ་ཆུང་འདི་ཚུ་ལུ་ཏེ་ད་ང་བཅས་ཀྱིས་ཨ་ནི་གློག་མེ་གི་ཁྲལ་ཆུ་གི་ཁྲལ་ཟེར་ཏེ་ང་བཅས་ཀྱིས་ཁོང་ལུ་བཏབ་བཅུག་ད་འདི་ཏེ་གནམ་མེད་ས་མེད་ན་ཟུག་ཅིག་ཕོག་མས་ལགས། ཏེ་ད་རོགས་གཞན་མི་གཡུས་ཚན་འདི་ཚུ་ཕམ་ཉམ་ཆུང་འདི་ཚུ་མི་སེར་ཉམ་ཆུང་འདི་ཚུ་སྤྲོད་མ་དགོ་པར་སྦེ་ཁོང་ར་རིན་གོང་སྟོང་པ་སྦེ་འཐུང་། ང་བཅས་ནཱ་སྐྱེངས་མཁར་གྱི་མི་སེར་བཟུམ་ཅིག་འབད་བ་ཅིན་ཏེ་ད་ཆུ་གི་ཁྲལ་ཟེར་བཏབ་དགོཔ་ད་ལུ་ཏེ་ཨ་ནི་འདི་ཨ་ཙི་ཅིག་ང་གིས་འདི་བཟོད་མ་ཚུགས་པའི་གི་སྡུག་བསྔལ་ཅིག་ཡོད་ལགས། ཨིན་དེ་འབད་ས་ཅིག་རུང་ར་ཏེ་ད་ང་བཅས་ད་གཞུང་གི་ཧོངས་ལས་ང་བཅས་ཀྱི་ད་འཛིན་སྐྱོང་གི་མ་དངུལ་ཀ་རེནཊ་བ་ཇེཊ་འདི་ཏེ་ད་འཆར་དངུལ་འདི་ཏེ་ད་ན་ཧིང་གཞེས་ཧིང་ཕྱདཔ་ད་ཏེ་ད་ང་བཅས་ཀྱི་ལོ་རེ་བཞིན་དུ་མར་མར་ར་འབབ་འགྱོཝ་མས་ལགས། ཏེ་ད་ན་ཧིང་ད་ཕྱདཔ་ད་དུས་ཅི་འབདཝ་ད་ལུ་53,000དེ་ཅིག་འབབ་སྦེ་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་རྒེད་འོག་གི་ཧོངས་ལས་ཡང་ཏེ་འཛིན་སྐྱོང་གི་འཆར་དངུལ་འདི་ཏེ་ད་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ ཏེ་ད་འབད་དགོ་པའི་གི་ས་གོ་ནང་ཏེ་ད་འབད་མ་ཚུགས། ཏེ་ད་ཆུ་གི་ཁྲལ་འདི་ཚུ་བཏབ་སྦེ་འབདཝ་ད་ལུ་ང་བཅས་ད་དཔྱེ་བཟུམ་ཅིག་འབད་བ་ཅིན་རྒེད་འོག་ཕན་ཆད་སྣུམ་འཁོར་ལུ་མར་ཁུ་ཅིག་བླུག་མ་ཚུགས་པར་སྦེ་ཏེ་ད་ཉམས་བཅོས་བཅོ་ཁ་རེ་རྐྱབ་དགོ་འབད་རུང་ར་འབད་མ་ཚུགས་པར་སྦེ་ཨ་ནི་བཟུམ་ཅིག་དཀའ་ངལ་ཐོན་དོ་བ་ལགས། ད་ཨ་ནི་འབད་ནི་འདི་གིས་མི་སེར་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་སྦེ་ཏེ་རང་འཐུང་ནི་གི་མེན། ཏེ་ཁྱེད་ར་གིས་བཏབ་གནང་ཟེར་ང་བཅས་ཀྱི་རྒེད་འོག་བདག་སྐྱོང་ཁང་ལས་འབད་དེ་འབད་རུང་ར་ཁོང་ལུ་ཞུ་བ་ལེགས་ཤོམ་སྦེ་ཕུལ། ཏེ་ཁོང་ར་གིས་འབད་དེ་འབད་རུང་ར་ཨིན་པས་ཟེར། ཏེ་ཁྱེད་རྒེད་འོག་འོང་ལགས། ཏེ་ཁྱེད་རྒེད་འོག་བདག་སྐྱོང་ལུ་ཡང་ང་བཅས་ཀྱིས་ན་ཧིང་གཞེས་ཧིང་ལས་ར་ཏེ་ད་གཏམ་ལོ་རྒྱུས་གསུང་འདི་ཚུ་ཉན་བལྟཝ་ད་ལུ་རྒཔོ་ཁྱེད་ར་གི་ཧེམ་ཅུ་ནང་ལས་ཏེ་ད་18000་རེ་2000་རེ་ཨ་ནི་བཟུམ་ཅིག་ང་བཅས་ལུ་བཏབ་བྱིན་དོ་ཟེར་ང་བཅས་ཀྱིས་གོ་ཡི། ཏེ་ད་ཁྱེད་ལུ་ཡང་ཏེ་དཀའ་ངལ་གདོང་ལེན་ཅིག་འདུག་ཟེར། ཏེ་ད་ད་ལས་ཕར་ཏེ་ང་བཅས་ཀྱིས་ཏེ་བཏབ་གེ་ཟེར། ཏེ་ང་བཅས་འཐུང་ནི་གི་རང་འཐུང་ནི་གི་མེན། རང་གིས་རྩ་མ་འགེངས་པར་ག་གིས་འགེངས་ནི་ཨིན་ཟེར། ཏེ་ཁོང་ར་གིས་ངོས་ལེན་འབད་སྦེ་ཏེ་ད་གློག་མེ་གི་ཁྲལ་ཆུ་གི་ཁྲལ་ཏེ་ཁོང་ར་ལུ་བཏབ་བཅུག་སྟེ་ཡོད་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ཆུ་ལུ་གནམ་མེད་ས་མེད་ཆུ་གི་དཀའ་ངལ་ཡོད་པའི་གི་ལོ་རྒྱུས་ར་ཞུ་ཏེ་གོ་ཡི་ཟེར་ཞུ་ནི། ཨིན་རུང་ད་རིས་ནཱ་འོང་ཏེ་རྒེད་འོག་གི་རྒཔོ་དང་གཅིག་ཁར་ལུ་ཏེ་ང་བཅས་ཀྱིས་འབྲེལ་བ་འཐབ་དྲི་ལན་རེ་འབད་བལྟཝ་ད་ལུ་ད་ཆུ་གི་དཀའ་ངལ་འདི་ཏེ་བརྒྱ་ཆ་70་80་དེ་ཅིག་སེལ་ཚར་ཡི་ཟེརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ད་གོང་འཕེལ་གྱི་ཕྱག་ལཱ་འདི་ཏེ་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་གནང་མི་གི་འཆར་དངུལ་ལས་བརྟེན་ཏེ་གིས་སྦེ་གནང་མི་མས་ལགས། ད་ཨིནམ་ད་ལུ་ཏེ་མདང་ཞག་ང་བཅས་ར་ད་གྲོས་གཞི་ཅིག་ཏེ་ད་ཏེ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་འདི་ཏེ་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་མ་དངུལ་འདི་ཏེ་ག་དེམ་ཅིག་སྤྱོད་ནུག་ག། ད་འདི་ཡང་རྩིས་ལོ་2024་དང་25་གི་རྩིས་ལོ་གི་ནང་ལུ་ཨིན་མས་ལགས། ད་ད་རིས་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་བརྒྱ་ཆ་32་དེ་ཅིག་མ་དངུལ་འདི་ལག་ལེན་འཐབ་སྟེ་གིས་སྦེ་འདུག་ཟེར། ཏེ་བརྒྱ་ཆ་68་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་ཟླ་ངོ་གསུམ་དེ་ཅིག་ལས་བརྒལ་མིན་ནུག་ལགས། འཆར་ངོ་འདི་འཆར་ད་ང་བཅས་ར་གི་རྩིས་ལོ་2024་དང་25་བཟོ་ནི་གི་ད་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་མ་དངུལ་འདི་སྤྱོད་མ་ཚུགས་ག་ཟེར་མི་ཅིག་ལགས། ལགས་ལགས། མ་པ་མདང་ཞག་ང་བཅས་ཀྱི་སྙན་ཞུ་འདི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་ད་བརྒྱ་ཆ་36་དེ་ཅིག་ལས་བརྒལ་ཏེ་ང་བཅས་ཀྱིས་ད་སྤྱོད་མ་ཚུགས་པས་ཟེར་ཨ་ནི་ཐོན་མི་འདི་ཏེ་ད་ཨ་ནི་སྒང་ལུ་འདི་ཏེ་ད་རུང་ཁག་འབགཔ་འདི་ཚུ་གིས་ཏེ་ད་ཁོང་གིས་ལཱ་འབད་མི་གུ་ཏེ་ད་ང་བཅས་ཀྱིས་བིལ་ཟེར་སླབ་མེན་ན། ཏེ་ཨ་ནི་འདི་བཙུགས་ཟེར་སླབ་ད་ལུ་ཏེ་ཁྱེད་ར་ཏེ་ཁག་འབགཔ་ཅིག་གིས་ཏེ་ཐོབ་སྦེ་ང་བཅས་ཀྱི་ལཱ་འདི་བརྒྱ་ཆ་འབད་བ་ཅིན་ཧ་ལམ་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་འདི་ཚུ་ཏེ་ཁོང་ར་གིས་ཐོབ་འབདཝ་ད་ལུ་ཏེ་ད་ཁྱེད་ཀྱིས་བིལ་བཙུགས་ཟེར་ཞུཝ་ད་ལུ་སྟབས་གཅིག་ཁར་འབག་གེ་ཟེར། ཏེ་ཨ་ནི་འདི་ཏེ་ད་ལྟོ་ཨ་ཙི་ས་གནས་གཅིག་གིས་500,000་དེ་ཅིག་ད་རུང་སོ་སོ་གཅིག་གིས་600,000་དེ་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་གཅིག་ཁར་སྦེ་འབག་གེ། ད་ལྟོ་ཏི་རུ་དགོཔ་ཡང་མ་ཐོན་ཟེར། ཏེ་ཁོང་གིས་དེ་སྦེ་ང་བཅས་ལུ་ཞུ་བ་ལྷོདཔ་སྦེ་ང་བཅས་ཀྱིས་ཁོང་ལུ་ཏེ་ད་ཁྱེད་ཀྱིས་བིལ་འདི་བཙུགས། ཏེ་ཁྱེད་ཀྱིས་ཏེ་ང་བཅས་སྤྲོད་ནི་འདི་སྤྲོད་དགོ། ཏེ་ཁྱེད་ཡང་ལེན་ནི་ལེན་དགོ། ཏེ་འབག་ཟེར་དེ་སྦེ་ཞུཝ་ད་ལུ་ཏེ་ཁོང་གིས་ཚར་གཅིག་གུ་འབག་གེ་ཟེར་སླབ་སྦེ་ཏེ་ཁོང་གིས་ཏེ་ང་བཅས་ལུ་བིལ་ཡང་བཙུགས་མ་བཏུབ་པར་སྦེ་ཨ་ནི་འདི་ཐོན་ཡར་སོ་ཡི་ལགས། ཏེ་གཅིག་གནད་དོན་གཅིག། གཉིས་ཟེརཝ་ད་ལ་ལུ་ཅིག་ལཱ་ཨ་ཙི་ཅིག་མ་འགྲུབ་པར་ཡོད་མི་འདི་ཚུ་ལས་ང་བཅས་ཨ་ནི་ཏེ་ད་ལྟོ་གི་གནས་སྟངས་ད་དབྱིན་ཟླ་ད་བཞི་པ་ཏེ་ད་དབྱིན་ཚེས་7་ད་རེས་ཨ་ནེམ་ཅིག་ལྷོདཔ་ད་ལུ་འདི་ང་བཅས་ཀྱི་སྐྱེངས་མཁར་རྒེད་འོག་གི་བཟུམ་ཅིག་སྦེ་ལཱ་འབད་བ་ཅིན་བརྒྱ་ཆ་95་འདི་ང་བཅས་འགྲུབ་ཚར་ཡི་ལགས། ད་མ་དངུལ་སྤྱོད་མ་ཚུགས་པའི་ཏེ་ད་དཀའ་ངལ་མ་པ་ལས་མིན་ནུག་སྤྱོད་མ་ཚུགས་པའི་དཀའ་ངལ་འདི་མེད་ལགས། ད་རུང་ན་ནིང་གི་ཡོདཔ་ད་ང་བཅས་ཀྱི་ཨ་ནི་འདི་ར་ཨིན་ལགས། ཏེ་ད་གཞུང་ལུ་ཡང་ང་བཅས་ཀྱི་ཁ་ཐུག་ལས་དགའ་ཚོར་ཡོད་ལགས། ཏེ་ད་ལས་འགུལ་འདི་ཚུ་བཙུགས་སྦེ་ཁྱེད་ཀྱིས་ང་བཅས་ལུ་ཏེ་བཙུགས་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཏེ་ད་གནམ་གཤིས་འགྱུར་བ་གི་ད་PPCRG་ཟེར་ཏེ་ཞུ་ཡོད་མས། ཏེ་ལས་འགུལ་ཨ་ནི་ནང་ལས་ཕར་ང་བཅས་ཀྱིས་ཞུ་བ་ཕུལ་སྦེ་འབདཝ་ད་ཏེ་ད་ཁོང་གིས་ཡང་གནང་སྦེ་ཏེ་ད་ཧེང་སྐལ་ང་བཅས་ཀྱི་ད་ནང་བཞིན་གྱི་GDG་གི་འཆར་དངུལ་ལས་ལྷག་སྦེ་ཏེ་གཞན་མི་ལས་འགུལ་འདི་ཚུ་ཡང་ཁག་གཉིས་གསུམ་དེ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། ཏེ་སྤྱོད་མ་ཚུགས་པའི་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ཅི་ང་བཅས་ར་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ད་དང་པ་དང་པ་རྒེད་འོག་གི་ནང་ལུ་ཏེ་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་གཙོ་རིམ་སྒྲིག་དགོ་པས་ལགས། ད་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ར་ལས་སྣ་ག་ཅི་ཅིག་ང་བཅས་ཀྱིས་ཆ་འཇོག་གྲུབ་སྟེ་འབད་རུང་ར་དང་པ་ར་ང་བཅས་ད་རྒེད་འོག་ཚོགས་སྡེ་ནམ་ཚོགས་ནི་ཨིན་ན་ཏེ་ད་ཚོགས་པ་འདི་ཚུ་ལུ་སྤྱི་འོག་ཚོགས་པ་ལུ་ང་བཅས་ཀྱིས་ཉེན་བརྡ་ཕུལ། ཏེ་ད་སྤྱི་འོག་ཚོགས་པ་འདི་ཚུ་ལས་ང་བཅས་ཀྱིས་དྲན་གསོ་ཨིན་ཅི་མིན་ཅི་ང་བཅས་ད་ལས་སྣ་འདི་ཆ་འཇོག་གྲུབ་དགོ་པ་ཅིན་ཏེ་ད་མི་སེར་ལས་འོང་དགོ་ཟེར། ལོ་པུས་མོ་དགུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ཟེར་ང་བཅས་ཀྱིས་དེ་སྦེ་ཞུ་འབདཝ་ད་ལུ་སྤྱི་འོག་ཚོགས་པ་ཁོང་ར་གིས་འབད་དེ་འབད་རུང་ར་སྤྱི་འོག་འཛོམས་འདུ་ཅིག་རྐྱབ་སྦེ་ཏེ་དེ་ལས་སྤྱི་འོག་འཛོམས་འདུ་ནང་ལས་ཏེ་ད་ཁོང་གིས་གྲོས་ཆོད་ཐོན་མི་འདི་ང་བཅས་རྒེད་འོག་ཚོགས་སྡེ་ནང་བཙུགས་སྦེ་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་ནས་སྦེ་གནང་དོ་ལགས། ཏེ་ གཅིག་ཨ་ནི་ཏེ་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་མི་སྡེ་མཉམ་འབྲེལ་ཐབས་ལམ་ཟེར་ཏེ་ང་བཅས་ས་གནས་གཞུང་སྐྱོང་དང་ཏེ་ད་ཇའི་ཀ་ལས་ཀྱིས་སྦེ་ང་བཅས་ད་མི་སྡེ་མཉམ་འབྲེལ་ཐབས་ལམ་CEP ཟེར་ཡོད་ལགས། Community Engagement Platform ཟེར། ཨ་ནི་འདི་ཏེ་ད་སྤྱི་འོག་དྲུག་ཆ་ར་ནང་ཡོད་ག་ཟེར་བ་ཅིན་ཏེ་ང་བཅས་ད་སྤྱི་འོག་ཡོད་དེ་རིགས་ནང་ཡོད་ལགས། ཏེ་ཡོད་དེ་རིགས་བཟུམ་ཅིག་འབད་བ་ཅིན་ཁོང་སྤྱི་འོག་འཛོམས་འདུ་གིས་མ་དོ་བར་ནང་འཛོམས་ཟེར་ཚོགས་ནི་ཡོད་ལགས། ཏེ་ནང་འཛོམས་ཚོགས་སྦེ་ཏེ་ཁོང་གིས་ང་བཅས་ད་སྤྱི་འོག་ཚོགས་པ་གིས་ང་བཅས་ཀྱིས་ཉེན་བརྡ་ཕུལ་མི་ཚོགས་པ་ལུ་ཕུལ་མི་ཚོགས་པ་གིས་ཏེ་ང་བཅས་མི་སྡེ་མཉམ་འབྲེལ་ཐབས་ལམ་གྱི་ཏེ་ད་འགོ་ཁྲིདཔ་འདི་ཚུ་ལུ་ཞུ་སྦེ་འགོ་ཁྲིདཔ་འདི་ཚུ་གིས་ནང་འཛོམས་ཚོགས་སྦེ་ནང་འཛོམས་ཚོགས་ཞིནམ་ལས་སྤྱི་འོག་འཛོམས་འདུ་ནང་བཙུགས། སྤྱི་འོག་འཛོམས་འདུ་ལས་ཏེ་རྒེད་འོག་ཚོགས་སྡེ་ནང་ཨ་ནེ་སྦེ་ལྷོད་ནི་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་ང་བཅས་ར་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ང་བཅས་ར་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ལོ་ལྟར་གྱི་ཏེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་རྒེད་འོག་འདི་ཚུ་གི་ཁ་ཐུག་ལས་མ་དངུལ་འདི་མང་སུ་ཅིག་ཏེ་སོ་ནམ་ཞིང་ལམ་དང་ཏེ་ཆད་དང་ལམ་སེལ་ནང་ལས་ཕར་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ཡང་ད་རེས་རྫོང་ཁག་མཐོ་ཤོས་ཅིག་འདི་ནཱ་མོང་སྒར་རྫོང་ཁག་ཨིན་མས་ལགས། ཆད་དང་ལམ་སེལ་གུ་ཏེ་མ་དངུལ་མཐོ་ཤོས་ཅིག་ཏེ་ལག་ལེན་འཐབ་མི་འདི། ད་ཨ་ནི་འབདཝ་ད་ལུ་ད་རེས་ཁྱེད་ར་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་དེ་སྦེ་ཅིག་ཟེར་ཡི་ག། ད་འདི་ལུ་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ག་ཅི་ལས་བརྟེན་ཏེ་གི་སྦེ་ད་ཆད་དང་ལམ་སེལ་གུ་ར་དེ་ལས་སོ་ནམ་ཞིང་ལམ་གུ་ར་བཏང་དགོཔ་ཐོན་ཡི་ག་ཟེར་མི་ཅིག་ལགས། ལགས། ད་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ཏེ་ད་ལོ་འདི་པུས་མོ་གུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ནི་འདི་གིས་ད་མི་སེར་ལས་ཁོང་ལུ་ཏེ་ད་ཚོགས་པ་འདི་ཚུ་ལུ་སྙན་ཞུ་ཅིག་ཕུལ། ང་བཅས་ཉེན་བརྡ་ཕུལ། ཚོགས་པ་འདི་ཚུ་གིས་ཁོང་ལས་ཁོང་གི་མི་སེར་ལས་ཏེ་ད་ལས་སྣ་འདི་ཚུ་བསྡུ་སྒྲིག་འབད་འབད་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ད་སོ་ནམ་ཞིང་ལམ་ནང་ཏེ་ཐོནམ་མས་ཟེར་མ་པ་རྒྱལ་ཡོངས་ཀྱི་གནས་ཚད་ནང་ཡང་དེ་སྦེ་ཐོན་སོ་ནུག། ཏེ་ང་བཅས་ཀྱི་ནཱ་རྒེད་འོག་བདག་སྐྱོང་ནང་ལས་ཕར་ང་བཅས་ཀྱི་LGKRA ཟེར་ཏེ་ཨ་ནི་དང་འཁྲིལ་འབདཝ་ད་མང་ཤོས་ཅིག་ཨ་ནི་བཟུམ་ད་འགྱོ་དོ་བཟུམ་ཅིག་སྦེ་ཚོརཝ་མས། ཨིན་དེ་འབད་ཟེར་ཅི་རུང་ར་མི་སེར་ཁོང་ར་ལུ་ཏེ་ད་དགོཔ་ངེས་བདེན་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་ཕྱག་མ་ཞུ་བར་ཐབས་མིན་འདུག་ལགས། ཏེ་ད་ཡོད་པའི་གུ་ད་ཆུ་ཡོད་སར་ཆརཔ་ཟེར་སླབ་དོ་བཟུམ་སྦེ་ཏེ་ད་མ་པ་ར་ག་རི་ལམ་ཡོད་པའི་གུ་ཧེང་སྐལ་ད་རུང་སོ་སོ་སྦེ་ཏེ་ཤོཊ་ཀཊ་ཟེར་སླབ་མི་མས། ཨིང་སྐད་ནང་ཨ་ནི་བཟུམ་ཐོན་ཨ་ནི་བཟུམ་ལས་སྣ་རེ་འབྲས་བུ་ལས་རེ་འོང་པ་ཅིན་ང་བཅས་ངོས་ལེན་འབད་ནི་མེད་ལགས། ཏེ་མ་པ་ལས་ར་མེད་མི་གི་ས་ཁོངས་ནང་འབད་བ་ཅིན་ཕྱག་ཞབས་ཏོག་ཞུ་ར་ཞུ་དགོ་པས་ཟེར་ཞུ་ནི། ཏེ་ད་ཆད་དང་ལམ་སེལ་ནང་འབད་བ་ཅིན་ཏེ་ད་ཨ་ནི་ཡང་མ་པ་མི་སེར་གྱི་ཞུ་བ་འདི་ལྷོད་དེ་ལགས། ཨིན་དེ་འབད་ཟེར་ཅི་རུང་གཞུང་གིས་ཏེ་ང་བཅས་ཀྱི་ནང་བཞིན་གྱི་བགོ་བཀྲམ་ནང་ཏེ་བརྒྱ་ཆ་10ལས་བརྒལ་ཏེ་བགོ་བཀྲམ་འབད་མི་ཆོག་ཟེར་དེ་སྦེ་འདུག་པ་ལགས། ཨ་ནི་ལྟར་དུ་ར་ང་བཅས་ཀྱི་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཨ་ནི་ལྟར་དུ་ར་ཏེ་ཕྱག་ཞུ་དོ་ལགས། ཏེ་ད་བརྒྱ་ཆ་10འདི་མ་པ་མ་ཅི་རུང་བཏུབ་པས་པ་ལགས། བཏུབ་ནི་འདི་ར། ཨིན་དེ་འབད་ཟེར་ཅི་རུང་བརྒྱ་ཆ་10གིས་ལང་མ་ཚུགས་པར་དཀའ་ངལ་འདི་ཐོན་ཏེ་ཨ་ནི་འབད་ནི་འདི་གིས་མ་པ་བརྒྱ་ཆ་10འདི་ང་བཅས་ཀྱིས་ལེགས་ཤོམ་སྦེ་ར་བགོ་བཀྲམ་འབད་ཞིནམ་ལས་ཏེ་ད་ང་བཅས་སྐྱེངས་མཁར་རྒེད་འོག་འབད་བ་ཅིན་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ད་ས་མཐོ་ཁར་ང་བཅས་ཀྱིས་མཐོ་ས་ནང་ཨ་ཙི་ཅིག་ཡར་མཐོ་ས་ནང་ང་བཅས་ཀྱིས་ཕྱག་འཚལ་འབད་མི་འདི་ང་བཅས་སྐྱེངས་མཁར་ནང་འབད་བ་ཅིན་ཏེ་ད་ཆོས་འབད་མི་ལེ་ཤ་འདུག་པ་ལགས། སྒོམ་ཆེན་ལེ་ཤ་ཡོད་ལགས། ཏེ་ཨ་ནི་ཡོད་མི་འདི་ཏེ་ཧེ་མ་ཏེ་ད་གངས་ཁྲི་རི་ཁྲི་གུ་ཏེ་ད་མཚམས་བཅད་དེ་ཏེ་ཨ་ནི་གངས་ཁྲི་རི་ཁྲི་ནང་ལས་ཕར་འགྱིམ་སྟེ་སྦེ་ཁོང་ར་ཨ་ནི་མཚམས་བཅད་བཞུགས་མི་གི་བརྡ་མཚོན་ཅིག་ཨིན་མས་ཟེར་དེ་སྦེ་མནོཝ་མས་ལགས། ཏེ་ད་ལྟོ་ཡང་ང་བཅས་ནཱ་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ད་རོགས་ཆོས་སྡེ་སྒོམ་ཆེན་ར་ཐོག་ཁེ་ཧ་ལམ་བརྒྱ་ཆ་ལས་རྩིས་འབད་བ་ཅིན་བརྒྱ་ཆ་40་50དེ་ཅིག་འདི་ང་བཅས་ཀྱི་ཏེ་སྒོམ་ཆེན་ཡོད་ལགས། ཏེ་ད་ལྟོ་ཡང་འདི་ད་ལྟོ་ཡང་ཏེ་ད་རོགས་ང་བཅས་ཀྱིས་སྒྲུབ་ཆེན་ཅིག་ཚོགས་ཏེ་འབད་རུང་བཀའ་འགྱུར་དག་ས་ཅིག་ཀློག་སྟེ་འབད་རུང་ར་ཏེ་དཀའ་ངལ་མེད། ཏེ་ད་ལྟོ་ཡང་ཏེ་ད་སྒྲུབ་ཆེན་ཅིག་ཚོགས་པའི་སྒང་ཡོད་ལགས། ཏེ་ད་རོགས་སྒོམ་ཆེན་བཞེས་གྲལ་ཧ་ལམ་70་80གིས་ཏེ་ཁོང་ད་ལྟོ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ས་གནས་གཞུང་གི་གནས་སྟངས་ནང་ལུ་བལྟ་བ་ཅིན་ད་བཅའ་ཁྲིམས་ནང་ལུ་ཡང་འབད་དེ་འབད་ཟེར་རུང་ད་འདི་དབང་ཚད་འདི་ད་རེས་སྐབས་དུས་སུ་གི་ལག་པར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་སྒྲིག་གཞི་ལམ་ལུགས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་10དེ་ཅིག་རྐྱངམ་ཅིག་ང་བཅས་ར་ཆད་དང་ལམ་སེལ་གུ་ཕུལ་དགོ་ཟེརཝ་ད་ལུ་ཏེ་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་པའི་གི་དབང་ཚད་དང་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་ཏེ་ལཱ་འབད་མ་ཚུགསཔ་བཟུམ་ཏེ་ཚོར་སྣང་འདི་ཚུ་ནཱ་བུ་གི་ཁ་ཐུག་ལས་གསུང་མི་མས། ག་དེ་སྦེ་ཨིན་ན་ཟེར་མི་ཅིག་ལགས་ནཱ་གི་བསམ་འཆར་ཅིག། ལགས། མ་པ་ཨ་ནི་གི་ཐད་ཁར་སོངམ་ད་ལུ་མ་པ་ང་བཅས་ད་བཅའ་ཁྲིམས་དང་ཏེ་ད་རུང་རོགས་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ཏེ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ལགས། ཏེ་འདི་ལུ་སྟབས་མ་བདེཝ་ཡང་མ་པ་གནམ་མེད་ས་མེད་ཅིག་མི་ཐོན་པས་ཟེར་ཞུ་ནི་ཨིན་ལགས། ཏེ་མ་པ་ང་བཅས་ཀྱི་དབང་ཚད་ཅིག་ཡོད་ཟེར་ཏེ་ང་བཅས་ཀྱིས་ད་མནོ་མནོ་ས་ཡང་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་རང་གི་ཏེ་ཨ་རྟག་ར་རང་གི་ད་ ད་ལཱ་འབད་ཡི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་རང་རང་གི་རྐྱེན་ཡང་རང་གིས་མཐོང་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་བཅའ་ཁྲིམས་དང་ང་བཅས་ས་གནས་གཞུང་གི་དབང་ཚད་ད་རུང་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ང་རའི་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ཟེར་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་སྒྲིག་གཞི་དང་ལམ་ལུགས་ཅིག་མ་བཟོ་བ་ཅིན་རང་གིས་སྤར་འཐེན་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་གིས་མ་པ་རོགས་འཆར་གཞི་གི་ལམ་ལུགས་ནང་ཡང་LGKRA ཟེར་ཏེ་ཨ་ནི་བཟུམ་ང་བཅས་ཀྱིས་ད་འབད་འབདཝ་ད་ལུ་ང་བཅས་ཀྱིས་ཏེ་ད་མི་སེར་གྱི་ཧོངས་ལས་ལ་ལུ་ཅིག་གིས་ཏེ་ང་བཅས་ཀྱི་འཆར་གཞི་འཆར་དངུལ་གྱི་ལམ་ལུགས་བགོ་བཀྲམ་ག་དེ་སྦེ་འབད་ནི་ཨིན་ན་ཁོང་ར་གིས་ཧ་མ་གོ་བར་སྦེ་ཏེ་ད་རོགས་མར་ལས་ཡར་ད་སྒྲིག་གཞི་འདི་ཏེ་མང་ཤོས་ཅིག་ར་ཏེ་ད་ཁོང་ར་གིས་མནོ་མི་རྐྱངམ་ཅིག་འོང་མས་པ་ལགས། ཏེ་རོགས་ཀྱི་སྐོར་ལས་ད་ང་བཅས་ཀྱི་སྤྱིར་བཏང་དམངས་ལུ་ཕན་ཐོགས་པའི་གི་ལ་ལུ་ཅིག་གིས་མནོ་བསམ་བཏང་མི་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ད་སྒྲིག་གཞི་དང་ལམ་ལུགས་ཅིག་ཨ་ནི་བཟུམ་ཅིག་མེད་པ་ཅིན་འདི་ང་བཅས་ཀྱིས་ད་ཏེ་ད་རང་མནོ་མི་གུ་ཏེ་འགྱོ་ནི་གི་ཤུགས་ཐོན་ནི་གི་ཉེན་ཁ་ཅིག་འདུག་ཟེར། ང་རའི་ཧོངས་ལས་འབད་བ་ཅིན་ཏེ་ད་གཞུང་གི་ལམ་ལུགས་ཡོད་མི་ང་རང་གི་དབང་ཚད་ཡོད་ཟེར་རང་གིས་ག་མནོ་སྦེ་མེན་ལམ་ལུགས་ཡོད་མི་འདི་ལུ་ང་རའི་གི་ཧོངས་ལས་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། ལགས་སོ། SDP ད་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་སྨོ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རེས་ཏེ་ང་བཅས་ར་གི་གསར་སྒྲུབ་མ་དངུལ་འདི་ཚུ་ཐོབ་པའི་གི་ཐོག་ཁ་ལུ་དོ་རུང་ར་ཏེ་ང་བཅས་ར་གི་ཏེ་གོང་འཕེལ་ཆུང་བའི་ལས་འགུལ་གྱི་ཏེ་མ་དངུལ་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ད་ང་བཅས་ར་གི་ཕྱག་ལཱ་མཛད་ནི་གི་ནང་ལུ་ཏེ་སོ་སོ་ནང་ལུ་རྐྱབ་མ་ཚུགས་མི་འདི་ཚུ་དེ་ལས་བརྟེན་ཏེ་གིས་སྦེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་ད་རེས་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་གཙོ་རིམ་འདི་ཚུ་བཟུང་སྟེ་གིས་སྦེ་ད་འདི་ལས་འགུལ་གུ་བཀལ་མི་གུ་འགྱུར་བཅོས་ཨ་ཙི་རེ་འོང་མས་ཟེར། ད་ང་བཅས་ར་གི་གཙོ་རིམ་དང་པ་འདི་ཏེ་ཏོག་ཀོ་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་གཙོ་རིམ་གཉིས་པ་འདི་འོང་མས་ཟེར། རྒེད་འོག་ལ་ལུ་ནང་ལས་ཕར་དེ་སྦེ་སླབ་ཨིན་མས། ནཱ་གིས་འབད་བ་ཅིན་གནས་སྟངས་ཡང་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་གི་འདི་མ་པ་ཨ་ནི་བཟུམ་ཅིག་ཧེ་མ་ང་བཅས་ཀྱིས་འཆར་གཞི་བརྩམ་མི་འདི་གུ་ར་ཏེ་གཞུང་གིས་ཡང་ངོས་ལེན་ཅིག་གནང་སྦེ་འབདཝ་ད་ལུ་ང་བཅས་ལུ་འདི་དཀའ་ངལ་ག་ནི་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ད་SDP གི་འདི་ང་བཅས་ད་ཏེ་ད་རོགས་གཞུང་གི་ཧོངས་ལས་ཡང་ཐུགས་བཞེད་ལེགས་ཤོམ་སྦེ་གནང་། ཏེ་ད་ང་བཅས་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ང་བཅས་སྐྱེངས་མཁར་བཟུམ་ཅིག་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཀྱི་བེསི་ཀོརསི་ལགས། ཏེ་ད་ཨ་ནི་བེསི་ཀོརསི་འདི་བཏང་བཞག་མི་འདི་ཏེ་ད་ང་བཅས་ཀྱི་ད་ལྟོ་རྩི་ནག་བཟུམ་ཅིག་བི་ལེཀ་ཊོབ་བཟུམ་ཅིག་ང་བཅས་སྐྱེངས་མཁར་བཟུམ་ཅིག་སྦེ་བི་ལེཀ་ཊོབ་བླུག་ནི་གི་བཞག་ཡི་པ་ལགས། ང་བཅས་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་དང་ཏེ་མི་མང་ང་བཅས་ཀྱི་འཛོམས་འདུ་ནང་ཡང་ང་བཅས་རྐྱབ་སྦེ་ང་བཅས་ཀྱི་གྲོས་ཆོད་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ང་བཅས་ད་རྩི་ནག་བླུག་ནི་གི་བི་ལེཀ་ཊོབ་རྐྱབ་ནི་གི་བཞག་མི་འདི་ཧེ་མ་ང་བཅས་ཀྱི་ད་བེསི་ཀོརསི་བླུག་མི་འདི་ཏེ་ད་གནམ་བྱཱར་ལུ་ཆརཔ་རྐྱབ་ད་ལུ་ཏེ་ད་ཨ་ནི་བེསི་ཀོརསི་འདི་ཨ་ཙི་ཅིག་ད་ཆག་ད་མས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་མི་མང་འཛོམས་འདུ་རྐྱབ་ཏེ་ད་མི་མང་འཛོམས་འདུ་རྐྱབ་མི་གི་ཏེ་ད་ཨ་ནི་གུ་ང་བཅས་ཀྱིས་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་གྲོས་ཆོད་ཅིག་བཏོན་སྦེ་ཏེ་བི་ལེཀ་ཊོབ་རྐྱབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཨ་ནི་མ་བླུག་པ་ཅིན་ང་བཅས་ཀྱིས་རྩི་ནག་འདི་མ་བླུག་པ་ཅིན་ཏེ་ད་ཧེ་མ་རྐྱབ་མི་ཏེ་GSB འདི་ཏེ་མེདཔ་ཐོན་ནི་མས་ཟེར། ཏེ་ད་ཧེ་མ་ཟད་འགྲོ་ཧ་ལམ་ཏེ་ད་ས་ཡ་15དེ་ཅིག་བཏང་མི་འདི་ད་འཕྲོ་བརླག་འགྱོ་ནི་མས་ཟེར། ཏེ་ད་ལྟོ་ང་བཅས་ཀྱིས་རྩི་ནག་བླུག་ནི་ཟེར་ཨ་ནི་སྦེ་བཞག་ཡི་ལགས། ཏེ་གཞུང་གི་ཧོངས་ལས་ཨ་ནི་བཟུམ་ང་བཅས་ཀྱི་SDB གནང་མི་འདི་ལུ་ང་བཅས་ཀྱི་སྐྱེངས་མཁར་རྒེད་འོག་བདག་སྐྱོང་དང་སྐྱེངས་མཁར་རྒེད་འོག་མི་སེར་གྱི་ཧོངས་ལས་གནམ་མེད་ས་མེད་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འཕྲོ་མཐུད་དེ་ར་ཅིག་ལམ་དང་འབྲེལ་བའི་གི་དྲི་བ་ཅིག་ཞུ་དགོ་པས། ཏེ་ད་རེས་མ་པ་རྒེད་འོག་ལྟེ་བ་ག་ར་ནང་ལུ་ཏེ་ང་བཅས་ར་གི་ཏེ་ལམ་འདི་ཏེ་བཙུགས་གནང་བཏང་སྟེ་གི་སྦེ་ར་འདུག། ཨིན་རུང་ཏེ་མང་ཤོས་ཅིག་ནང་ར་འདི་ནང་ལུ་ཏེ་ལམ་འདི་ཚུ་མེདཔ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཡུན་འབད་བ་ཅིན་དང་ལོ་ངོ་འབད་བ་ཅིན་ད་ང་བཅས་ར་རྒེད་འོག་ལྟེ་བ་གི་ལམ་འདི་ཚུ་ག་དེམ་ཅིག་དེ་ཅིག་གི་ཡུན་རིང་སྦེ་འདི་ནང་ལུ་སྡོད་ཚུགས་པས་ལགས། སྤུས་ཚད་དང་འཁྲིལཝ་ད་ལུ་ལགས་འདི་ཚུ་ག་དེམ་ཅིག་གི་དུས་ཚོད་ཅིག་ཨ་ནི་ད་ང་བཅས་ར་གིས་ཏན་ཏན་སྦེ་དེ་སྦེ་ཨ་ནེམ་ཅིག་མེན་ཅིག་འདི་གསུང་མི་ཚུགས། ཨིན་རུང་ད་ལོ་ངོ་འབད་བ་ཅིན་ག་དེམ་ཅིག་དེ་ཅིག་གི་རྩིས་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་ལྟེ་བའི་གི་ལམ་བཟུམ་ཅིག་ཨིན་པ་ཅིན་རིང་ཚད་ཀི་ལོ་མི་ཊར་25ཡོད་པས་ལགས། རྒེད་འོག་ལྟེ་བ་ལུ། ཏེ་ད་མ་གཞུང་ལམ་ལས། ཏེ་ཨ་ནི་འབདཝ་ད་ལུ་མ་པ་སྟུག་ཚད་ཡང་ཧ་ལམ་3mm རྐྱངམ་ཅིག་འདུག་པ་ལགས། སྟུག་ཚད་ད་ཨིན་ཅི་3རྐྱངམ་ཅིག་འབད་ནི་དེ་གིས་ང་བཅས་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ལོ་ངོ་གསུམ་བཞི་དེ་ཅིག་ལས་བརྒལ་ད་ལེགས་ཤོམ་སྦེ་སྡོད་ས་ཅིག་མ་མཐོང་ལགས། ད་ཨ་ནི་ཡང་མ་པ་ཏེ་ད་རོགས་ཁག་འབག་པ་དང་ཏེ་གཞུང་གི་ཧོངས་ལས་མ་གནངམ་ཨིན་ན་མ་མཛདཔ་ཨིན་ན་ཟེར་བ་ཅིན་ཞུ་ནི་མེད་ལགས། ད་ཨ་ནི་འདི་ང་བཅས་ཀྱི་འདི་ལམ་གྱི་གནས་སྟངས་ལམ་གྱི་ཨིང་སྐད་ནང་འབད་གྲེ་ཌི་ཡེནཊ་ཟེར་སླབ་ཨིན་མས། ད་ཨ་ཙི་ཅིག་གྲེ་ཌི་ཡེནཊ་དེ་ཧའི་ཡོད་ནི་དེ་གིས་ཨ་ཙི་ཅིག་གྱེན་ཨ་ཙི་ཅིག་ཛ་དྲག་ཡོད་ནི་དེ་གིས་ཏེ་ད་ཨ་ནི་གིས་མེདཔ་འགྱོཝ་མེན་ན་ཟེར་ཅིག་ཨིན་ལགས། ཨ་ནི་ང་བཅས་རྒེད་འོག་ལྟེ་བ་གི་ལམ་འདི་ལོག་སྟེ་ར་ཏེ་ད་ལམ་སེལ་ལས་ཁུངས་ཟེར་སླབ་ཨིན་མས། ཏེ་ཨ་ནི་ལུ་ལོག་རྩིས་སྤྲོད་སྦེ་འབདཝ་ད་ལུ་ཁོང་གིས་ཡང་མ་པ་ཏེ་ད་ལེགས་ཤོམ་སྦེ་ར་སེལ་གནང་དེས་ལགས། ཏེ་ང་བཅས་ཀྱི་ཧོངས་ལས་འབད་དེ་འབད་རུང་ར་ཞུ་ཞུ་ས་ར་ཨིན་ལགས། ཏེ་སྐྱེངས་མཁར་གྱི་ལམ་བཟུམ་ཅིག་འབད་བ་ཅིན་ཏེ་གནས་སྟངས་ཨ་ནི་བཟུམ་ཅིག་ནང་ཨིན། ཏེ་ཁྱེད་ཀྱིས་འབད་དེ་འབད་རུང་ལོགས་སུ་སྦེ་ར་རྩ་འགེངས་ཏེ་བཀའ་དྲིན་བསྐྱང་གནང་ཟེར་ང་བཅས་ཞུ་ཞུ་ས་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དྲིལ་བསྒྲགས་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། རྒེད་འོག་ནང་ལས་ཕར་ད་ལྟོ་ཚུན་ཚོད་ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་ད་དྲིལ་བསྒྲགས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྦེ་འབདཝ་ད་ལུ་ད་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་རུང་ལཱ་འབད་ནི་འདི་ཚུ་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་ཕྱག་ལཱ་ལེ་ཤ་ཅིག་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཏེ་མཛད་ནི་གི་ཐེམ་ཨིན་ན། འདི་དང་འབྲེལ་བའི་གི་ད་རིས་ང་བཅས་ར་དྲིལ་བསྒྲགས་ཤེས་ཡོན་ཡོད་མི་འདི་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་གི་ཤེས་ཡོན་ར་དགོཔ་ཨིན་ན་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས། མ་པ་ང་བཅས་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་མ་པ་མི་སེར་གྱི་ཧོངས་མི་སེར་གྱི་སྐུ་དང་འདྲིས་མ་ལས་སྦེ་ང་ར་ཨ་ནི་ས་གནས་གཞུང་གཉིས་པ་ལས་ད་ལྟོ་ས་གནས་གཞུང་གསུམ་པ་ཚུན་ཚོད་ཕྱག་ཞུ་འབདཝ་ད་ལུ་མ་པ་ང་ར་ཆོས་ཡོན་ཏན་སྒམ་མ་ལྟ་ལགས། ཏེ་ད་སློབ་རིམ་12ཚུན་ཚོད་ལྟ་ཡི། ཏེ་ད་འབདཝ་ད་ལུ་ང་ར་འབད་རུང་ར་ཨ་ཙི་ཅིག་གདོང་ལེན་ཅིག་འདི་འོང་མས་ཟེར་ཞུ་ནི་ཨིན་ལགས། ཏེ་ད་རོགས་ཀྱི་ཤེས་ཚད་ལེགས་ཤོམ་ཡོད་མི་ཡོན་ཏན་ལེགས་ཤོམ་ཡོད་མི་འདི་ཚུ་གིས་ཏེ་ད་ཁོང་ག་ར་ག་ཅི་ཅིག་འབད་དེ་འབད་རུང་ཏེ་ད་ཐོགས་ཆགས་མེད་པར་ཤ་ར་ར་འགྱོ་འབདཝ་ད་ལུ་རང་གི་མི་ཚེ་ནང་ལུ་ཡོན་ཏན་ཅིག་འདི་ལེགས་ཤོམ་དགོ་པས་ཟེར། ང་བཅས་ས་གནས་གཞུང་ནང་ཕྱག་ཞུ་མི་འབད་དེ་འབད་རུང་ར་ཡོན་ཏན་ཡོད་མི་ཅིག་འདི་དགོཔ་ངེས་པར་དུ་འདུག་ཟེར། ཏེ་ད་རོགས་ང་བཅས་ད་ནང་འཆར་དངུལ་གྱི་འབད་དེ་འབད་རུང་འདྲ་གོང་འཕེལ་གྱི་ལས་སྣ་ག་ཅི་ཅིག་འབད་རུང་ང་བཅས་འབྲུག་གཞུང་གི་རྐྱངམ་ཅིག་མེན་པར་ཏེ་རོགས་ཕྱི་རྒྱལ་ཁབ་སི་པོན་སར་སྨོ་ལགས། ཏེ་ད་རོགས་ཨ་ནི་འདི་ཚུ་གིས་ཡང་ང་བཅས་ལུ་གྲོགས་རམ་གནང་སྦེ་ཏེ་རོགས་གྲོགས་རམ་གནང་མི་འདི་ས་གོ་ནང་འོང་འབདཝ་ད་ལུ་ཏེ་རོགས་ཀྱིས་སླབ་མི་གུ་ཧ་ལམ་ཅིག་ང་རང་གིས་བདག་འཛིན་མ་ཚུགས་པར་སྦེ་ཏེ་ད་ཧམ་ཐལ་ཐལ་ལེན་ལེནམ་མས་ལགས། ཨ་ནི་འབདཝ་ད་མ་འདྲཝ་ཅིག་ད་ད་རིས་ནཱ་ཁྱོད་ར་ཏེ་སློབ་རིམ་12པ་དེ་ཚུན་ཚོད་ལྟ་སྦེ་འབདཝ་ད་ལུ་ད་རིས་ལོག་སྟེ་རྒེད་འོག་ནང་ཕྱག་ཞུ་བའི་གི་སྐབས་ལུ་ད་རྒེད་འོག་གི་གནས་སྟངས་ནང་ལུ་གཞུང་ལས་གནང་མི་གི་མ་དངུལ་གུ་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ག་ཅི་འབད་ཚུགས་པས་ལགས། ལགས། ཨ་ནི་ང་བཅས་ད་ནགས་ཚལ་གྱི་ཧོངས་ལས་འབད་དེ་འབད་ཤིང་གི་རིགས་སྟབས་འདི་ཚུ་ག་ཅི་ཅིག་ང་བཅས་ཀྱིས་བཙུགས་དགོཔ་འབད་རུང་ར་ག་ར་ཡོངས་འབྲེལ་ནང་བཙུགས་དགོ་པས་པ། ཏེ་ཨ་ནི་ནང་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ད་དྲིལ་བསྒྲགས་ཤེས་ཡོན་གྱི་ཡོད་མི་གིས་མ་པ་འབད་མ་འབད་ཀྱི་ཁྱད་པར་ཅིག་ར་ཨིན་མས། ཨིན་ནི་འདི་ཏེ་ད་ཏེ་རང་གི་རྩ་འགེངས་ཏེ་ལྟ་སྦེ་འབདཝ་ད་འདི་མ་པ་རོགས་དྲིལ་བསྒྲགས་ཤེས་ཡོན་ཡོད་མི་གིས་ཏེ་སློབ་རིམ་ལོ་གསར་ཅིག་མ་ལྟ་མི་རོགས་གཞི་རྟེན་ཤེས་ཡོན་སྨོ་ལགས། ཨ་ནི་ལྟ་མི་ཅིག་གིས་འབད་དེ་འབད་རུང་འབད་མ་ཚུགས་པའི་གི་དཀའ་ངལ་ཅིག་འདི་མི་འོང་པས། དེ་འབདཝ་ད་ཨ་ཙི་ཅིག་མགྱོགས་སུ་སྦེ་འགྱོ་ནི་གི་ཁྱད་པར་འདི་འབདན་ང་གིས་དེ་སྦེ་ཅིག་མཐོངམ་མས་ལགས། དེ་ཅིག་ཏེ་ཨ་ནི་འབད་ནི་ང་བཅས་ནཱ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ས་ཁྲལ་ཅིག་བཏབ་སྟེ་འབད་རུང་ར་ག་ར་ཡོངས་འབྲེལ་ནང་བཏབ་དགོ་པས། ཏེ་ད་མི་སེར་གྱི་ཏེ་ད་ཤིང་ཆ་གི་རིགས་སྟབས་ཏེ་ད་རྡོ་གི་ཤིང་གི་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ང་བཅས་ད་ཡོངས་འབྲེལ་ནང་བཙུགས་དགོ་པས་པ་ལགས། ད་ཏེ་ད་རོགས་གཞན་མི་མི་སེར་གྱིས་མ་མཁྱེན་མི་འདི་ཏེ་ད་ང་བཅས་ད་ས་གནས་གཞུང་གི་དམངས་མི་དང་ཚོགས་པ་ང་བཅས་རྒཔོ་འདི་ཚུ་གི་ཕྱག་ཞུ་ང་བཅས་རྒཔོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁེ་དབང་ཡོད་མི་ང་བཅས་ཀྱིས་ད་ཆ་འཇོག་བཏང་ནི་ལ་ལུ་ཅིག་ཆ་འཇོག་བཏང་ནི་ལ་ལུ་ཅིག་ཡང་ཏེ་ད་གཙོ་འཛིན་འགོ་དཔོན་འདི་ཚུ་ལུ་ནཱ་བཏང་ནི་ཨ་ནི་བཟུམ་ནང་འདི་ང་བཅས་ཀྱིས་ཨ་ནི་ཕྱག་ཞུ་འབདཝ་ད་ལུ་ཐད་ཀར་དུ་སྦེ་འགྱོ་ནི་གི་ཏེ་ད་དྲིལ་བསྒྲགས་ཤེས་ཡོན་ཡོད་མི་གིས་རྩ་འགེངས་ཏེ་འབད་བ་ཅིན་ཏེ་ད་མ་པ་མ་ཤེསཔ་འདི་འབད་མ་ཚུགསཔ་འདི་མིན་འདུག། ཏེ་ད་ཤ་ར་ར་འགྱོ་ནི་གི་ཐད་ཀར་དུ་སྦེ་ཏེ་ཧ་གོ་ནི་ཡར་ལས་དྲི་བ་འོང་ཡོད་མི་འདི་རང་གིས་ལེགས་ཤོམ་སྦེ་ཧབ་ནི་ཏེ་ད་ལན་ཐད་ཀར་དུ་ཕུལ་ནི་གི་འདི་ཁྱད་པར་ཅིག་འདི་འདུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་འདི་ཏེ་ནཱ་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་རྒེད་འོག་ནང་ལུ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལས་ཕར་ཏེ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་དང་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་དང་དགོངས་འགལ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་གལ་ཏེ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། འདི་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8:30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་བ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུགས་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཀྲིག་ཀྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,045སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,000སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཆུ་འདི་བཀལཝ་འབད་དོ་པ། ཨ་ནི་ས་འདི་ར་ཉོ་བཀལ་བ་ཅིན་འདི་བཞེས་སྒོ་འདི་ཆུ་འདི་བཀལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོང་མེན་ན། གཡུས་ཁ་ལས་ར་འབག་འོང་དགོ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་པ་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབད་ཡོད་མེན་ན་ཏེ། དུམ་གྲ་རེ་ནང་འདྲེན་མ་འབདཝ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུས་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུས་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རེཌ་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཅག་ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། ཨེ་ཌུ་ཀེ་རེསི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རེསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རེསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རེསི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རེསི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རེསི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རེསི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་དགུང་ལོ་83་བཞེསཔ་ད་ལུ་གཤགས་སོཔ་ཨིན་པས། རྒྱལ་གཞུང་རྒྱལ་བློན་རྡོབ་ཐེ་རྗེས་སུ་ཁང་གིས་སྦེ་བགོ་བཤའ་འདི་ཚུ་ལེན་ནི་གི་དོན་ལས་ཡོངས་འབྲེལ་ཕྱག་སྒོ་ཅིག་སྒོ་འབྱེད་འབད་ནུག། བཀྲ་ཤིས་གཡང་རྩེ་ལུ་ཡོད་པའི་གི་གདོང་གཏེར་རྫོང་འདི་ལོག་བཞེངས་ནི་གི་དོན་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་མ་དངུལ་བགོ་བཀྲམ་འབད་དེ་འབད་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཐུགས་སྲས་ཀྱི་རྟགས་མ་ཞུ་བའི་གི་ཁར་མི་དབང་འབྲུག་རྒྱལ་བཞི་པའི་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་སྤྱི་ཟླ་འདི་གི་སྤྱི་ཚེས་14་ལུ་གཤགས་སོཔ་ཨིན་པས། ཏེ་དྲག་ཤོས་འདི་གཤགས་པའི་གི་སྐབས་ལུ་དགུང་ལོ་83་བཞེས་ཡོདཔ་ད་ཁོ་ར་སྤ་རོ་ལས་ཨིན་པས། ཏེ་དྲག་ཤོས་ཞིང་གཤེགས་ཀྱིས་ཚེ་ཐེངས་གཅིག་གི་རིང་ལུ་མི་དབང་འབྲུག་རྒྱལ་གསུམ་པ་ལས་འགོ་བཙུགས་ཏེ་སྦེ་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་ཕྱག་ཕྱི་གང་དྲག་ཞུ་ཡོདཔ་ཨིན་པས། ཞིང་གཤེགས་དྲག་ཤོས་ཀྱིས་ལོ་ངོ་60་གི་རིང་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཕྱག་ཞུ་ཡོདཔ་མ་ཚད་ཁོ་ར་མ་གཤགས་ཚུན་ཚོད་མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་སྦེ་ཕྱག་ཞུ་ཡོདཔ་ཨིན། དྲག་ཤོས་ཀྱིས་དགུང་ལོ་21་ལས་རྒྱལ་ཁབ་དང་རྒྱལཔོ་ཚུ་ལུ་ཕྱག་ཞུ་ནི་འགོ་བཙུགས་ནུག། དེ་ཡང་སྤྱི་ལོ་1963་ལུ་རྒྱལ་པོའི་སྐུ་སྲུང་དམག་སྡེ་ནང་འཛུལ་ཡོདཔ་མ་ཚད་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་8་བཞེས་པའི་སྐབས་སྒོ་ཁར་ཕྱག་ཞུ་ནི་གི་གོ་སྐབས་ཡང་ཐོབ་ནུག། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་གིས་ལོ་ངོ་6་གི་རིང་རྒྱལ་པོའི་སྐུ་སྲུང་དམག་མི་སྦེ་རྐྱངམ་ཅིག་མེན་པར་མི་དབང་འབྲུག་རྒྱལ་བཞི་པ་མཆོག་གི་གསོལ་དཔོན་དང་གཟིམ་སྤྱི་བདག་འཛིན་འཐབ་མི་སྦེ་ཡང་ཕྱག་ཞུ་ནུག་ཟེར་ཨིན་མས། ཏེ་སྤྱི་ལོ་1972་ལུ་མི་དབང་འབྲུག་རྒྱལ་བཞི་པ་མཆོག་ཀྲོང་གསར་དཔོན་སློབ་སྦེ་བསྐོ་བཞག་གནང་བའི་སྐབས་མི་དབང་འབྲུག་རྒྱལ་གསུམ་པ་མཆོག་གིས་དྲག་ཤོས་འདི་ཀྲོང་གསར་གཟིམ་དཔོན་སྦེ་བསྐོ་བཞག་གནང་སྟེ་བུ་ར་རྨགཔ་གནང་ནུག། དེ་ལས་ལོ་གཉིས་ཀྱི་རྒྱབ་ལས་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་མངའ་གསོལ་ཞུ་བའི་སྐབས་དྲག་ཤོས་གཤགས་མི་ཡང་རྒྱལ་པོའི་གཟིམ་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། ཉིནམ་དེ་ལས་ཚུར་དྲག་ཤོས་ཀྱིས་ལོ་34་གི་རིང་རྒྱལ་པོའི་གཟིམ་དཔོན་སྦེ་ཕྱག་ཞུ་ནུག། ཏེ་དྲག་ཤོས་གཤགས་མི་གིས་སྒྲིག་ལམ་རྣམ་གཞག་གི་ཀི་དེབ་དང་སྦྱོང་བརྡར་ལས་རིམ་ཚུ་བརྩིས་ཏེ་རྒྱལ་ཁབ་ཀྱི་ལམ་སྲོལ་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་མཛད་ནི་གི་དོན་ལས་ཕྱག་ལཱ་ལེ་ཤ་ཅིག་ར་མཛད་གནང་ནུག། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་ལུ་སྒྲིག་ལམ་རྣམ་གཞག་གི་ཤེས་ཡོན་ཚུ་མི་དབང་འབྲུག་རྒྱལ་གསུམ་པ་མཆོག་གིས་གནང་ནུག་ཟེར་བཤད་ཅི། ད་རུང་ཞིང་གཤེགས་དྲག་ཤོས་ཀྱིས་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་རྒྱལ་ཡོངས་ཚོགས་འདུའི་སྒོ་འབྱེད་རྟེན་འབྲེལ་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་མངའ་གསོལ་གྱི་དུས་སྟོན་དེ་བཟུམ་སྦེ་སྤྱི་ལོ་1988་ལུ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་བཙུན་ཁབ་ཏུ་བཞེས་པའི་རྟེན་འབྲེལ་དང་སྤྱི་ལོ་2011་ལུ་མི་དབང་མངའ་ཞབས་མཆོག་རྒྱལ་བཙུན་ཁབ་ཏུ་བཞེས་པའི་རྟེན་འབྲེལ་དེ་ལས་ཀྲོང་གསར་དཔོན་སློབ་ཀྱི་མཛད་སྒོའི་རྟེན་འབྲེལ་དང་སྤྱི་ལོ་1999་ལུ་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་གུ་ཕེབས་ཏེ་མི་ལོ་25་འཁོར་བའི་དུས་སྟོན་བརྩི་སྲུང་ཚུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དྲག་ཤོས་ཀྱིས་མི་དབང་འབྲུག་རྒྱལ་བཞི་པ་མཆོག་ལུ་དང་དེ་གི་ནང་ལས་ཡང་མི་སེར་གྱི་སྐྱིད་སྡུག་དང་སྒྲིག་ལམ་རྣམ་གཞག་ཉམས་མ་བཅུག་པར་བཞག་ནི་ལུ་ཕྱག་ལཱ་མང་རབས་མཛད་ཡོད་པའི་ངོས་འཛིན་ལུ་སྤྱི་ལོ་1999་ལུ་གསེར་ཁྲི་མངའ་གསོལ་གྱི་གསེར་གྱི་རྟགས་མ་གནང་ནུག། 25་འཁོར་བའི་དུས་སྟོན་རྟེན་འབྲེལ་གྱི་མཛད་སྒོ་འདི་ཁར་ཁྲི་མངའ་གསོལ་བའི་གསེར་གྱི་རྟགས་མ་གནང་མི། དེ་ལས་རྒྱལ་ཁབ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་སྤྱི་ལོ་2021་ལུ་མི་དབང་མངའ་བདག་རིན་པོ་ཆེ་གིས་དྲག་ཤོས་ཞིང་གཤེགས་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡོདཔ་ཨིན། ཏེ་ཞིང་གཤེགས་དྲག་ཤོས་ཀྱི་པུར་སྦྱང་འདི་གཟའ་མིག་དམར་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་མི་ལེ་ཤ་ཅིག་གིས་ར་ཧེ་མ་བགོ་བཤའ་འདི་ཚུ་ཉོ་སྟེ་སྦེ་མ་རྩ་གཞི་བཙུགས་འབད་མི་འདི་ཚུ་ལོག་མ་ལེན་པར་ཡོདཔ་ཨིན་པས། ཏེ་དེའི་དངུལ་ཀྲམ་ས་ཡ་87་ལྷགཔ་ཅིག་གནས་པའི་གི་བགོ་བཤའ་འདི་ཚུ་ད་ལྟོའི་བར་ན་ཡང་མ་ལེན་པར་འདུག་ཟེར་ཨིན་པས། དེ་གིས་སྦེ་རྒྱལ་གཞུང་རྒྱལ་བློན་རྡོག་ཐེ་རྗེས་སུ་ཁང་གིས་བགོ་བཤའ་འདི་ཚུ་དབྱེ་ཞིབ་འབད་དེ་ལེན་ཚུགས་ནི་གི་དོན་ལས་ཁ་ཙ་ཡོངས་འབྲེལ་ཕྱག་སྒོ་ཅིག་སྒོ་འབྱེད་འབད་ནུག། བགོ་བཤའ་མ་ལེན་པར་ཡོད་མི་ཚུ་ཡང་བགོ་བཤའ་གི་ཚོང་འབྲེལ་ནང་ཐོ་བཀོད་གྲུབ་པའི་ལས་སྡེ་14་ནང་ལས་དངུལ་ཀྲམ་ས་ཡ་77་ལྷགཔ་ཅིག་དང་ད་རེས་ཐོ་བཀོད་གྲུབ་སྟེ་མེད་པའི་ལས་སྡེ་ལྔ་ནང་ལས་དངུལ་ཀྲམ་ས་ཡ་10་དེ་ཅིག་ཡོདཔ་ཨིན་མས། ཏེ་མི་ལ་ལུ་ཅིག་གིས་བགོ་བཤའི་མ་དངུལ་ཚུ་ལོ་25་དེ་ཅིག་གི་རིང་མ་ལེན་པར་ཡོདཔ་ཨིན་མས། ལས་སྡེ་གཅིག་གིས་བགོ་བཤའ་རྙིངམ་ཚུ་ཉོ་ནི་དང་བགོ་བཤའི་ཚོང་འབྲེལ་ལས་རིམ་ནང་ལས་ཐོ་བཀོད་ཆ་མེད་བཏང་བའི་སྐབས་བགོ་བཤའ་ཆགས་མི་ཚུ་ལུ་ཁེབ་ས་ཚུ་སྤྲོད་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཁོང་རའི་དངུལ་ཁང་གི་རྩིས་ཁྲ་ཚུ་དུས་མཐུན་མ་འབད་མི་དང་ཡང་ན་ལན་གསལ་མ་འབད་བ་ཅིན་བགོ་བཤའི་མ་དངུལ་འདི་ལེན་མ་ཚུགས་པར་ལུས་དོ་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་བགོ་བཤའ་དངུལ་ཀྲམ་ས་ཡ་40་ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་ཨིནམ་ད་ཇི་ཨའི་སི་འབྲུག་སླར་བཅོས་ཚད་འཛིན་ནང་དངུལ་ཀྲམ་འབུམ་གཅིག་དང་སྟོང་ཕྲག་21་ཡོད་མི་འདི་དམའ་ཤོས་ཅིག་ཨིན་མས། ཏེ་མ་དངུལ་འདི་ཚུ་ཡོངས་འབྲེལ་འཆར་སྒོ་ resebl.org.bt/unclaimed བརྒྱུད་དེ་ལེན་ཚུགས་ནི་ཨིན་མས། ད་ང་བཅས་ཀྱིས་ད་ཌི་བི་ཌེནཌ་ལེན་ནི་གི་ལམ་ལུགས་གསརཔ་ཅིག་གཞུང་འབྲེལ་གྱི་ཐོག་ལས་སྦེ་བརྩམས་ཏེ་ཡོད། དེ་ཨར་ཨེསི་ཨི་བི་གི་ཝེབ་སའིཊ་ནང་བྱོན་ཞིནམ་ལས་ཚུར་ཏེ་ནང་གི་སི་ཨའི་ཌི་ནམ་བར་འདི་བཙུགས་ཏེ་བཀའ་དྲིན་བསྐྱང་དགོ། ཏེ་འདི་བཙུགས་ཞིནམ་ལས་ཚུར་རང་གི་བརྒྱུད་འཕྲིན་ནང་ལུ་ཨོ་ཊི་པི་ཅིག་ཐོན་འོང་ཟེར་ཞུ་ནི་ལགས། ད་ཨ་ནི་ཨོ་ཊི་པི་འདི་བཙུགས་ཞིནམ་ལས་ཚུར་རང་གི་ཐོབ་ཐང་དང་ཌི་བི་ཌེནཌ་ཚོང་སྡེ་ག་ཏེ་ག་ཏེ་ནང་ཡོདཔ་ཨིན་ན་ཚུ་ག་ར་ནཱ་གིས་ཁ་གསལ་སྦེ་གཟིགས་ཚུགས། ཏེ་འདི་གི་ཤུལ་ལས་ར་ང་བཅས་ཀྱི་ཡིག་ཚང་གིས་སྦེ་ནཱ་གི་དངུལ་ཁང་གི་རྩིས་ཁྲ་ནང་ལུ་ཉིནམ་གཅིག་གཉིས་ཀྱི་ནང་འཁོད་ནཱ་གི་ཌི་བི་ཌེནཌ་ཚུ་ཐོབ་ཚུགས་ཟེར་ཞུ་ནི་ལགས། ཐབས་ལམ་འདི་ཡང་མ་རྩ་གཞི་བཙུགས་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2024ཅན་མ་འདི་དུས་ཅི་ལས་ལག་ལེན་འཐབ་པའི་ཤུལ་མ་བཏོན་ཡོདཔ་ཨིན་མས། ཏེ་ཐབས་ལམ་འདི་ནང་ཐོ་བཀོད་གྲུབ་པའི་ལས་སྡེ་ཚུ་གིས་བགོ་བཤའ་དང་རྡོག་ཐོན་མ་ལེན་པར་ཡོད་མི་ཚུ་ག་ར་ཟླཝ་གསུམ་གྱི་ནང་འཁོད་བགོ་བཤའི་ཚོང་འབྲེལ་གྱི་རྩིས་ཁྲ་ནང་བཙུགས་དགོ་ནི་ཨིན་མས། བགོ་བཤའི་ཚོང་འབྲེལ་གྱིས་བགོ་བཤའ་ཆགས་མི་400དེ་ཅིག་ལུ་དངུལ་ཀྲམ་ས་ཡ་གཉིས་ལྷགཔ་ཅིག་སྤྲོད་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་མ་དངུལ་འདི་ཚུ་ཡོངས་འབྲེལ་ལམ་ལུགས་བརྒྱུད་དེ་མེན་པས་ཟེར་ཨིན་མས། ད་ང་བཅས་ཀྱིས་ད་ཨན་ཀི་ལེམ་ཌི་བི་ཌེནཌ་ད་མ་འོངས་པ་ལུ་མ་འོང་ནི་གི་ཐབས་ལམ་ད་ག་ཅི་ར་ང་བཅས་ཀྱིས་བརྩམས་ཏེ་ཡོད་ག་ཟེར་བ་ཅིན་ད་དམ་ཅིག་ང་བཅས་ར་གི་ལོ་ནམ་ཤར་ར་ད་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་མི་མང་ལུ་སྤྲོད་དེ་ར་ཡོད་ཟེར་ཞུ་དོ། ཏེ་འདི་མ་ཚད་ཅིག་འདི་ང་བཅས་ར་གི་ད་བགོ་བཤའ་ཆགས་མི་ཚུ་གི་ཁ་ཐུག་ལས་འབད་རུང་ཁོང་གི་འགན་ཁུར་ཅིག་ཕོགཔ་མས་ཟེར་ཞུ་ནི་ལགས། ཏེ་ཁོང་ར་གི་ཁ་གསལ་ཚུ་ང་བཅས་ར་གཅིག་ཁར་ང་བཅས་ར་ཡིག་ཚང་ར་གཅིག་ཁར་ཁ་གསལ་སྦེ་ཐོ་བཀོད་གནང་པ་ཅིན་ཏེ་འདི་བཟུམ་གྱི་གོ་སྐབས་འདི་བཟུམ་གྱི་གནས་སྟངས་ཡང་མི་ཐོན་ནི་མས། མ་གཞི་བགོ་བཤའ་ཆགས་མི་ཚུ་གིས་ཐོ་བཀོད་གྲུབ་པའི་ལས་སྡེ་མང་ཤོས་ཅིག་ནང་ལས་བགོ་བཤའི་ཁེབ་ས་ཚུ་དུས་ནམ་ར་འབད་རུང་ལེན་ཚུགས་ནི་ཨིན་མས། ཨིན་རུང་དངུལ་འབྲེལ་བཙུགས་སྡེ་ཚུ་འབད་བ་ཅིན་མ་དངུལ་འདི་ལོ་10གྱི་རིང་མ་རྩ་གཞི་བཙུགས་ཀྱི་ཉེན་སྲུང་མ་དངུལ་རྩིས་ཁྲ་ནང་བཙུགས་བཞག་པའི་ཤུལ་མ་དངུལ་ཁང་ལྟེ་བ་ལུ་སྤྲོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་པའི་བདག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་པེ་ཏ་རི་སྤྱི་འོག་གི་སོ་ནམ་ཞིང་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་མི་སེར་འདི་ཚུ་ཡང་སེམས་དགའ་སྟེ་འདུག། ཏེ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་མི་དང་བསྟུན་ཏེ་སྦེ་ས་གནས་ཀྱི་མི་འདི་ཚུ་གིས་ཉམས་བཅོས་འབད་དགོ་པའི་གི་ཞུ་བ་ལོག་ཅི་ར་འབད་ཡོདཔ་ཨིན་མས། ལམ་རྩི་ནག་བཏང་ནི་གི་ལཱ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་སྤྲོད་ཡོདཔ་ད་ལམ་བདའ་སྟེ་ཆུ་གཡུར་བ་སེལ་ནི་གི་ལཱ་འདི་ཁ་ཙ་ལས་འགོ་བཙུགས་ནུག། ཏེ་ལམ་རྩི་ནག་བཏང་ནིའི་ལས་འགུལ་འདི་ཟླཝ་དྲུག་གི་ནང་འཁོད་འབད་ཚར་དགོཔ་སྦེ་ཨིན་མས། ད་ནངས་པ་ཤིང་ནགས་འདི་འགོ་བཙུགས་ནི་སྦེ་ཏེ་ད་པུ་ར་བཏང་ནི་ཟེར་དེ་སྦེ་ནཱ་ལཱ་འབད་མི་འགོ་བཙུགས་ཐོན་ཞིནམ་ལས་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གླ་འཁོར་མར་ལས་ནཱ་འོངམ་ལུ་ཏེ་ལམ་པུ་ར་ར་ཧ་ཀ་ཧོ་ཀ་སྦེ་ཏེ་རུང་ཡར་ལས་དུམ་མས་ལོ་མར་ལས་དུམ་མས་ལོ་ཟེར་ཏེ་གླ་ག་དེམ་ཅིག་སྦོམ་སྤྲོད་རུང་འབད་དེ་ཏེ་རུང་འོང་མི་བཏུབ་ལགས་མར་ལས། གཞུང་གིས་ཏེ་ད་རྩི་ནག་བཏང་ནི་ཟེར་སླབ་སྟེ་ཏེ་ནི་གི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ཟླཝ་རེ་ལུ་ག་ར་མ་འགྱོ་རུང་ང་བཅས་ཀྱིས་སྟོང་ཕྲག་ཉུང་ཤོས་ར་ད་སྟོང་ཕྲག་ལྔ་ལྔ་དྲུག་དྲུག་སྦེ་བཞག་ད་ལགས། ཏེ་མར་ག་རི་གི་མེན་ཊེ་ནེནསི་རྐྱབ་ནི་གི་དོན་ལས་ཝརཀ་ཤོབ་ནང་ལུ་ཨ་ནི་ར་འགྱོཝ་མས་ལགས་ག་རི་གི། ད་རྩི་ནག་ར་བཏང་ཅི་མ་ཆོག་སྟེ་ནི་ག་རི་འདི་གིས་ད་ག་ར་མ་ཤོར་རུང་ཅིག་ལོ་ལྔ་དྲུག་དེ་ཅིག་འདི་བཏང་ནི་ཐོབ་ནི་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་རྩི་ནག་མ་བཏང་བར་བཞགཔ་འདྲཝ་ཅིག་འབད་བ་ཅིན་ནི་ག་རི་འདི་གིས་ད་ལོ་གཅིག་ལས་བ་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ལམ་འདི་གིས་སྤྱི་འོག་དེ་ནང་ཁྱིམ་གུང་པ་45དེ་ཅིག་དང་སི་རི་སྒང་ཝ་ཀུ་དམ་ཆེན་སྤྱི་འོག་གི་མི་སེར་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ད་ནཱ་ལས་ཕར་ད་རྩི་ནག་ཚུ་བཏང་ཨ་ནི་སྦེ་འབད་ཟེར་ང་ལས་ཏེ་ང་བཅས་སྤོ་ཏོ་ནང་ཕར་ཅ་ལ་མངམ་ཐོན་མི་འབོ་བའི་རིང་ནི་ནང་ལས་ཉེན་ཁ་མིན་ནུག་ཟེར་ཞུ་ནི་ལགས། དུས་ཚོད་ཀྱི་ཐད་ཁར་འབད་བ་ཅིན་ཏེ་ཧེ་མ་གྷན་ཊ་གཅིག་དེ་ཅིག་འགོར་ས་ད་རྩི་ནག་འདི་བཏང་ཨ་ནི་འབད་ཟེར་ང་ལས་གྷན་ཊ་ཕྱེད་དེ་ཅིག་ནང་ལས་ཕར་ཨ་ནི་སྦེ་ལྷོད་སོང་ནི། ད་ལྟོ་ཏེ་གནས་སྟངས་འདི་ཨ་ནེམ་ཅིག་འགྱོ་སྟེ་ཡོད་ལགས། ད་ཏེ་གནམ་བྱཱར་འབདཝ་ད་ཆརཔ་རྐྱབ་ཨ་ནི་སྦེ་ང་ལས་མ་པ་ལས་ག་རི་ཡར་དང་མར་དང་མར་ཐལ། ཐོག་དགོཔ་དང་བཅའ་དགོཔ་ག་ནི་མིན་ནུག། རྩི་ནག་ར་བཏང་ད་པ་ཅིན་ང་བཅས་ཡར་དང་མར་ཤར་ཁེམ་སྦེ་འགྱོ་ཚུགས་པས་ལགས། ཏེ་ར་བ་ཏ་བི་ཏ་ཅིག་འབག་རུང་ཏེ་ལམ་འདི་ཟག་ཟོག་སྦེ་ང་ལས་ཏེ་མ་པ་ལས་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་ལམ་འདི་རྩི་ནག་བཏང་སྦེ་ང་ལས་ར་ལམ་འདི་ཧུམ་ཐང་ཐང་ཅིག་འབད་སྦེ་ང་ལས་ཏེ་འཇར་ར་མི་ཟེར་གེ་ཏོ་ཁུ་ཅིག་འབག་འགྱོ་རུང་ཏེ་ག་རི་མི་འདི་འབད་ཟེར་རུང་གནམ་མེད་ས་མེད་སྟབས་བདེ་དྲགས་འདུག་ཟེར་ཞུ་ནི་ལགས། ཏེ་ད་རྩི་ནག་ཅིག་བཏང་ནི་སྦེ་ང་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་ར་རྐྱངམ་ཅིག་མེན་ལགས། ང་བཅས་མི་སེར་ག་ར་ལུ་ཕན་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་པུ་ར་ལུ། ལམ་རྩི་ནག་བཏང་ནི་གི་ལཱ་འདི་ཡང་གོ་རིམ་གཉིས་སྦེ་འབད་ནི་ཨིན་མས། ཏེ་གོ་རིམ་དང་པའི་ནང་རྒྱ་གར་གཞུང་གིས་དངུལ་ཀྲམ་ས་ཡ་15ལྷགཔ་ཅིག་རྒྱབ་སྐྱོར་འབད་དེ་ལམ་ཕྱེད་ཀ་ཚུན་རྩི་ནག་བཏང་ནི་སྦེ་འདུག། རྒེད་འོག་བདག་སྐྱོང་ལས་འགོ་དཔོན་ཅིག་གིས་སླབ་མིའི་ནང་གོ་རིམ་གཉིས་པའི་ལཱ་འདི་གོ་རིམ་དང་པ་མཇུག་བསྡུ་ཞིནམ་ལས་རྐྱངམ་ཅིག་འགོ་བཙུགས་འོང་ཟེར་ཨིན་མས། ཏེ་སྤྱི་འོག་དེ་ནང་ལམ་རྩི་ནག་བཏང་བའི་ཤུལ་ལུ་རྒྱུན་འགྲུལ་འཐབ་མི་ལུ་ཕན་ཐོགས་ཀྱིས་མ་ཚད་འཚོ་བའི་གནས་སྟངས་ཡང་ཡར་དྲག་བཏང་ཚུགས་ནི་ཨིན་མས། ལམ་རྩི་ནག་བཏང་ནི་གི་ལཱ་དངོས་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་འགོ་མ་བཙུགས་པར་དེ་སྦེ་སྒུག་བཞག་དགོ་མི་འདི་ཡང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཆར་ཆུ་འབུལ་བའི་དུས་ཚོད་ཁར་འབདཝ་ལས་ལཱ་གི་སྤུས་ཚད་ལུ་ཐོ་མི་ཕོག་ནི་གི་དོན་ལས་སྒུག་སྡོད་སྡོདཔ་ཨིན་ཟེར་དེ་སྦེ་བཤདཔ་ཨིན་པས། ཨིན་རུང་ལམ་ཟུར་ཁ་ལས་ཕར་ཆུ་གཡུར་སེལ་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་མ་ཚད་རྩི་ནག་བཏང་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་འོང་ཟེར་ཨིན་མས། ཏེ་འབྲེལ་བ་ཡོད་པའི་གི་འགོ་དཔོན་དང་ཏེ་ཁག་འབགཔ་གིས་སླབ་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་སྒུག་སྡོད་མི་འདི་གིས་ཏེ་ཁག་འབགཔ་གི་གནས་ཡུན་འདི་ནང་ལུ་ལཱ་མཇུག་བསྡུ་ནི་ལུ་ཐོ་མི་ཕོག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་བརྒྱད་དུ་ཁྲོམ་ཁ་ལུ་ཧེ་མ་འབད་བ་ཅིན་ནོར་འདི་ཚུ་ག་ལྷོད་ས་ལས་ཕར་འཁྱམས་སྡོད་དེ་སྦེ་སྣུམ་འཁོར་འདི་ཚུ་རྒྱུན་འགྲུལ་འཐབ་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་མི་མང་ལུ་ཉེན་སྲུང་གི་དཀའ་ངལ་འདི་ཚུ་ཐོན་ནུག། ཨིན་རུང་ད་རེས་ས་གནས་གཞུང་དང་འབྲེལ་ལས་སྡེ་འདི་ཚུ་གིས་མཉམ་འབྲེལ་འབད་དེ་སྦེ་སྟབས་མ་བདེཝ་འདི་བསལ་ནུག། ཧེ་མ་འབད་བ་ཅིན་བརྒྱད་དུ་ཁྲོམ་ཁ་ལས་འགྱོ་བའི་སྐབས་སྣུམ་འཁོར་ལམ་ཁ་ལས་ཕར་ནོར་ཚུ་འཁྱམས་སྡོད་དེ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ཨིན་མས། དེ་ཡང་དེད་གཡོགཔ་དང་ཉེ་འདབས་ཀྱི་མི་སེར་ཚུ་ལུ་ཉེན་སྲུང་མེདཔ་མ་ཚད་ས་གོ་དེ་ནང་གཙང་སྦྲ་འཕྲོད་བསྟེན་དང་འབྲེལ་བའི་དཀའ་ངལ་ཚུ་ཡང་ཐོན་ཡོདཔ་སྦེ་བཤད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་དང་བརྒྱད་དུ་ཁྲོམ་དེ་ལས་བརྒྱད་དུ་ཚོང་རིག་མཐོ་རིམ་སློབ་གྲྭ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་བཟུམ་སྦེ་གཞན་ལས་སྡེ་ཚུ་མཉམ་འབྲེལ་འབད་དེ་སྟབས་མ་བདེཝ་འདི་བསལ་ཡོདཔ་ཨིན་མས། དང་ཅ་འདི་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཡར་ད་མར་ཏེ་ག་རི་ལམ་ཁ་ལས་ཕར་ག་རི་གི་འཐུ་བཏང་ནུག། དེ་ལས་ག་རི་ནོར་གྱི་རོ་འདུག། དེ་ལས་ནོར་གྱི་ཨ་ཝ་འདི་ཚུ་ཚོང་ཁང་སྒོ་ཁ་ལས་ཕར་བཏང་འདུག། དེ་ལས་ཚོང་ཁང་གི་ཕྱགས་སྙིགས་འདི་ཚུ་སློང་བཟའ། ཏེ་ད་འབདཝ་ད་ཏེ་ང་བཅས་ར་གི་ནང་གི་སི་ཊེཀ་ཧོལ་ཌར་འདི་ཚུ་ང་བཅས་ར་ག་ར་ཁ་སླབ་སྟེ་ཏེ་དེ་ལས་ང་བཅས་ཀྱི་ནོར་ཅིག་ནོར་འདི་ཚུ་ག་ར་ང་བཅས་ཀྱི་ནང་ལུ་ཏེ་ཡར་ཁོང་ར་གིས་དེམ་ནང་བཙུགས། ཏེ་དེ་འབདཝ་ད་ང་བཅས་ཀྱི་ནང་རྩྭ་འདི་ཚུ་ཆུ་འདི་ཚུ་ཏེ་དེ་ལས་མེ་འདི་ཚུ་སྟོབས་སྦེ་མ་བཞག་ཟེར་ཞུ་ནི་ལགས། ང་བཅས་ཀྱིས། ཧེ་མ་འབད་བ་ཅིན་ཏེ་ལགས་ནཱ་ལས་ཕར་བ་ཛར་ནང་ལས་ཕར་འབད་རུང་ང་བཅས་ནཱ་ཀོ་ལེཇ་གི་ས་གོ་ནང་ལས་ཕར་འབད་རུང་གནམ་མེད་ས་མེད་ཁོ་ར་གི་ཨ་ཝ་དང་ནོར་གྱི་དེ་ལས་ཡང་ནཱ་ཀི་ལཱསི་ནང་ན་གི་ཁོང་གི་ཅ་ལ་འདི་ཚུ་མེདཔ་བཏང་མས་ཟེར་འདུག་པ་ལགས། ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། ད་རེས་ནངས་པ་ད་ནི་ནོར་འདི་ཚུ་བསྡམ་སྦེ་སྦེ་ང་བཅས་ནཱ་ཁྲོམ་ཁ་ལས་ཕར་ཧིང་སངས་ས་སྦེ་གནམ་མེད་ས་མེད་ཨ་ཝ་འདི་ཚུ་མེད། དེ་ལས་ཌསཊ་བིན་འདི་ཚུ་བཀོ་ནི་མེད་སྦེ་སྦེ་ཧིང་སངས་ས་ཡར་སོ་ཡི་ལགས། ཏེ་དང་ཤ་བཟུམ་ཅིག་འབད་བ་ཅིན་འདི་ཏེ་ན་ཧིང་གཞེས་ཧིང་བཟུམ་སྦེ་སྦེ་འབད་བ་ཅིན་འདི་ཏེ་གནམ་མེད་ས་མེད་ཕྱགས་སྙིགས་འདི་ཚུ་ག་ར་བཀོ་འགྱོ་བ་འོང་མ་ག་ལས་ཚོང་ཁང་གི་སྒོ་ཁ་ལས་ཕར་བལྟ་མ་ཚུགས་པས། ཏེ་ག་ར་ཕྱགས་སྙིགས་འདི་ཚུ་བཀྲམ་སྦེ་སྦེ་ཨ་ནི་བཟུམ་སྦེ་བཀོ། དེ་ལས་སྒོ་ཁ་ནང་ཚོང་ཁང་སྒོ་ཕྱེ་འོངམ་ད་ཧ་ལམ་ཅིག་ཨ་ནི་ཕྱགས་སྙིགས་འདི་ཚུ་འདུག་སྟེ་ར་འདི་ཚུ་མས། ནོར་འདི་ཚུ་ད་རེས་གནས་སྐབས་ཀྱི་ནོར་ཁྱིམ་ཅིག་ནང་བཞག་ཡོདཔ་ད་ཇོ་བདག་ཚུ་གིས་ལེན་པར་འོང་པའི་སྐབས་ནོར་རེ་ལུ་ཉེས་བྱ་དངུལ་ཀྲམ་5000་རེ་སྤྲོད་དགོ་ནི་ཨིན་མས། བརྒྱད་དུ་ཆུམ་ཆ་གི་ས་གོ་འདི་གནམ་མེད་ས་མེད་ང་བཅས་ས་སྨུག་སྟུག་དྲགས་སྦེ་སྤུར་བའི་ས་གོ་ཅིག་སྦེ་ཏེ་ནོར་འདི་ཚུ་ག་ཡང་གཞུང་ལམ་མི་རྩ་བ་ལས་ཕར་དེ་སྦེ་སྡོད་སྦེ་འབདཝ་ད་ལུ་གནམ་མེད་ས་མེད་ཐུགས་འགན་གྱི་ཉེན་ཁ་སྦོམ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་མཉམ་འབྲེལ་སྦེ་ཏེ་དོན་བྱ་དེ་སྦེ་འབད་དགོ་མི་གནད་དོན་གཙོ་བོ་ཅིག་འདི་ཏེ་ང་བཅས་ཀྱིས་མི་འདི་ཚུ་ལུ་གནམ་མེད་ས་མེད་ཉེས་ཁྲིམས་སྦོམ་སྦེ་བཀལ་ཏེ་སྦེ་འབད་ནི་གི་དམིགས་ཡུལ་འདི་ང་བཅས་དམིགས་ཡུལ་མེན་ལགས། ཏེ་ང་བཅས་ཁ་ཐུག་ལས་ཁོང་ལུ་གོ་བ་སྤྲོད། ད་ང་བཅས་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ཏེ་ང་བཅས་ཀྱིས་ནཱ་ལས་ཕར་ལུ་དེ་གཏན་འཇགས་ལག་ལེན་དེ་སྦེ་ར་འཐབ་སྟེ་ད་འདི་བག་ཤབ་བག་ཤབ་སྦེ་ཏེ་ང་བཅས་འཆར་གཞི་འདི་དེ་སྦེ་ཡོད་ཟེར་ལགས། ད་ལྟོ་ཚུན་ནོར་40་དེ་ཅིག་བཟུང་ཡོད་ས་ལས་20་ཁོང་རའི་ཇོ་བདག་ཚུ་གིས་ཉེས་བྱ་སྤྲོད་དེ་ལོག་བདའ་འགྱོ་ཡོདཔ་ད་ནོར་10་འདི་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་ཡོད་མི་གདོང་གཏེར་རྫོང་འདི་སྤྱི་ལོ་2023་ལས་འདས་པའི་གི་ཤུལ་ལུ་བཀྲ་ཤིས་གཡང་རྩེ་རབ་སྡེ་ལུ་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ནང་ལུ་ལཱ་ཁག་བཏང་སྟེ་འབད་འདུག། ཏེ་རྫོང་འདི་ལོག་གཞོན་ནུ་སྦེ་ཡོདཔ་ལས་ད་རེས་རབ་སྡེ་འདི་ཉེན་སྲུང་མེད་པའི་གི་གནས་སྟངས་ནང་ལུ་བཞག་དགོཔ་ཐོན་ཏེ་འདུག། གདོང་གཏེར་རྫོང་འདི་བཀྲ་ཤིས་གཡང་རྩེ་རབ་སྡེ་གི་གདན་ས་ཅིག་ཨིན་མས། ཏེ་ཐོག་ཚད་གསུམ་འབད་མི་རྫོང་འདི་ས་ཡོམ་ལས་བརྟེན་འགག་འགྲམ་ལེ་ཤ་ཕོག་པའི་ཤུལ་མ་སྤྱི་ལོ་2023་ལུ་རྩ་བ་ལས་ར་དེ་བཏང་ཡོདཔ་ཨིན་མས། ད་རེས་དགེ་སློང་ཞལ་གྲངས་80་དེ་ཅིག་དང་སློབ་དཔོན་ཚུ་ཁྱིམ་རྙིངམ་ཅིག་ཡོད་མི་ནང་སྡོད་དོ་ཡོདཔ་མ་ཚད་སློབ་ཁང་དང་གྲྭ་ཤག་ཚུ་ལོགས་སུ་སྦེ་མེདཔ་ལས་དཔེ་ཆ་ལྷབ་ནི་དང་བཞག་ཉལ་ནི་དེ་ལས་ཁ་ཐུན་དགེ་སྦྱོར་ཚུ་ག་ར་ཁང་མིག་དེ་ནང་ར་འགོ་འདྲེན་འཐབ་དགོཔ་ཐོན་ཏེ་འདུག། དེ་ལས་སློབ་སྟོན་ལ་ལུ་ཅིག་གནས་སྐབས་ཀྱི་ཁྱིམ་དང་ལ་ལུ་ཅིག་འགག་འགྲམ་ཕོག་སྟེ་ཡོད་པའི་སློབ་ཁང་ཚུ་ནང་འབད་དོ་ཡོདཔ་ལས་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། ད་རེས་བླམ་གནས་བརྟན་འདི་བཀྲ་ཤིས་གཡང་རྩེ་རྫོང་ནང་སྡོད་དོ་ཡོདཔ་ད་སློབ་དཔོན་ལ་ལུ་ཅིག་མཆོད་རྟེན་སྐོར་ར་ལུ་སྡོད་དོ་ཡོདཔ་ལས་ཆོས་ཕྱོགས་ཀྱི་ལས་རིམ་དང་སློབ་སྟོན་ཚུ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། ང་བཅས་བླམ་སློབ་དཔོན་ཚུ་ག་ཡང་གཅིག་ཁར་སྡོད་མ་ཚུགས་པའི་སྒོ་ལས་ཏེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དཀའ་ངལ་ཅིག་ཐོན་ཏེ་ར་ཡོད་ཟེར། དེ་ལས་ལྷ་ཁང་འདི་མེད་པའི་སྒོ་ལས་ང་བཅས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་དགོ་དེ་འབད་དེ་འབད་ཟེར་ཅི་རུང་ཏེ་དེ་ལས་དེ་ནང་ཡང་དཀའ་ངལ་ཅིག་ཐོན་ཏེ་ར་ཡོད། ཏེ་ལྷ་ཁང་ཅིག་ནང་ལས་བཙག་པའི་སྒོ་ལས་ཏེ་གནམ་མེད་ས་མེད་དཀའ་ངལ་འདུག། ཨ་ལུ་ཚུ་གི་གྲྭ་ཤག་ཨ་ལུ་ཚུ་བཞག་ནི་ཚུ་ག་ནི་ལེགས་ཤོམ་ཅིག་མེད་པའི་སྒོ་ལས་དེ་ལས་ཨ་ལུ་ཚུ་གིས་ཏེ་དེ་ལས་དེ་ལས་བཟུམ་དེ་ལས་དགའ་ཡོད་ཀྱི་རོགས་ཨ་ནི་སྦེ་གྲྭ་ཚང་ཡར་རྒྱས་འགྱོ་འགྱོ། དེ་ལས་མཐུན་རྐྱེན་ལེགས་ཤོམ་ཡོད་ས་ལས་ཕར་གདམ་ཁ་རྐྱབ་འགྱོ་དགོ་པས། དེ་ལས་མི་ཡང་སྡོད་མ་བཏུབ་པའི་དཀའ་ངལ། ད་མ་པ་ཨ་ལུ་འདི་ཚུ་གིས་ད་དཔེ་ཆ་ལྟ་ས་དང་ཨ་ནི་སློབ་ཁང་ག་ནི་ཡང་མེད་པར་དེ་ལས་ནཱ་གཟིམ་ཁང་དེ་སློབ་ཁང་དང་དེ་ལས་ནཱ་ཐུན་བཏང་ས་ག་ར་གཅིག་ཁར་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་གཅིག་ཁར་ཨ་ནི་འབདཝ་ད་མ་པ་ལས་སྟབས་མི་བདེ་ལགས། ཏེ་ད་ལྟོ་ནཱ་སློབ་ཁང་ནང་འབད་རུང་ད་ལྟོ་ནཱ་ག་ར་ཉམས་གསོ་སྟེ་ལགས། དེ་འབད་རུང་ཏེ་མ་པ་ག་ར་མ་པ་ཉེན་ཁ་འདི་ཉེན་ཁ་ཡོད་ལགས། ཏེ་ང་བཅས་ནཱ་ཨ་ལུ་ཆུང་ཀུ་སྦེ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་གདོང་སྟོད་རྫོང་བཞེངས་ནི་གི་ལས་སྣ་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ལོ་ལྔའི་འཆར་གཞི་13པའི་ནང་ཚུད་དེ་འདུག་ཟེར་བཤད་ཅི། དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་104བགོ་བཀྲམ་འབད་དེ་ཡོདཔ་ད་ལཱ་ཚུ་ཡང་བཀྲ་ཤིས་གཡང་རྩེ་རྫོང་རྒྱ་སྐྱེད་ཀྱི་ལས་འགུལ་དང་གཅིག་ཁར་འགོ་བཙུགས་ནི་སྦེ་འདུག། ཏེ་གདོང་སྟོད་རྫོང་འདི་ཡང་དུས་རབས་དགུ་པའི་ནང་ལྷ་སྲས་གཙང་མ་གི་ཚ་བོ་གོང་དཀར་རྒྱལ་པོ་གིས་གདན་ས་བཅགས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་གི་ཤུལ་ལས་དུས་རབས་15པའི་ནང་གཏེར་སྟོན་པདྨ་གླིང་པ་གིས་ལོག་བཞེངས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་དགུང་ལོ་83བཞེསཔ་ད་ལུ་གཤགས་སོཔ་ཨིན་པས། རྒྱལ་གཞུང་དགེ་ལས་མདོ་སྟོད་རྗེས་གསོ་ཁང་གི་བགོ་བཤའ་འདི་ཚུ་ལེན་ནི་གི་དོན་ལས་ཡོངས་འབྲེལ་ཕྱག་སྒོ་ཅིག་སྒོ་འབྱེད་འབད་ནུག། བཀྲ་ཤིས་གཡང་རྩེ་ལུ་ཡོད་མི་གདོང་སྟོད་རྫོང་འདི་ལོག་བཞེངས་ནི་གི་དོན་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་མ་དངུལ་བགོ་བཀྲམ་འབད་དེ་འབད་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་གྲང་སོ་ཡང་གོ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་21གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་དེ་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅིག་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ལུ་བསྐྱལཝ་འབད་དོ་པ། ཨ་ནི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ལུ་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་ཨིན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་པ་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབད་ཡོད་མེན་ན་ཏེ། དུམ་གྲ་རེ་ནང་འདྲེན་མ་འབདཝ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་ཚེ་རིང་། ཏན་ཚེ་རིང་། སྤ་རོ་ལས་ཐོན་མི་གི་ཡུས་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུས་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་དཀརཔོ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ན་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཅག། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། ད་འཕྲལ་ཁམས་ཅིག་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འདི་འགོ་བཙུགས་པའི་ཤུལ་ལས་འབྲུག་པའི་གི་མི་སེར་སྟོང་ཕྲག་ལས་བཅད་དེ་གིས་སྦེ་ཉིནམ་ཨ་རྟག་ར་དགེ་ལེགས་ཕུག་ལུ་འོང་སྟེ་འདུག་ཟེར་ཞུ་ནི། ཏེ་དེ་སྦེ་འོང་མི་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འགྲུབ་ཚུགས་ནི་མས་ཟེར་ཞུ་ནི་ལགས། ད་མི་སེར་ཚུ་དེ་སྦེ་ཞབས་ཏོག་ཞུ་བར་འོངམ་ད་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ལམ་ལུགས་ཅིག་འགོ་བཙུགས་ཏེ་འདུག་ཟེར་ཞུ་ནི། ཏེ་དེ་གི་སྐོར་ལས་ཁ་གསལ་སྦེ་ཧ་གོ་ནི་གི་དོན་ལས་ང་ར་དང་གཅིག་ཁར་ནཱ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དྲག་ཤོས་ཌོག་ཊར་བློ་གྲོས་ཚེ་རིང་ཁོ་ར་ནཱ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དྲག་ཤོས་ད་དྲི་བ་དང་པམ་འདི་ར་ལགས། ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་དེ་སྦེ་ཁས་བླངས་ཞབས་ཏོག་གི་ལས་རིམ་ཅིག་འགོ་བཙུགས་དགོ་མི་གི་དམིགས་ཡུལ་འདི་ག་ཅི་ཨིན་ན་དོན་དག་འདི་ག་ཅི་ཨིན་ན་ཅིག་ནཱ་གིས་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ཟེར། ལགས། ད་ནི་ད་རིས་ད་སྤྲོ་བ་ནང་ལས་སྦེ་ཁྱབ་བསྒྲགས་ཅིག་ཕུལ་མི་འདི་ནཱ་དྲན་ཤེས་ཁྲོམ་ནང་ལུ་ཡོད་པའི་ཁ་སླབ་ཀྱི་ལཱ་གི་དོན་ལུ་སྤྲོ་བ་ཡོད་མི་འདི་ཚུ་ལུ་ཏེ་ང་གིས་ཁྱབ་བསྒྲགས་ཆུང་ཀུ་ཅིག་འབད་མི་འདི་གི་སྐོར་ལས་ཨིན་མས་ཟེར་ཞུ་ནི་སྦེ། ཏེ་མ་པ་ད་ང་རའི་ཧོངས་ལས་བཤགས་པ་ཅིག་ཕུལ་ནི་སྦེ་ཨིན་ལགས། གཞན་དང་ཅ་ཅིག་ལས་ར་འགོ་བཙུགས་དགོ་པས། མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་རྒྱལ་བཙུན་ཚུ་སྲས་སྲསམོ་འདི་ཚུ་ང་བཅས་ར་འབྲུག་མི་ཡོངས་ག་ར་གིས་ནཱ་འོང་ལཱ་འདི་ཚུ་འགོ་བཙུགས་ཕྱག་ལཱ་འདི་ཚུ་མཛད་སྦེ་འབད་བའི་སྐབས་ལུ་ང་བཅས་ར་མི་སེར་འདི་ཚུ་གནམ་མེད་ས་མེད་ཏེ་ཡིད་ཆེས་སྦོམ། རྒྱལ་ཁབ་ནང་གི་མི་སེར་འདི་ལོག་འབྲུག་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཕྱི་གི་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་དེ་གིས་སྦེ་པའོ་ཁྱེད་འབྲུགཔ་འདི་ཚུ་གི་འདི་ལཱ་འབད་ཐངས་ར་མ་འདྲཝ་ཨིན་མས་སྨ་རེ་ཟེར། མི་དབང་མངའ་བདག་རིན་པོ་ཆེ་གི་ཕྱག་ཞབས་ཏོག་ཞུ་ཐངས་མནོ་བསམ་བཏང་ཐངས་གནམ་མེད་ས་མེད་སེམས་ཤོར་ཡི་ཟེར་སླབ་མི་ལེ་ཤ་ཐོན་ཡོདཔ་ལགས། ད་ཨ་ནི་འབད་ཞིནམ་ལས་ང་བཅས་ར་ལུ་ར་ཏེ་ནཱ་ང་རའི་ཡིག་ཚང་ནང་ཆ་རོགས་ཚུ་ལུ་ཏེ་ཡར་ཐིམ་ཕུག་ལས་ཕར་ལུ་GMC་དྲན་ཤེས་ཁྲོམ་ནང་ལཱ་འབད་མི་འདི་ཚུ་ལུ་ཏེ་ང་བཅས་ར་གི་མི་སེར་ཚུ་གིས་རྒེད་འོག་ནང་ལས་སྦེ་རྫོང་ཁག་ནང་ལས་སྦེ་ཤེས་རིག་ལྷན་ཁག་ནང་ལས་ཕར་ལུ་གཙུག་སྡེ་སོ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 ་གི་ཧོངས་ལས་ག་ར་གིས་ཏེ་ད་ནཱ་ཁོང་ཡང་གོ་སྐབས་ཅིག་ཐོབ་པ་ཅིན་ཟེར་མཐོང་ཞིནམ་ལས་ཏེ་གནམ་མེད་ས་མེད་ཚ་གྱང་ལང་ཡི་ལགས། ཚ་གྱང་ལང་དགོ་མི་འདི་རོགས་ཡར་ལས་མར་གནམ་མེད་ས་མེད་རེ་བ་བསྐྱེད་དེ་གིས་སྦེ་ཕྱག་ཞབས་ཞུ་ནི་སྦེ་ནཱ་བཅར། ནཱ་ལྷོདཔ་ད་ང་བཅས་ཀྱིས་ཏི་རུ་ཏེ་ལཱ་འདི་ཚུ་བགོ་བཀྲམ་ལེགས་ཤོམ་སྦེ་བཏང་། ཏེ་ཡོདཔ་ཅིག་ལེགས་ཤོམ་སྦེ་ཕྱག་ཞབས་ཏོག་ཞུ་མ་ཚུགས། ཁོང་ནཱ་བྱོན་དུས་ཚོད་འཕྲོ་བརླག་འགྱོ་སྦེ་ཡར་འོང་ཟེར་འབད་ནི་འདི་གིས་ཏེ་ང་བཅས་ཨ་ཙི་ཕྱག་ཚུད་མ་ཚུགས་པ་ཨིན་ལགས། ད་ཨ་ནི་འབད་ནི་འདི་གིས་ད་གསལ་བསྒྲགས་ནང་ལུ་ཏེ་ག་ར་ཧིང་སངས་ས་སྦེ་བཙུགས་གེ་ཟེར་བ་ཅིན་གསལ་བསྒྲགས་འདི་གནམ་མེད་ས་མེད་རིངམོ་འགྱོ་ནི་མས་ལགས། ཏེ་ཐུང་སུ་ཅིག་སྦེ་བཞག་ཞིནམ་ལས་ཨ་ནི་ལས་ང་བཅས་ཀྱི་དོགས་པ་རེ་ཡོད་པ་ཅིན་ཏེ་ང་བཅས་ལུ་ཞུ་འཕྲིན་བཏང་སྟེ་གིས་སྦེ་དོགས་པ་སེལ་གེ་ཟེར། ད་ནཱ་ཁྱེད་ཀྱི་དུས་ཚོད་འཕྲོ་བརླག་ནཱ་བྱོནམ་ད་ལུ་དུས་ཚོད་འཕྲོ་བརླག་མ་འགྱོ་ཅིག། ནཱ་གི་ལཱ་འདི་ཏེ་ཤུལ་ཐོན་ཚུགསཔ་ཅིག་སྦེ་ག་ར་བསམ་རྫོགས་ཚུགསཔ་ཅིག་སྦེ་ཏེ་ང་བཅས་ཀྱིས་ད་འགོ་འདྲེན་འཐབ་སྟེ་འབད་གེ་ཟེར་ད་རིས་ཞུ་བ་ཅིག་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་མི་རྗེ་ལུ་དྲི་བ་ཅིག་འདི་ལགས། ད་རེས་ད་མི་སེར་གྱི་ཁ་ཐུག་ལས་ཁས་བླངས་ཞབས་ཏོག་གི་ལས་རིམ་འདི་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཐོ་བཀོད་ཅིག་མཛད་དགོཔ་ཨིན་མས་ལགས། ད་ཨ་ནི་ཐོ་བཀོད་འབད་དགོ་མི་གི་དམིགས་ཡུལ་འདི་ག་ཅི་ཨིན་ན་དེ་གི་དོན་དག་འདི་ག་ཅི་ཨིན་ན་ཅིག་ལགས། ལགས། མ་པ་གཙོ་བོ་ར་ད་ཅི་ང་ཞུ་མི་ནི་ཨ་ནི་ཐོ་བཀོད་འདི་གི་སྐོར་ལས་སྦེ་ཞུ་ཞུཝ་ཨིན། ཏེ་ང་བཅས་ར་ཆོས་ལུ་དབང་ལུང་འཐབ་ས་ལས་ཕར་འབད་དེ་མཆོད་རྟེན་རྫོང་གཞིས་བཞེངས་ས་འབད་བ་ཅིན་ཏེ་རང་གི་ནམ་དེའུ་ཐོན་ས་ལུ་ལྟོ་རེ་གཅིན་འབག་སྟེ་རྡོ་རེ་བཀལ་ཤིང་རེ་བཀལ་སྦེ་འབད་ཚུགསཔ་ཅིག་འབད་སྦེ་ལོག་ལོག་ནི་འདུག་པ་ལགས། ཏེ་ནཱ་གི་འདི་འབདཝ་ད་ད་རྒྱལ་ཁབ་ནང་འཁོད་ནང་ཡོད་མི་གི་མི་སེར་ག་ར་འོང་དགོ་མནོ་སྡོད་ནུག། རྒྱལ་ཁབ་ཕྱི་ཁ་ལས་ཕར་སྡོད་མི་འབྲུག་པའི་མི་སེར་ལགས་ང་བཅས་ར་འབྲུག་ལུ་དགའ་མི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལུ་ཡིད་ཆེས་ཡོད་མི་འདི་ཚུ་ཏེ་ག་ར་ད་སྦོམ་པོ་ཆུང་ཆུང་ཅིག་ཏེ་མདའ་ཐེབས་པ་མདའ་མདུང་ཐེབས་པ་མདུང་ཟེར་སླབ་དོ་བཟུམ་སྦེ་འབད་དགོ་མནོ་སྟེ་འདུག་པ་ལགས། ད་ཨ་ནི་འབདཝ་ད་ཁྱབ་བསྒྲགས་ཅིག་འབད་ཁོང་ར་ཆ་ཁྱབ་ཀྱིས་ཏེ་རེ་བ་རེ་འདོད་ཡོད་མི་འདི་ཚུ་དང་བློ་འདོད་ཡོད་མི་འདི་ཚུ་ཏེ་ད་ཡིག་ཐོག་ལུ་བཀོད་ད་པ་ཅིན་ཏེ་ང་བཅས་ནཱ་ཡིག་ཚང་ནང་ལུ་ཨ་ནི་ཡི་གུ་འདི་ནང་ལུ་ཐོ་བཀོད་འབད་མི་འདི་ཚུ་ག་ར་ཉིནམ་ད་རིས་ནངས་པ་མེད་པར་ཏེ་ང་བཅས་ཀྱིས་ཐོ་འདི་ཚུ་བལྟ་ཡི་བལྟ་ཡི། མི་གི་རྒས་གཞོན་ག་དེ་སྦེ་འདུག་ག། ལྕོགས་གྲུབ་ལག་རྩལ་རིག་རྩལ་འདི་ཚུ་ག་དེ་སྦེ་འདུག་ག། སྤྲོ་བ་ག་ཅི་ནང་འདུག་ག། ག་ར་བལྟ་དགོ་པས་པ་ལགས། ལགས། ཏེ་དང་ཅ་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་བྱོན་བདེ་སྲུངཔ་དང་རྒྱལ་སྲུངཔ་འདི་ཚུ་གི་ཕྱག་ཞུ་སྦེ་འབད་མི་གི་ས་གོ་འདི་ཏེ་ང་བཅས་ཀྱི་ནཱ་དྲན་ཤེས་ཁྲོམ་གྱི་རྒྱལ་སྤྱི་གི་གནམ་གྲུ་ཐང་འདི་ནང་གི་ལཱ་འདི་འགོ་བཙུགས་ས་སྨོ་ལགས། ད་ཨ་ནཱ་ར་འདི་ཏེ་ང་བཅས་མི་གིས་འབད་དགོཔ་དང་འབད་ཚུགས་པའི་གི་ལཱ་གནམ་མེད་ས་མེད་མེད་པ་ལགས། ཏེ་དེ་ནང་འདི་ཡོདཔ་ད་ཡོདཔ་ད་ཐོནམ་ད་ཐོནམ་ད་ཕར་གྱི་ཁག་འབགཔ་དང་ཏེ་ཕྱིའི་ཁྱད་ཆོས་འདི་ཚུ་ལཱ་ངན་དུ་མེད་པར་ཡིག་ཚང་ཕར་ས་གོ་ནང་ག་བཅར་ཏེ་ར་ལཱ་འབད་དེ་ཡོད་པ་ལགས། ཏེ་ཁོང་ལུ་ང་བཅས་ཀྱིས་ཞུ་བ་ཕུལ་ཏེ་ཡོད། ང་བཅས་ར་མི་གིས་འབད་ཚུགས་མི་གི་ལཱ་འདི་ཡོད་པ་ཅིན་ཁྱེད་ཀྱིས་བཏོན་བཏོན་བཞག་སྦེ་ངེའི་ཡིག་ཚང་ནང་ལུ་གསུང་བཀའ་དྲིན་བསྐྱང་གནང་ཟེར། ཏེ་རྫོང་ཁག་20གི་མི་སེར་ག་ར་ཕྱག་ཞབས་ཏོག་ཞུ་དགོ་འོང་དགོ་མནོ་སྟེ་ཡོདཔ་ཨིན་ཟེར་མི་ཅིག་ང་ཞུ་བཞག་ཡི། ཨིན་རུང་ལཱ་གི་ད་སྤུས་ཚད་འདི་ཚུ་ང་བཅས་ཀྱིས་ཤེས་ཡི་ཟེར་ཞུ་ནི་སྦེ་ཨིན། ནཱ་ལཱ་མང་ཤོས་ར་འཕྲུལ་ཆས་ཀྱིས་སྦེ་འབད་དགོཔ་ཨིན་ལགས། ལན་རེ་རེ་གཉིས་གཉིས་ང་བཅས་ར་མི་གིས་འབད་དགོ་མི་ལཱ་འདི་ཚུ་ཏེ་སི་ཀིལསི་སླབ་པ་ལག་རྩལ་རིག་རྩལ་ཡོད་མི་སྦྱོང་བརྡར་འབད་ཞིནམ་ལས་ཏེ་དེ་ནང་ལག་ཁྱེར་ཡོད་མི་གིས་མི་གིས་འབད་ནི་མ་གཏོགས་ཅིག་ཁ་སླབ་ཀྱིས་འབད་དགོ་པའི་གི་འབད་ཚུགས་པའི་གི་ལཱ་གནམ་མེད་ས་མེད་མེད་ནི་འདི་གིས་ཏེ་རུང་ཁོང་ལཱ་ཐོག་བཅར་ད་འོང་ཟེར་གྱི་ཚ་གྱང་འབག་སྟེ་གིས་སྦེ་ཏེ་ཕར་གྱི་ཁག་འབགཔ་དང་ཏེ་ལཱ་གི་ཁྱད་ཆོས་ལཱ་རྒྱབ་འདི་ཚུ་ལུ་ང་བཅས་ཀྱིས་ཞུ་སྟེ་ཡོད་ཟེར་ཞུ་ནི་སྦེ། མི་སེར་གྱིས་འབད་ཚུགས་ཁ་སླབ་ཀྱིས་འབད་ཚུགས་པའི་གི་ལཱ་ཡོད་པ་ཅིན་བཏོན་བཏོན་ཁྱོད་ངེའི་ཡིག་ཚང་ནང་ལུ་བརྡ་ཅིག་འབད་གནང་ང་བཅས་ཀྱིས་ཕྱག་ཞབས་ཏོག་ཞུ་གེ་ཟེར། ད་དེ་མེན་མི་གི་ང་བཅས་དྲན་ཤེས་ཁྲོམ་ནང་ལུ་ལས་འགུལ་འདྲཝ་མ་འདྲཝ་ལེ་ཤ་འོང་དོ་བ་ལགས། ལ་ལུ་ཅིག་དྲན་ཤེས་ཁྲོམ་གྱི་སྲིད་བྱུས་ནང་ར་འཆར་གཞི་ནང་ར་བཙུགས་ཏེ་གིས་སྦེ་ ཏེ་འཆར་གཞི་བརྩམ་མི་གི་མ་འཆར་གཞི་ཨམ་བརྩམ་མི་གི་མཁས་མཆོག་འདི་ཚུ་གིས་བཙུགས་ཏེ་ར་ཡོད། ཨ་ནཱ་ལུ་ཡང་ང་བཅས་ར་ཞབས་ཏོག་གི་ཏེ་ད་ཞབས་ཏོག་པ་ཚུ་གིས་ཞུ་ཚུགས་པའི་གི་ཕྱག་ཞབས་ཏོག་ཞུ་ཚུགས་པའི་གི་ལཱ་ལེ་ཤ་ཐོན་འོང་ལགས། ད་དེ་བ་ལྷག་སྦེ་ང་བཅས་ར་རྫོང་གཞིས་ཁག་ནང་ལས་ཕར་ལུ་མཆོད་རྟེན་དང་ལྷ་ཁང་འདི་ཚུ་ལེ་ཤ་བཞེངས་ཏེ་ཡོད། ང་བཅས་ར་དཔེ་འབད་བ་ཅིན་ད་རེས་ལཱ་གི་འགོ་བཙུགསཔ་ད་ལུ་ཏེ་མ་པ་ཕར་གནམ་གྲུ་ཐང་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་སྤྱིར་བཏང་གི་ལས་འགུལ་བཟུམ་ཅིག་སྦེ་མ་བརྩི་ཟེར། ད་རེས་དྲན་ཤེས་ཁྲོམ་ནང་དང་ལན་དེ་ལས་མཇུག་པ་ར་ང་བཅས་རྒྱལ་ཁབ་ནང་ལུ་རྒྱལ་སྤྱི་གི་གནམ་གྲུ་ཐང་གི་ས་གོ་དེ་ལས་ལུང་ཕྱོགས་དང་ཏེ་འཛམ་གླིང་ག་ར་ལུ་ཕན་མི་གི་གནམ་གྲུ་ཐང་ཅིག་ཨིན་ཟེར། གནམ་གྲུ་ཐང་འདི་གིས་སྦེ་ང་བཅས་རྒྱལ་ཁབ་ནང་གི་མི་སེར་ལུ་འོང་འབབ་ཡོདཔ་བཟོ་ཚུགས་པས། དེ་ནང་ལུ་ཟངས་མདོག་དཔལ་རི་ཁྲི་སྦེ་བཞེངས་མི་གི་ཏེ་ཕན་ནུས་ཡོད་ཟེར་གསུངས་གནང་གནངམ་ཨིན་ལགས། ད་ཨ་ནི་བཟུམ་སྦེ་ཡོདཔ་མ་ཚད་དེ་ལས་དེ་དང་གཅིག་ཁར་ལས་འགུལ་ནང་ལུ་ང་བཅས་ར་རྫོང་གཞིས་ཁག་ལེ་ཤ་བཞེངས་ཏེ་ཡོད། དཔེ་འབད་བ་ཅིན་ད་བདེ་ཆེན་ཕུག་གི་གནས་ཁང་གི་ལཱ་འདི་ཚུ་འགོ་བཙུགས་ཏེ་ཡོད། སྤ་རོ་རྫོང་ནང་བཞེངས་ཏེ་གི་སྦེ་ཡོད། དགེ་ལེགས་ཕུག་དང་ཕར་མཆོད་རྟེན་བྱ་རུང་ཁ་ཤོར་བལ་པོ་གི་མཆོད་རྟེན་གྱི་ཅོག་ར་འཐདཔ་སྦེ་ནཱ་བཞེངས་ནི་གི་འཆར་གཞི་བཟོ་སྟེ་ཡོད། ལན་མ་རྡོ་རྗེ་གདན་གྱི་མཆོད་རྟེན་ནཱ་བཞེངས་ནི་གི་འཆར་གཞི་བཟོ་སྟེ་ཡོད། དེ་བཟུམ་སྦེ་ང་བཅས་ར་བླམ་སློབ་དཔོན་རིན་པོ་ཆེ་ལེ་ཤ་གིས་ར་ད་རུང་འཆར་གཞི་སོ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 ་བཙུགས་ཏེ་ཡོད་ལགས། ཨ་ནི་འབདཝ་ད་མ་ཧིང་ཛོབ་ཅིག་ཡོདཔ་ཅིག་འཆར་གཞི་23དེ་བཞི་དེ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ང་བཅས་ནཱ་ལྷོད་མི་གི་གྲས་ལས་ཏེ་འཆར་གཞི་ལས་འགུལ་བརྒྱད་དེ་ཅིག་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གྲུབ་སྟེ་གི་སྦེ་ལཱ་ད་རེས་ནངས་པ་ར་འགོ་བཙུགས་ཆོགཔ་སྦེ་ཡོད་པ་ལགས། ད་ཨ་ནི་བཟུམ་གྱི་ལཱ་ལེ་ཤ་འོང་ནི་ཅིག་ད་ང་བཅས་ར་ཁམས་སངས་བྱོན་ས་གི་ས་གོ་ནང་ལས་ཕར་ཨིང་སྐད་ནང་འབད་བ་ཅིན་པཱརཀ་ཟེར་སླབ་མས་ལགས། ཨ་ནི་བཟུམ་སྦེ་འབད་དགོཔ་ལེ་ཤ་ཡོད། ཨ་ནཱ་འབད་བ་ཅིན་འབདན་ཏེ་ང་བཅས་ར་འབྲུག་པའི་མི་འདི་ཚུ་གིས་ཏེ་དང་འདོད་དང་འཁྲིལ་ཏེ་གི་སྦེ་ཕྱི་སྐོར་དང་འཁྲིལ་ཏེ་གི་སྦེ་དུས་ཚོད་དང་འཁྲིལ་ཏེ་གི་སྦེ་ང་བཅས་ནཱ་ལས་ལས་རིམ་ལེགས་ཤོམ་སྦེ་བཟོ་སྦེ་ཏེ་ཁོང་ལུ་ཞུ་ཚུགས་པས་ཟེར་འབད་ནི་འདི་གིས་ད་རེས་ཐོ་བཀོད་འབད་གནང་ཟེར་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ནཱ་གི་ལས་འགུལ་འདི་བཟུམ་སྦེ་ང་བཅས་ར་GMCགི་ལས་འགུལ་འདི་འགོ་བཙུགས་པས་ལགས། མཇུག་ནངས་པ་གནངས་ཚེ་སང་ཕོད་གཞེས་ཕོད་བསྡུ་ནི་མེན་མས་ལགས། མཇུག་བསྡུ་ནི་གི་དོན་ལུ་ནཱ་ལས་ཕར་ལུ་ད་ལོ་12་13སྦེ་འགོར་བའི་ལཱ་མས། ད་ཨ་ནི་འབད་ནི་འདི་གིས་ནཱ་གི་ཞབས་ཏོག་ཞུ་ནི་འདི་ཏེ་དེ་སྦེ་ར་འགྱོ་སྡོད་དགོཔ་བཟུམ་སྦེ་མཐོངམ་མས་ཟེར་མནོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཨིན་རུང་མེན་རུང་ག་རྐྱབ་སྟེ་གི་སྦེ་ནཱ་ལས་ཕར་ཟླ་ངོ་གཅིག་དང་གཉིས་ཀྱི་དོན་ལུ་དུས་ཅི་གི་གནམ་ལོ་ནང་ར་ཞུ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ཚབ་མི་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་ཐོནམ་ད་ཐོནམ་ད་ད་ཨ་ནི་ཐོ་བཀོད་འབད་ས་གི་ཡིག་ཐོག་ནང་ལུ་ཡང་ང་བཅས་ཀྱིས་ད་ར་སེ་ཁུངས་སེ་སྦེ་ག་ར་ཕུལ་མ་ཚུགས་ཏེ་འབད་རུང་ཏེ་ནཱ་བུ་གིས་གཟིགས་པ་ཅིན་ཏེ་ཧ་ལམ་ཅིག་ཚངམ་སྦེ་ཡོད་ཟེར་ཞུ་ནི་སྦེ། དཔེ་སྦེ་ཞུ་བ་ཅིན་ང་བཅས་ར་ཉིནམ་གཅིག་ཞུ་ནི་ཨིན་ན་ཟླ་རིམ་ཟླ་རིམ་ལུ་འོང་སྦེ་ཞུ་ནི་ཨིན་ན་ལོ་ལོ་ལུ་ཞུ་ནི་ཨིན་ན་ཟླཝ་དྲུག་དྲུག་བར་ན་ལུ་ཉིནམ་ལྔ་ལྔ་དྲུག་དྲུག་སྦེ་ཞུ་ནི་ཨིན་ན་ད་ཨ་ནི་ཏེ་བཅད་མཚམས་མདོ་མཚམས་འདི་ཚུ་རུང་ཡར་ལས་རེ་བ་བསྐྱེད་མི་འདི་ཚུ་གིས་སྦེ་གསུང་གནང་ད་པ་ཅིན་ང་བཅས་ནཱ་ལས་ལས་རིམ་འདི་བཟོ་མི་འདི་ཚུ་གིས་ཐོ་བཀོད་འབད་སྦེ་ཏེ་ཁོང་ར་ཆ་ཁྱབ་ལུ་ང་བཅས་ཀྱིས་བརྡ་འབད་འོང་ཟེར་ཞུ་ནི་སྦེ། ཏེ་ང་བཅས་ར་བཙུགས་ཏེ་སྦེ་རུ་ཁག་སྦེ་བྱོན་ནི་ཨིན་ན་རང་སོ་ར་མི་རྐྱང་ངོ་རྐྱང་ཅིག་སྦེ་བྱོན་ནི་ཨིན་ན་ད་ཨ་ནི་ཚུ་གི་འགྲེལ་བཤད་ཅིག་ཡོད་ཟེར་ཞུ་ནི་སྦེ། ད་ལ་ལུ་ཅིག་རུང་སེལཕ་ཀོན་ཊེན་ཟེར་ག་ར་ད་ཁ་སླབ་ཀྱི་ལཱ་ཨིན་ཁག་འབག་གི་ལཱ་ཨིན་མས། ང་བཅས་ར་གིས་སྦེ་ད་སེམས་ཀྱི་ཧིང་དྭངས་མའི་དཀྱིལ་ལས་ར་ཏེ་ཕྱག་ཕྱི་ཞབས་ཏོག་ཞུ་དགོ་མནོ་སྟེ་སྦེ་ཨིན་ཟེར་ཏེ་ད་སྤྲོ་བ་བསྐྱེད་དེ་འོང་མི་འོང་མས་ལགས། ཏེ་དཔེ་སྦེ་ཞུ་བ་ཅིན་ད་ཅི་ཕར་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་བྱོན་སྦེ་ལཱ་འབད་ས་གི་ས་གོ་འདི་ནང་ལུ་ཏེ་ང་བཅས་ཨིན་ད་ལུ་ཉིནམ་ལྔ་ལྔ་དྲུག་དྲུག་ཁོང་ར་གཅིག་ཁར་འདྲན་འདྲ་སྦེ་ར་སྡོད་དེ་ཏེ་ཚོགས་ཅིག་ཨིན་རུང་འདྲན་འདྲ་ས་གོ་ཟེར་ལཱ་འབད་ཡི་པ་ལགས། ད་ཨ་ནི་འབདཝ་ད་ང་གིས་ཁྱེད་ལུ་དཔེ་ཅིག་སྦེ་ཞུ་གེ་ལགས། ད་ཨ་ནི་དེ་ཚེ་ང་བཅས་ད་ང་ཨ་ནི་པ་ཤི་བཟའ་མི་འདི་ཚུ་གི་སྦུག་འཛུལ་སྦེ་མི་ནགཔ་འདི་ཚུ་ཨིན་ལགས། ཕར་སེང་གེ་རྒེད་འོག་ནང་གི་མི་སེར་ཚུ་ཨིན། ཏེ་པ་ཤི་བཟའ་མི་འདི་ཚུ་གི་སྦུག་འཛུལ་པ་ཤི་བཟའ་མི་སྡོད། ཏེ་ཅིག་བར་ན་ང་བཅས་གསོལ་གྱི་བམ་གྲོལ་སྦེ་སྡོདཔ་ད་ལུ་ཏེ་ད་ཡུདཔ་ཅིག་ཧ་ལམ་ཅིག་ད་གནམ་མེད་ས་མེད་བདེ་ལྡན་སྦེ་མེད་རུང་ལྟོ་སྐྱིད་བསམ་ཅིག་ཏེ་ང་བཅས་དམངས་ཁ་ལས་བཟའ་ཆུམ་ཅིག་ཡོད་ལགས། ཁོང་ཆ་ཁྱབ་ལུ་ལྟོ་ཅིག་ཡོད་ཉིནམ་གི། ད་ཨ་ནི་ལྟོ་འདི་བཏང་མི་སྐབས་ལུ་ཏེ་མི་སེར་རུང་རང་སོ་རང་སོ་ར་ལྟོ་ཅིག་འབག་འོང་མི་འདི་ཚུ་གིས་སྡོད་སྦེ་ཟ་འོང་མས་པ་ལགས། ཏེ་ང་གིས་ཁོང་དང་གཅིག་ཁར་སྡོད་སྦེ་ཁོང་གི་ལྟོ་དང་གཅིག་ཁར་ཨ་ཙི་རེ་བགོ་བཤའ་རྐྱབ་ཟ། ཏེ་ཕར་ང་བཅས་དམངས་ཀྱི་ཚོདམ་ནང་ལས་བྱ་ཤ་འདུག་ཟེར། ཝ་ཁྱེད་ནང་ལུ་བྱ་ཤ་ཡོད་མི་ག་ཡང་མིན་ནུག། སོང་ཝ་ཨ་ནཱ་གཅིག་གིས་བྱ་ཤ་ཅིག་ཚོདམ་ཅིག་གཟིགས་འབག་ཤོག། ང་བཅས་ར་གཅིག་ཁར་འཛོམས་སྦེ་ཟ་ད་གེ་ཟེར་སླབ་ད། དེ་ནང་ལས་ག་གིས་ཕར་དམངས་ཀྱི་ཚོདམ་གཟིགས་པར་འགྱོ་མ་བཏུབ་ལགས། ཝ་ག་དེ་སྦེ་སྨོ་ཁྱེད་ཁ་བཙུམ་མེན་ན་ཁྱེད་ཟེར་སླབ་ད་ལུ་གཅིག་གིས་སླབ་མས། ཨམ་གཅིག་གིས་མེན་ལགས། ང་བཅས་ནཱ་ད་རེས་ཞབས་ཏོག་ཞུ་བར་ཨིན། ཚོགས་བསག་དགོ་ལགས། ཏེ་ཡོད་རུང་མེད་རུང་ང་བཅས་ར་ལྟ་བུ་ན་མོ་ནི་ར་ཟ་ཕོ་རྒྱས་རྒྱས་སྦེ་ནི་གིས་ར་བཏུབ་ལགས། ང་བཅས་ནཱ་ལས་ག་ནི་མི་ཞུ་ལགས། ང་བཅས་ཚོགས་བསག་པར་འོང་མི་ཟེར་ཨ་ནི་སླབ་ད་ལུ་ཨ་ནི་ལྟོ་ལྷག་འགྱོ་འདི་དཀྱུས་མ་ལས་མར་འཛུལ་མ་བཏུབ་ལགས། ཝའི་ང་བཅས་རྒྱལ་ཁབ་འདི་གཞན་དང་མི་འདྲ་སྨ་རེ་ཟེར། འབྲུག་རྒྱལ་ཁབ་འདི་འཛམ་གླིང་ནང་གི་ནོར་བུ་ཨིན་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་དེ་སྦེ་གསུངས་གནང་མི་འདི་འབྱུང་ཁུངས་སྦོམ་འདུག་ཟེར། ལྟོ་རང་གིས་ཅིག་འབག་སྟེ་གི་སྦེ་ཏེ་ཚོགས་བསག་པར་འོངམ་ཨིན་མས། མི་དབང་མངའ་བདག་རིན་པོ་ཆེ་གི་གནམ་གྲུ་ཐང་མེན་སྨ་རེ། ནཱ་ཟངས་མདོག་དཔལ་རི་ཁྲི་གཅིག་བཞེངས་མི་གི་ཕན་ཡོན་ཡོད་ཟེར་མི་འདི་མི་སེར་གྱིས་ལེགས་ཤོམ་སྦེ་ཧ་གོ་ནུག། ང་བཅས་མི་སེར་ཚུ་འབདན་ད་ལྟོ་འཛམ་གླིང་ནང་གི་ནོར་བུ་ར་ཨིན་མས་ཟེར་ང་ར་ལུ་ཚོར་སྣང་ཨ་ནི་སྦེ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འོང་ཞིནམ་ལས་ད་རེས་ཀྱི་ཐོ་བཀོད་ནང་ལུ་ཏེ་ང་བཅས་ཀྱིས་ཁྱེད་ར་ག་ར་རང་གི་ལངམ་སྦེ་བཟའ་ནི་འཐུང་ནི་སྡོད་ས་རང་གིས་འགོ་འདྲེན་འཐབ་སྦེ་འོང་མི་གི་ཡོད་རུང་ཡང་དེ་སྦེ་ར་གསུང་གནང་ཟེར། དེ་མེན་པར་ཏེ་རྒྱབ་སྐྱོར་དུམ་གྲ་རེ་ང་བཅས་ཡིག་ཚང་ནང་ལས་སྦེ་ཕུལ་དགོ་མི་གི་ཨའོ་ད་སྡོད་ས་རེ་མི་ཐོབ་འོང་ཟེར། ཨའོ་ང་ཏེ་ང་ར་གི་ཁེ་ཀོ་དང་བསྟུན་བསྟུན་མི་ལཱ་ཅིག་འབད་ཟེར་ང་གིས་འབད་དེ་ཕུལ་ནི་སྨོ། བཟའ་ནི་འཐུང་ནི་ཅིག་ར་འདི་ང་མར་ལས་ཞུ་དགོ་ནི་འོང་ཟེར་མི་ཚུ་རེ་བ་རེ་ཡོད་པ་ཅིན་གསུང་གནང་། ཕུལ་ཚུགསཔ་བཅའ་ཚུགསཔ་ཟེར་འདི་མེན། དེ་འབདཝ་ད་མི་སེར་གྱི་རེ་བ་ག་དེ་སྦེ་ཡོད་ག་ང་བཅས་ཀྱིས་ཤེས་དགོ་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་ཡང་ཐོ་བཀོད་ནང་ལུ་དབྱེ་བ་ཕྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཨ་ནི་ཞུ་དགོ་པས་ལགས། ད་ཁས་བླངས་ཞབས་ཏོག་གི་ལས་རིམ་འདི་མ་པ་ད་རེས་ལས་ཁྱབ་བསྒྲགས་འདི་ད་རེས་ལས་འབདཝ་ཨིན་མས་ལགས། ཨིན་དེ་ར་འབད་རུང་ད་ཧེ་མ་ལས་ར་མི་ཚུ་ཏེ་བརྒྱ་དང་སྟོང་སྦེ་མར་ཞབས་ཏོག་ཞུ་བར་འོང་ཡོད་པའི་གི་ལོ་རྒྱུས་མས། ཨ་ནི་གི་སྐོར་ལས་ཅིག་ནཱ་གིས་ཨ་ཙི་གསུང་གནང་ཚུགས་པ་ཅིག་ལགས། འོང་ཡི་ལགས། ཡོདཔ་ཅིག་དང་ཅ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་མི་དབང་རྒྱལ་བཙུན་མཆོག་འདི་ཚུ་ག་ར་ནཱ་སྡོད་པའི་སྐབས་ལུ་འདི་ཏེ་ད་ལ་ལུ་གིས་འདི་ང་བཅས་ལུ་གསུངམ་མས། ཞབས་ཏོག་ཞུ་ནི་གི་སྤྲོ་བ་ཡང་མ་པ་ལས་ར་ཡོད་པའི་ཁར་ལུ་ཏེ་ད་ཁོང་ར་ཡབ་སྲས་འདི་ཚུ་ག་ར་གཅིག་ཁར་སྦེ་འཛོམས་ཏེ་ང་བཅས་མཇལ་མཇལཝ་མེད་ཟེར། ང་བཅས་ཚར་གཅིག་ཨིན་རུང་མཇལ་དགོ་ཟེར་འབད་ནི་འདི་གིས་མི་སེར་ཚུ་གིས་ཧབ་ཐོབ་རྐྱབ། སྲས་ག་ལས་ཕར་བཞུགས་ནུག་ཟེར། ད་ཞབས་ག་ལས་ཕར་བཞུགས་ནུག། ད་རིས་ག་ཏེ་བྱོན་ནི་མས་ཟེར་ང་བཅས་ལུ་དྲིཝ་དྲི་ས་ཨིན་ལགས། ཏེ་ང་བཅས་ཡོདཔ་ཐེངས་ཅིག་ཏེ་ད་ཨ་ནི་སྦེ་ཚར་གཅིག་བྱིན་རླབས་ཅིག་ཞུ་ནི་སྦེ་ཨིན། ཏེ་དངོས་སུ་སྦེ་ཚར་གཅིག་ར་མཇལ་ནི་མ་ཐོབ་པ་ཨིན་ཟེར། ད་ཨ་ནི་སྦེ་སླབ་མི་ཐོན་ཡི་ལགས། ད་ཨ་ནི་འབད་ནི་འདི་གིས་ཏེ་རུང་ཞབས་ཏོག་ཞུ་སྟེ་བདུན་ཕྲག་གཅིག་གི་རིང་ལུ་འདི་ང་བཅས་ཡོདཔ་ཅིག་ཧ་ལམ་ཅིག་མི་གྱངས་ཁ་རྐྱབ་བལྟ་བ་ཅིན་འདི་ཡོདཔ་ཅིག་ཧ་ལམ་མི་སྟོང་ཕྲག་བརྒྱད་བརྒྱད་དགུ་དགུ་སྦེ་ཡར་ནཱ་འཛོམས་ཏེ་གིས་སྦེ་ལཱ་འབད་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་གྱངས་ཁ་དེ་གིས་ཏེ་ཚངམ་ཨིན་ན་ཟེར་བ་ཅིན་མེན་ལགས། ཏེ་ལ་ལུ་ཅིག་ཁོང་ར་གིས་འབད་རུང་དེ་ཤུལ་ལས་འགོ་ཅིག་ནཱ་འོང་ཚར་མི་འདི་ཚུ་ལགས། ལ་ལུ་ཅིག་རྒེད་འོག་བརྒྱུད་དེ་གིས་འབད་རུང་ཁ་སླབ་ཀྱི་ཏེ་ལུ་ཞབས་ཏོག་ཞུ་བར་འོང་མི་འདི་ཚུ་ཨིན་ལགས། ཏེ་ཐག་རིང་ས་ལས་འོང་དགོ་པས། ནམ་འོང་པ་ཅིན་དྲག་ག་ག་དེ་སྦེ་འོང་དགོ་པས་ན། ཏེ་ད་སྲོལ་འདི་ཚུ་མ་ཤེས་པ་ཨིན་ཟེར་ང་བཅས་ལུ་དྲི་མི་འདི་ཚུ་ང་བཅས་ག་ཡང་འོང་མ་སྟེར་ལགས། ད་རེས་བྱོན་མི་དགོ་ཟེར། ནཱ་ཡོད་མི་གི་ལཱ་དང་འཁྲིལཝ་ད་ལུ་མི་ལེ་ཤ་ནཱ་བྱོན་གནང་ནུག་ཟེར། ད་ང་བཅས་ཀྱིས་བྱོན་ནི་གི་དོན་ལུ་ཤུལ་ལས་ང་བཅས་ཀྱིས་ལས་རིམ་བཟོ་སྟེ་གིས་སྦེ་བྱིན་གེ་སྨ་རེ་ཟེར་ཕུལ་གེ་སྨ་རེ་ཟེར་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་འོང་མི་འདི་ཚུ་ལེ་ཤ་འོང་སྟེ་འབད་རུང་ར་ད་ལྟོ་ནཱ་འོང་མི་འདི་ཚུ་ང་གིས་འབད་བ་ཅིན་ཏེ་ཨིང་སྐད་ནང་འབད་བ་ཅིན་tip of the iceberg ཟེར་སླབ་དོ་བཟུམ་སྦེ་འགོ་ཅིག་བཙུགསཔ་མས་ལགས། ཨ་ནི་ཚུ་གིས་འབད་བ་ཅིན་ཏེ་འབྲུག་མི་ཡོངས་ཀྱི་མགྲིན་ཚབ་སྦེ་མི་སེར་དམངས་ཀྱི་ཏེ་སྐུ་ཚབ་བཟུམ་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་དང་ཡབ་སྲས་ཚུ་ནཱ་བཞུགས་པའི་སྐབས་ལུ་ཕྱག་ཞུ་བར་འོང་ཡི་ལགས། ད་དེ་ལས་ཕར་རེ་རེ་གཉིས་གཉིས་རེ་རེ་གཉིས་གཉིས་སྦེ་ཏེ་རུང་མ་ཤེས་དྲི་དགོཔ་ག་ཏེ་དྲི་དགོཔ་ཨིན་ན་མ་ཤེས་སྦེ་འབད་ནི་འདི་གིས་ནཱ་འོངམ་མས། དེ་ཚུ་ང་བཅས་ཀྱིས་ཨ་ནི་སྦེ་ལཱ་ཡོད་མི་ཚུ་ཨ་ཙི་རེ་བཏོན་སྦེ་བྱིན་སྦེ་ར་ལཱ་འབད་དེ་ར་ཡོད་ཟེར་ཞུ་ནི་སྦེ། ད་ནི་ལས་ཕར་འབད་བ་ཅིན་ད་རེས་ལས་འགོ་བཙུགས་ཏེ་ཨ་ནི་ཁྱབ་བསྒྲགས་འདི་འབད་ཚར་ཞིནམ་ལས་ག་ར་ཨིན་ངེས་ཐོན་ངེས་སྦེ་རོགས་ཡང་ཕར་ལས་ས་ས་དི་དི་སྦེ་ནཱ་འོང་། ནཱ་ལུ་ཉིན་གྲངས་ག་དེམ་ཅིག་སྡོད་དེ་གིས་ལཱ་འབད་ནི་རུང་ནཱ་ལས་འགྱོ་ཡི་ཟེར། ད་འབདན་འབད་ཡི་སྨ་རེ་ཟེར། ང་གིས་ཁྱི་ཀོ་རྫོགས་རྫོགས་ཅིག་ནཱ་བཏོན་ཡི་སྨ་རེ་ཟེར། ཏེ་དེ་ལས་འགོ་བཙུགས་ཏེ་གིས་སྦེ་ཏེ་ཕོཝ་རྒྱགས་ཅིག་རྒྱགས་ཅིག་དྲན་ཤེས་ཁྲོམ་འདི་ཕོཝ་རྒྱགས། ཤུལ་ལས་འཛམ་གླིང་ནང་ག་ར་གིས་དཔེ་ལྟ་ཚུགས་པའི་གི་ཏེ་དྲན་ཤེས་ཁྲོམ་ཅིག་ལུ་འགྱོ་སྦེ་འབདཝ་ད་ལུ་ང་བཅས་ལཱ་ཅིག་འབད་ཡི་ཟེར། ཏེ་སྲུང་ཅིག་རང་གི་ཨ་ལུ་ཚུ་དང་གཅིག་ཁར་བཏང་ནི་ཡོདཔ་ཅིག་བཟོ་ཚུགསཔ་ཅིག་ང་བཅས་ཀྱིས་ནཱ་ལས་བཟོ་ཕུལ་ནི་གི་དོན་ལུ་ཁྱབ་བསྒྲགས་འབད་དེ་ཐོ་བཀོད་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དྲི་བ་ཅིག་འདི་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ལུ་མི་སེར་གྱི་ལས་འགུལ་ཟེར་སླབ་ཨིན་མས་པ་ལགས། ད་དེ་སྦེ་སླབ་ད་ལུ་ག་དེ་སྦེ་ཧ་གོ་ནི་ཨིན་ན་དེ་གི་དོན་དག་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ཨ་ནི་མི་སེར་གྱི་ལས་འགུལ་ཟེར་མི་ཚུ་མ་པ་ང་བཅས་ར་ག་ར་མནོ་བསམ་ཅིག་ལེགས་ཤོམ་སྦེ་བཏང་། རྒྱལ་ཁབ་ནང་གི་སྲིད་བྱུས་སྦོམ་ཏེ་མི་སེར་ཡིད་ཆེས་ཚུགས་པའི་གི་ལས་འགུལ་དང་སྲིད་བྱུས་འདི་ཚུ་འོངམ་ད་འོངམ་ད་ཏེ་ང་བཅས་ར་གི་སེམས་ཀྱིས་ལེགས་ཤོམ་སྦེ་དྲན་ཚུགས་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གིས་ཚར་གཅིག་སྔོན་མ་ཅིག་ལས་ར་གསུངས་བཞག་བཞགཔ་འོང་མས་པ་ལགས། ཏེ་ང་བཅས་ར་གཏེར་སྟོན་པ་བཟུམ་སྦེ་སྔོན་མ་ཅིག་ལས་ར་གཏེར་འདི་ག་ལས་ཕར་ཡོད་ག་ག་དེ་སྦེ་ཨིན་ན། ཆོས་ཀྱི་བཀའ་འགྱུར་བསྟན་འགྱུར་གྱི་ས་གོ་ནང་ལས་ཕར་ག་ཏེ་ཅིག་ནང་ལས་ཕར་ལུ་ཏེ་བྲིས་བཞག་བཞགཔ་ཅིག་འོང་མས་པ་ལགས། ཨ་ནི་བཟུམ་སྦེ་ར་ལས་འགུལ་འདི་ཚུ་ཡང་ཏེ་དེ་སྦེ་ར་ཐུགས་ཀྱི་དགོངས་བཞེད་བརྩམས་ཏེ་གིས་སྦེ་ཏེ་ག་གིས་མ་ཤེས་པར་འབད་འབདཝ་མེན་པ། ད་ཨ་ནི་མི་སེར་གྱི་ལས་འགུལ་People's Project ཟེར་མི་འདི་ན་ཧིང་རྒྱལ་ཡོངས་དུས་ཆེན་ནང་ལུ་ཞབས་ཀྱིས་བཀའ་གནངམ་ད་ལུ་བཀའ་ལེ་ཤ་གནང་མི་ནང་ལས་ཅིག་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ནཱ་དྲན་ཤེས་ཁྲོམ་ནང་ལུ་ལས་འགུལ་ལེ་ཤ་ཡོད། འཛམ་གླིང་ནང་ལུ་ག་གིས་མ་འབད་བའི་གི་ལས་འགུལ་ཅིག་ཨིན་དྲན་ཤེས་ཁྲོམ་ཟེར་མི་འདི། ད་ཨ་ནི་གི་གྲས་ལས་ངེས་པར་དུ་ཚ་ངེས་བཏོན་ཏེ་ག་དེ་མགྱོགས་མགྱོགས་སྦེ་ལཱ་འགོ་བཙུགས་དགོཔ་ལེ་ཤ་ཡོད་པའི་ནང་ལས་ཅིག་འདི་ཏེ་རྒྱལ་སྤྱི་གི་གནམ་གྲུ་ཐང་འདི་ཨིན་ཟེར། རྒྱལ་སྤྱི་གི་གནམ་གྲུ་ཐང་འདི་འགོ་བཙུགས་ཏེ་གིས་སྦེ་ཚ་ངེས་བཏོན་མཇུག་མ་བསྡུ་བཟུམ་ཅིག་འབད་བ་ཅིན་ང་བཅས་དྲན་ཤེས་ཁྲོམ་ནང་གི་འཆར་གཞི་མང་ཤོས་འགོ་བཙུགས་མི་ཚུགས་ཟེར། དྲན་ཤེས་ཁྲོམ་ནང་གི་རྒྱལ་སྤྱི་གི་གནམ་གྲུ་ཐང་འདི་ཚ་ངེས་བཏོན་ཏེ་གིས་སྦེ་འབད་དགོ། ད་ཨ་ནི་འབད་བའི་སྐབས་ལུ་ཏེ་ང་བཅས་ར་ང་ར་ཡང་མར་སྨོན་ལམ་ཅིག་གནང་མ་བྱོན་ནི་ཨིན་ཟེར། དེ་དང་བསྟུན་ཏེ་གིས་སྦེ་མི་དབང་རྒྱལ་བཙུན་མཆོག་དང་སྲས་དང་སྲསམོ་འདི་ཚུ་ཡང་ད་ས་པ་ཅུ་ཅིག་ཨིན་རུང་རྡོ་ཅིག་ཨིན་རུང་ཐུགས་བསྐྱེད་བཅུག་དགོ་ཟེར། ཁོང་ཡང་མར་སྨོན་ལམ་བཏབ་པར་འོང་བཅུག་དགོ་ཟེར་གྱི་ བཀའ་གནང་ཡི་ཟེར་ཞུ་ནི་སྦེ་ལགས། ཨ་ནི་གནང་མི་སྐབས་ལུ་ད་ཨ་ནི་རྒྱལ་སྤྱི་གི་གནམ་གྲུ་ཐང་འདི་དང་དྲན་ཤེས་མཐོངམ་འདི་ང་བཅས་ར་འབྲུག་མི་ཡོངས་ཀྱི་ལས་འགུལ་ཨིན་སྨ་རེ་ཟེར། ག་ར་གི་རེ་བ་བསྐང་ཚུགས་པའི་གི་ལས་འགུལ་ཅིག་ཨིན། ཕ་རྒྱུད་བུ་རྒྱུད་ལུ་ཕན་མི་གི་ཏེ་ད་ལས་འགུལ་ཅིག་ཨིན་ཟེར། ད་ཨ་ནི་ཏེ་ཧེ་མ་ལས་ཚུར་ཨིན་ཟེར་ཞུ་ནི་སྦེ། ཏེ་དེ་ཚེ་ནཱ་ལཱ་འབད་འབད་ལཱ་མཇུག་བསྡུ་ཡི་ཟེར་ལུ་ཏེ་ང་བཅས་ག་ར་ཏི་རུ་བཀའ་སློབ་དུམ་གྲ་ཅིག་ཞུ་ནི་གི་གོ་སྐབས་ཐོབ་ཅི་ལགས། ཨ་ནི་ག་ཡང་ཏེ་ལེ་ཤ་གསུངས་མི་ནང་ལས་ཅིག་ག་ཅི་གསུངས་ཡི་ཟེར་བ་ཅིན་ཏེ་ད་ག་ར་གིས་ང་བཅས་ར་ག་ཅི་ར་འབད་རུང་ཁྲལ་དང་རྒྱུ་གི་མནོ་བསམ་བཏང་སྟེ་གིས་སྦེ་ཕ་སྡོད་ས་བུ་སྡོད་ནི་ཡོདཔ་ཅིག་འབད་དགོ་ཟེར་མི་འདི་ང་བཅས་ག་ར་གིས་ཤེས་པ་ལགས། ག་ར་གིས་གོ་ཡི་པ་ལགས། ད་ཞབས་ཀྱིས་དེ་ཚེ་ག་ཅི་གསུངས་ཡི་ཟེར་བ་ཅིན་ཕ་སྡོད་ས་བུ་སྡོད་ནི་ཡོདཔ་ཙམ་ཅིག་གིས་མི་བཏུབ་ཟེར། ཕ་དགའཝ་བུ་དགའ་དགའཝ་སྦེ་བཟོ་དགོ་ཟེར། ཕ་མའི་སྐབས་ཀྱི་གནས་སྟངས་རྐྱངམ་ཅིག་སྦེ་ལུས་སོང་པ་ཅིན་ང་བཅས་རྒྱལ་ཁབ་འདི་ཤུལ་མ་ལུས་ནི་འོང་ཟེར། ཕ་དགའཝ་བུ་དགའ་དགའཝ་སྦེ་བཟོ་དགོ་ཟེར་གྱི་བཀའ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ནཱ་གི་ལས་འགུལ་འདི་ཅིག་དང་མ་འདྲ་མི་འདི་ར་ཏེ་དེ་མི་སེར་གྱི་ལས་འགུལ་ཨིན་ཟེར་གསུང་དགོ་མི་འདི་ར་ཏེ་འབྱུང་ཁུངས་གནམ་མེད་ས་མེད་སྦོམ་ཨིན་མས་ལགས། ད་ཨ་ནི་བཟུམ་སྦེ་ད་ཅི་ང་འགོ་བཙུགས་པའི་ང་ཞུ་དོ་བཟུམ་སྦེ་ཨིན། ཏེ་སྔོན་མ་འབྲུག་རྒྱལ་བཞི་པ་གི་གསུང་བཤད་ནང་ཡང་ཨ་ཙི་རེ་གོ་ཡི། ཏེ་ད་རེས་མངའ་བདག་རིན་པོ་ཆེ་གི་གསུང་བཤད་ནང་ཡང་ང་བཅས་ཀྱིས་ཚར་ལེ་ཤ་གོ་ཡི་པ་ལགས། འབྲུག་རྒྱལ་ཁབ་འདི་མ་གཞི་ས་གོ་ལས་འབད་རུང་ཏེ་ཨིབ་སུབ་པའི་རྒྱལ་ཁབ་ཆུང་ཀུ་ཅིག་ར་ཨིན་ཏེ་འབད་རུང་འཛམ་གླིང་གི་ནོར་བུ་ཨིན་ཟེར་གསུངམ་ད་ལུ་ཏེ་ང་བཅས་འདི་མནོཝ་མས་ལགས། ཁྲེ་ཁྲེ་སྐབས་འདི་ཝ་འབྲུག་རྒྱལ་ཁབ་འདི་འཛམ་གླིང་གི་ནོར་བུ་ག་དེ་སྦེ་ཨིན་ན་ཟེར། ང་བཅས་བ་སྦོམ་མི་རྒྱལ་ཁབ་ང་བཅས་བ་དྲག་དྲགམ་ཕྱུག་པའི་རྒྱལ་ཁབ་ལེ་ཤ་ཡོདཔ་ད་ཏེ་འབྲུག་རྒྱལ་ཁབ་འདི་འཛམ་གླིང་གི་ནོར་བུ་ག་དེ་སྦེ་གྲངས་སུ་ཚུདཔ་ཨིན་ན་ཟེར་གྱི་མནོ་བསམ་རེ་བཏང་འོངམ་མས་པ་ལགས། ད་ཨ་ནི་ནཱ་ལས་ཕར་ལུ་དུས་དང་དུས་སུ་ལུ་ཏེ་གོ་ལེ་གོ་ལེ་སྦེ་དབྱེ་བ་འདི་ཚུ་ལེགས་ཤོམ་སྦེ་ར་ཁུངས་ཕྱེ་སྟེ་འོང་མི་སྒང་ལས་ཏེ་ཧ་གོ་ཚུགས་པས་ཟེར་ཞུ་ནི་སྦེ། ད་ཅི་ང་གིས་སླབ་དོ་བཟུམ་སྦེ་ཏེ་ང་བཅས་ཚོགས་བསགས་པ་ཨིན་ཟེར། མི་དབང་མངའ་བདག་རིན་པོ་ཆེ་གིས་གནམ་གྲུ་ཐང་མེན་ཟངས་མདོག་དཔལ་རི་ཁྲི་ཀ་ཀོ་ཅིག་བཞེངས་མི་གི་ཕན་ཡོན་ཡོད་ཟེར་གསུངས་གསུངས་མི་ཚོགས་བསགས་དགོ། ང་བཅས་དམངས་ཀྱིས་སྟོབས་མི་ཤུགས་ལགས་ཟེར་སླབ་མི་གི་ཨམ་འདི་གིས་མནོ་བསམ་བཏངམ་ད་འདི་ཏེ་ང་གིས་མནོ་ཡི་ལགས། ཨམ་འདི་མོ་རའི་གི་བློ་མེན། ང་བཅས་འབྲུག་མི་མི་སེར་ག་ར་གི་མནོ་བསམ་བཏང་ཐངས་འདི་ཨ་ནི་སྦེ་ར་ཨིན་མས། འཛམ་གླིང་ནང་གི་ནོར་བུ་ངོ་མ་ཨིན་མས་སྨ་རེ་ཟེར་ཏེ་ང་གིས་ཨ་ནེམ་ཅིག་དྲན་ཚུགསཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་དེ་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌི་ཡོ་དེ་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌི་ཡོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌི་ཡོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁར་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་1095གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝའེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། རྡོ་རྗེ་ལགས་ཁ་ལུ་ཡོདཔ་ད་ལྟོ་ཅིག་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ར་བསྐྱལཝ་འབད་དོ་པ། གཉིད་ས་འདི་ར་ཉལ་བ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ར་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རུང་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོང་མེན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པ་ཏེ། ཝའེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབདཝ་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པ་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། ཨིན་མས་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ལྔ་བརྒྱ་འདི་ཚུ་གུ་ར་འཐབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཆ། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་ཞིབ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གིས་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། ཨེ་ཌུ་ཀེར་སི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེ་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་དགུང་ལོ་83བཞེསཔ་ད་ལུ་གཤགས་སོཔ་ཨིན་པས། རྒྱལ་གཞུང་རྒྱལ་བློན་བསྡོགས་ཏེ་བརྗེ་སོར་ཁང་གིས་སྦེ་བགོ་བཤའ་འདི་ཚུ་ལེན་ནི་གི་དོན་ལས་ཡོངས་འབྲེལ་ཆ་བགོས་ཅིག་སྒོ་འབྱེད་འབད་ནུག། བཀྲ་ཤིས་གཡང་རྩེ་ལུ་ཡོད་མི་གི་གདོང་གཏེར་རྫོང་འདི་ལོག་བཞེངས་ནི་གི་དོན་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་མ་དངུལ་བགོ་བཀྲམ་འབད་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཐུགས་སྲས་ཀྱི་རྟགས་མ་ཞུ་བའི་གི་ཁར་མི་དབང་འབྲུག་རྒྱལ་བཞི་པའི་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་སྤྱི་ཟླ་འདི་གི་སྤྱི་ཚེས་14ལུ་གཤགས་སོཔ་ཨིན་པས། ཏེ་དྲག་ཤོས་འདི་གཤགས་པའི་གི་སྐབས་ལུ་དགུང་ལོ་83བཞེས་ཡོདཔ་ད་ཁོ་ར་སྤ་རོ་ལས་ཨིན་པས། ཏེ་དྲག་ཤོས་ཞིང་གཤེགས་ཀྱི་ཚེ་ཐེངས་གཅིག་གི་རིང་ལུ་མི་དབང་འབྲུག་རྒྱལ་གསུམ་པ་ལས་འགོ་བཙུགས་ཏེ་སྦེ་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱི་ག་དྲག་ཞུ་ཡོདཔ་ཨིན་པས། ཞིང་གཤེགས་དྲག་ཤོས་ཀྱིས་ལོ་ངོ་60གི་རིང་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཕྱག་ཞུ་ཡོདཔ་མ་ཚད་ཁོ་ར་མ་གཤགས་ཚུན་ཚོད་མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་སྦེ་ཕྱག་ཞུ་ཡོདཔ་ཨིན། དྲག་ཤོས་ཀྱིས་དགུང་ལོ་21ལས་རྒྱལ་ཁབ་དང་རྒྱལཔོ་ཚུ་ལུ་ཕྱག་ཞུ་ནི་འགོ་བཙུགས་ནུག། དེ་ཡང་སྤྱི་ལོ་1963ལུ་རྒྱལ་པོའི་སྐུ་སྲུང་དམག་སྡེ་ནང་འཛུལ་ཡོདཔ་མ་ཚད་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་8བཞེས་པའི་སྐབས་སྒོ་ཁར་ཕྱག་ཞུ་ནི་གི་གོ་སྐབས་ཡང་ཐོབ་ནུག། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་གིས་ལོ་ངོ་དྲུག་གི་རིང་རྒྱལ་པོའི་སྐུ་སྲུང་དམག་མི་སྦེ་རྐྱངམ་ཅིག་མེན་པར་མི་དབང་འབྲུག་རྒྱལ་བཞི་པ་མཆོག་གི་གསོལ་དཔོན་དང་གཟིམ་སྤྱི་བདག་འཛིན་འཐབ་མི་སྦེ་ཡང་ཕྱག་ཞུ་ནུག་ཟེར་ཨིན་མས། ཏེ་སྤྱི་ལོ་1972ལུ་མི་དབང་འབྲུག་རྒྱལ་བཞི་པ་མཆོག་ཀྲོང་གསར་དཔོན་སློབ་སྦེ་བསྐོ་བཞག་གནང་བའི་སྐབས་མི་དབང་འབྲུག་རྒྱལ་གསུམ་པ་མཆོག་གིས་དྲག་ཤོས་འདི་ཀྲོང་གསར་གཟིམ་དཔོན་སྦེ་བསྐོ་བཞག་གནང་སྟེ་འབུ་ར་དམརཔོ་གནང་ནུག། དེ་ལས་ལོ་གཉིས་ཀྱི་རྒྱབ་ལས་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་མངའ་གསོལ་ཞུ་བའི་སྐབས་དྲག་ཤོས་གཤགས་མི་ཡང་རྒྱལ་པོའི་གཟིམ་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། ཉིནམ་དེ་ལས་ཚུར་དྲག་ཤོས་ཀྱིས་ལོ་34གི་རིང་རྒྱལ་པོའི་གཟིམ་དཔོན་སྦེ་ཕྱག་ཞུ་ནུག། ཏེ་དྲག་ཤོས་གཤགས་མི་གིས་སྒྲིག་ལམ་རྣམ་གཞག་གི་ཀི་དེབ་དང་སྦྱོང་བརྡར་ལས་རིམ་ཚུ་བརྩིས་ཏེ་རྒྱལ་ཁབ་ཀྱི་ལམ་སྲོལ་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་མཛད་ནི་གི་དོན་ལས་ཕྱག་ལཱ་ལེ་ཤ་ཅིག་ར་མཛད་གནང་ནུག། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་ལུ་སྒྲིག་ལམ་རྣམ་གཞག་གི་ཤེས་ཡོན་ཚུ་མི་དབང་འབྲུག་རྒྱལ་གསུམ་པ་མཆོག་གིས་གནང་ནུག་ཟེར་བཤད་ཅི། ད་རུང་ཞིང་གཤེགས་དྲག་ཤོས་ཀྱིས་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་རྒྱལ་ཡོངས་ཚོགས་འདུའི་སྒོ་འབྱེད་རྟེན་འབྲེལ་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་མངའ་གསོལ་གྱི་དུས་སྟོན་དེ་བཟུམ་སྦེ་སྤྱི་ལོ་1988ལུ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་བཙུན་ཁབ་ཏུ་བཞེས་པའི་རྟེན་འབྲེལ་དང་སྤྱི་ལོ་2011ལུ་མི་དབང་མངའ་ཞབས་མཆོག་རྒྱལ་བཙུན་ཁབ་ཏུ་བཞེས་པའི་རྟེན་འབྲེལ་དེ་ལས་ཀྲོང་གསར་དཔོན་སློབ་ཀྱི་མཛད་སྒོའི་རྟེན་འབྲེལ་དང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་གུ་ཕེབས་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་ཚུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དྲག་ཤོས་ཀྱིས་མི་དབང་འབྲུག་རྒྱལ་བཞི་པ་མཆོག་ལུ་དང་དེ་གི་ནང་ལས་ཡང་མི་སེར་གྱི་སྐྱིད་སྡུག་དང་སྒྲིག་ལམ་རྣམ་གཞག་ཉམས་མ་བཅུག་པར་བཞག་ནི་ལུ་ཕྱག་ལཱ་མང་རབས་མཛད་ཡོད་པའི་ངོས་འཛིན་ལུ་སྤྱི་ལོ་1999ལུ་གསེར་ཁྲི་མངའ་གསོལ་གྱི་གསེར་གྱི་རྟགས་མ་གནང་ནུག། 25འཁོར་བའི་དུས་སྟོན་རྟེན་འབྲེལ་གྱི་མཛད་སྒོ་འདི་ཁར་ཁྲི་མངའ་གསོལ་བའི་གསེར་གྱི་རྟགས་མ་གནང་མི། དེ་ལས་རྒྱལ་ཁབ་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་སྤྱི་ལོ་2021ལུ་མི་དབང་མངའ་བདག་རིན་པོ་ཆེ་གིས་དྲག་ཤོས་ཞིང་གཤེགས་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡོདཔ་ཨིན། ཏེ་ཞིང་གཤེགས་དྲག་ཤོས་ཀྱི་པུར་སྦྱང་འདི་གཟའ་མིག་དམར་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་མི་ལེ་ཤ་ཅིག་གིས་ར་ཧེ་མ་བགོ་བཤའ་འདི་ཚུ་ཉོ་སྟེ་སྦེ་མ་རྩ་གཞི་བཙུགས་འབད་མི་འདི་ཚུ་ལོག་མ་ལེན་པར་ཡོདཔ་ཨིན་པས། དེ་དངུལ་ཀྲམ་ས་ཡ་87ལྷགཔ་ཅིག་གནས་པའི་གི་བགོ་བཤའ་འདི་ཚུ་ད་ལྟོའི་བར་ན་ཡང་མ་ལེན་པས་ཟེར་ཨིན་པས། དེ་གིས་སྦེ་རྒྱལ་གཞུང་རྒྱལ་བློན་བསྡོགས་ཏེ་བརྗེ་སོར་ཁང་གིས་སྦེ་བགོ་བཤའ་འདི་ཚུ་དབྱེ་ཞིབ་འབད་དེ་ལེན་ཚུགས་ནི་གི་དོན་ལས་ཁ་ཙ་ཡོངས་འབྲེལ་ཆ་བགོས་ཅིག་སྒོ་འབྱེད་འབད་ནུག། བགོ་བཤའ་མ་ལེན་པར་ཡོད་མི་ཚུ་ཡང་བགོ་བཤའ་གི་ཚོང་འབྲེལ་ནང་ཐོ་བཀོད་གྲུབ་པའི་ལས་སྡེ་14ནང་ལས་དངུལ་ཀྲམ་ས་ཡ་77ལྷགཔ་ཅིག་དང་ད་རེས་ཐོ་བཀོད་གྲུབ་སྟེ་མེད་པའི་ལས་སྡེ་ལྔ་ནང་ལས་དངུལ་ཀྲམ་ས་ཡ་10དེ་ཅིག་ཡོདཔ་ཨིན་མས། ཏེ་མི་ལ་ལུ་ཅིག་གིས་བགོ་བཤའི་མ་དངུལ་ཚུ་ལོ་25དེ་ཅིག་གི་རིང་མ་ལེན་པར་ཡོདཔ་ཨིན་མས། ལས་སྡེ་གཅིག་གིས་བགོ་བཤའ་རྙིངམ་ཚུ་ཉོ་ནི་དང་བགོ་བཤའི་ཚོང་འབྲེལ་ལས་རིམ་ནང་ལས་ཐོ་བཀོད་ཆ་མེད་བཏང་བའི་སྐབས་བགོ་བཤའ་ཆགས་མི་ཚུ་ལུ་ཁེབ་ས་ཚུ་སྤྲོད་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཁོང་རའི་དངུལ་ཁང་གི་རྩིས་ཁྲ་ཚུ་དུས་མཐུན་མ་འབད་མི་དང་ཡང་ན་ལེན་སེལ་མ་འབད་བ་ཅིན་བགོ་བཤའི་མ་དངུལ་འདི་ལེན་མ་ཚུགས་པར་ལུས་དོ་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་བགོ་བཤའ་དངུལ་ཀྲམ་ས་ཡ་40ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་ཨིནམ་ད་ཇི་ཨའི་སི་འབྲུག་སླར་བཅོས་ཚད་འཛིན་ནང་དངུལ་ཀྲམ་འབུམ་གཅིག་དང་སྟོང་ཕྲག་21ཡོད་མི་འདི་དམའ་ཤོས་ཅིག་ཨིན་མས། ཏེ་མ་དངུལ་འདི་ཚུ་ཡོངས་འབྲེལ་འཆར་སྒོ་rsebl.org.bt/unclaimed བརྒྱུད་དེ་ལེན་ཚུགས་ནི་ཨིན་མས། ད་ང་བཅས་ཀྱིས་ད་ཌི་བི་ཌེནཌ་ལེན་ནི་གི་ལམ་ལུགས་གསརཔ་ཅིག་གཞུང་འབྲེལ་གྱི་ཐོག་ལས་སྦེ་བརྩམས་ཏེ་ཡོད། དེ་ཨར་ཨེསི་ཨི་བི་གི་ཝེབ་སའིཊ་ནང་བྱོན་ཞིནམ་ལས་ཚུར་ཏེ་ནང་གི་སི་ཨའི་ཌི་ནམ་བར་འདི་བཙུགས་ཏེ་བཀའ་དྲིན་བསྐྱང་དགོ། ཏེ་འདི་བཙུགས་ཞིནམ་ལས་ཚུར་རང་གི་བརྒྱུད་འཕྲིན་ནང་ལུ་ཨོ་ཊི་པི་ཅིག་ཐོན་འོང་ཟེར་ཞུ་ནི་ལགས། ད་ཨ་ནི་ཨོ་ཊི་པི་འདི་བཙུགས་ཞིནམ་ལས་ཚུར་རང་གི་ཐོབ་ཐང་དང་ཌི་བི་ཌེནཌ་ཚོང་སྡེ་ག་ཏེ་ག་ཏེ་ནང་ཡོདཔ་ཨིན་ན་ཚུ་ག་ར་ནཱ་གིས་ཁ་གསལ་སྦེ་གཟིགས་ཚུགས། ཏེ་འདི་གི་ཤུལ་ལས་ར་ང་བཅས་ཀྱི་ཡིག་ཚང་གིས་སྦེ་ནཱ་གི་དངུལ་ཁང་གི་རྩིས་ཁྲ་ནང་ལུ་ཉིནམ་གཅིག་གཉིས་ཀྱི་ནང་འཁོད་ནཱ་གིས་ཌི་བི་ཌེནཌ་ཚུ་ཐོབ་ཚུགས་ཟེར་ཞུ་ནི་ལགས། ཐབས་ལམ་འདི་ཡང་མ་རྩ་གཞི་བཙུགས་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2024ཅན་མ་འདི་དུས་ཅི་ལས་ལག་ལེན་འཐབ་པའི་ཤུལ་མ་བཏོན་ཡོདཔ་ཨིན་མས། ཏེ་ཐབས་ལམ་འདི་ནང་ཐོ་བཀོད་གྲུབ་པའི་ལས་སྡེ་ཚུ་གིས་བགོ་བཤའ་དང་བདོག་དོན་མ་ལེན་པར་ཡོད་མི་ཚུ་ག་ར་ཟླཝ་གསུམ་གྱི་ནང་འཁོད་བགོ་བཤའི་ཚོང་འབྲེལ་གྱི་རྩིས་ཁྲ་ནང་བཙུགས་དགོ་ནི་ཨིན་མས། བགོ་བཤའི་ཚོང་འབྲེལ་གྱིས་བགོ་བཤའ་ཆགས་མི་400དེ་ཅིག་ལུ་དངུལ་ཀྲམ་ས་ཡ་གཉིས་ལྷགཔ་ཅིག་སྤྲོད་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་མ་དངུལ་འདི་ཚུ་ཡོངས་འབྲེལ་ལམ་ལུགས་བརྒྱུད་དེ་མེན་པས་ཟེར་ཨིན་མས། ད་ང་བཅས་ཀྱིས་ད་ཨན་ཀླེམ་ཌི་བི་ཌེནཌ་ད་མ་འོངས་པ་ལུ་མ་འོང་ནི་གི་ཐབས་ལམ་ད་ག་ཅི་ར་ང་བཅས་ཀྱིས་བརྩམས་ཏེ་ཡོད་ག་ཟེར་བ་ཅིན་ད་དམ་ཅིག་ང་བཅས་ར་གི་ལོ་ནམ་ཤར་ར་ད་ང་བཅས་གོ་བ་གྲ་སྒྲིག་ལས་རིམ་འདི་མི་མང་ལུ་སྤྲོད་དེ་ར་ཡོད་ཟེར་ཞུ་དོ། ཏེ་འདི་མ་ཚད་ཅིག་འདི་ང་བཅས་ར་གི་ད་བགོ་བཤའ་ཆགས་མི་ཚུ་གི་ཁ་ཐུག་ལས་འབད་རུང་ཁོང་གི་འགན་ཁུར་ཅིག་ཕོགཔ་མས་ཟེར་ཞུ་ནི་ལགས། ཏེ་ཁོང་ར་གི་ཁ་གསལ་ཚུ་ང་བཅས་ར་གཅིག་ཁར་ང་བཅས་ར་ཡིག་ཚང་ར་གཅིག་ཁར་ཁ་གསལ་སྦེ་ཐོ་བཀོད་གནང་པ་ཅིན་ཏེ་འདི་བཟུམ་གྱི་གོ་སྐབས་འདི་བཟུམ་གྱི་གནས་སྟངས་ཡང་མི་ཐོན་ནི་མས། མ་གཞི་བགོ་བཤའ་ཆགས་མི་ཚུ་གིས་ཐོ་བཀོད་གྲུབ་པའི་ལས་སྡེ་མང་ཤོས་ཅིག་ནང་ལས་བགོ་བཤའི་ཁེབ་ས་ཚུ་དུས་ནམ་ར་འབད་རུང་ལེན་ཚུགས་ནི་ཨིན་མས། ཨིན་རུང་དངུལ་འབྲེལ་བཙུགས་སྡེ་ཚུ་འབད་བ་ཅིན་མ་དངུལ་འདི་ལོ་10གྱི་རིང་མ་རྩ་གཞི་བཙུགས་ཀྱི་ཉེན་སྲུང་མ་དངུལ་རྩིས་ཁྲ་ནང་བཙུགས་བཞག་པའི་ཤུལ་མ་དངུལ་ཁང་ལྟེ་བ་ལུ་སྤྲོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་དཔལ་དར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་ཕམ་ག་ར་གིས་ཁོང་རའི་གི་ཨ་ལོ་འདི་ཚུ་སློབ་གྲྭ་ནང་བཏང་ནི་གི་རེ་བ་བསྐྱེད་དོ་ཡོདཔ་ཨིན་རུང་ཁྲིད་ཁྲིད་སྦེ་ར་སྟབས་མ་བདེ་བའི་གནས་སྟངས་འདི་ཚུ་ལས་བརྟེན་ཏེ་སྦེ་རེ་བ་འདི་འགྲུབ་མི་ཚུགས་དོ་ཡོདཔ་ཨིན་པས། དེ་བཟུམ་སྦེ་མོང་སྒར་རྫོང་ཁག་ས་གླིང་རྒེད་འོག་འབྲུག་གསར་སྤྱི་འོག་ནང་ལུ་ཡང་བཟའ་ཚང་དགུ་ཡི་གི་ཨ་ལོ་འདི་ཚུ་སློབ་གྲྭ་ནང་འགྱོ་མ་ཚུགས་པར་ཡོདཔ་ད་དེ་སློབ་གྲྭ་འདི་ས་ཐག་རིང་ས་ཅིག་ཁར་ཆགས་ཡོད་མི་ལུ་བརྟེན་ཏེ་སྦེ་ཨིན་པས། ཏེ་དེ་གིས་སྦེ་ཁོང་རའི་གི་ཕམ་འདི་ཚུ་ཨ་ལོ་གི་མ་འོངས་པའི་གི་ཐད་ཁར་ལུ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། བསོད་ནམས་ཡེ་ཤེས་འདི་ལོ་8ལང་སྟེ་ཡོད་རུང་སློབ་གྲྭ་ནང་འགྱོ་མ་ཚུགས་པར་ཡོདཔ་ལས་ཁོ་དང་ཁོ་རའི་ཆ་རོགས་ཚུ་གཡུས་ཚན་འདི་ནང་རྩེདམོ་ཚུ་རྩེད་དེ་སྡོད་ས་མཐོངམ་ཨིན་མས། ཏེ་གཡུས་ཚན་འདི་ནང་རྒྱ་སྐྱེད་སློབ་གྲྭ་ཅིག་ཡོད་མི་འདི་སྤྱི་ལོ་2022ལུ་སྒོ་བསྡམས་པའི་ཤུལ་མ་ཨ་ལོ་ཚུ་སློབ་གྲྭ་ནང་འགྱོ་མ་ཚུགས་པར་འདུག། མ་གཞི་ཕམ་ཚུ་གིས་ཨ་ལོ་ཚུ་ག་དེ་དྲག་དྲག་རྒྱབ་སྐྱོར་འབད་ནི་གི་རྩིས་རྐྱབ་ཡོད་རུང་འབད་མ་ཚུགས་པར་འདུག། ཏེ་ཁོང་རའི་ཨ་ལོ་ཚུ་ཤེས་ཡོན་ལྷབ་ནི་གི་དོན་ལས་ཞག་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ཡོད་མི་སྐྱིད་ལྡེ་མཁར་དང་ནང་འཁོད་ལུ་བཏང་དགོཔ་སྦེ་སླབ་ནུག། ཏེ་ཕམ་ཚུ་དང་འཁྲིལཝ་ད་ཨ་ལོ་ཚུ་ཆུང་ཀུ་ར་འབདཝ་ལས་ཀི་ལོ་མི་ཊར་40དེ་ཅིག་གི་ས་ཁར་ཤེས་ཡོན་སྦྱང་པར་བཏང་ནི་འདི་ཚ་གྱང་ཆེ་བའི་གི་གནད་དོན་ཅིག་ཨིན་མས་ཟེར་བཤད་ཅི། དེ་གིས་སྦེ་ཨ་ལོ་ཚུ་ཐབས་ར་མེད་པར་ཕམ་ཚུ་ལུ་རྒྱབ་སྐྱོར་འབད་དེ་གཡུས་ཁར་ར་སྡོད་དགོཔ་ཐོན་ཏེ་འདུག། ཏེ་ད་རེས་གཡུས་ཚན་འདི་ནང་སློབ་གྲྭ་ནང་འགྱོ་མ་ཚུགས་པར་ལུས་མི་སྐྱེས་ལོ་7 ལས་11ཚུན་ལང་མི་ཨ་ལོ་དགུ་ཡོདཔ་ཨིན་མས། ང་ར་སློབ་གྲྭ་ནང་འགྱོ་ནི་རེ་བ་ཡོད་རུང་ནང་ལུ་སློབ་གྲྭ་ཅིག་ར་མེད། སློབ་གྲྭ་ཅིག་ཡོད་པ་ཅིན་སེམས་དགའ་ནི་མས། སློབ་གྲྭ་གཉིས་ཡོད་མི་འདི་ནཱ་ལས་ཀི་ལོ་མི་ཊར་40དེ་ཅིག་གི་ས་ཁར་ཨིནམ་ལས་ཐག་རིང་ར་རིངམ་མས། ཏེ་ཨ་ལོ་ཚུ་གིས་ཐག་རིང་སར་འགྱོ་མི་བཏུབ་ནི་ཨིནམ་ལས་སྟབས་མི་བདེ་བས། དེ་འབདཝ་ལས་ཨ་ལོ་ཚུ་ང་བཅས་བཟུམ་སྦེ་ར་ཤེས་ཡོན་སྦྱང་མ་ཚུགས་པར་ལུས་པའི་ཚ་གྱང་ཡོད། ཕམ་ཅིག་འབདཝ་ལས་ཨ་ལོ་ཚུ་གི་མ་འོངས་མི་ཚེ་གི་སྐོར་ལས་ཚ་གྱང་ལངམ་མས། ང་བཅས་ཀྱིས་ཧེ་མ་ར་རྒེད་འོག་དང་རྫོང་ཁག་དེ་ལས་ལྷན་ཁག་ལུ་ཞུ་བ་ཕུལ། ཨིན་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེད། ཏེ་ངེའི་བུ་འདི་ལོ་8ལང་སོང་རུང་སློབ་གྲྭ་ནང་བཏང་མ་ཚུགས་པར་ཡོད། ང་བཅས་ཕམ་ཚུ་ཨ་ལོ་ཚུ་དང་གཅིག་ཁར་སློབ་གྲྭ་ཡོད་སའི་ས་གོ་ནང་འགྱོ་བ་ཅིན་ཞིང་ཁར་ལཱ་འབད་མི་མི་འོང་ནི་ཨིནམ་མ་ཚད་ཁྱིམ་ཡང་སྟོངམ་སྦེ་ལུས་ནི་མས། ཧེ་མ་རྒྱ་སྐྱེད་སློབ་གྲྭ་འདི་ཡོད་པའི་སྐབས་ཨ་ལོ་ཚུ་སློབ་གྲྭ་ནང་སྟབས་བདེ་ཏོག་ཏོ་སྦེ་འགྱོ་ཚུགས། ཏེ་ནཱ་ལུ་སློབ་རིམ་གསུམ་པ་ཚུན་ཚོད་ལྷབ་སྟེ་སྦོམ་ཐལ་བའི་ཤུལ་མ་ཞག་སྡོད་ནི་གི་མཐུན་རྐྱེན་ཡོད་པའི་སློབ་གྲྭ་ཚུ་ནང་བཏངམ་ཨིན། ཨིན་རུང་ད་རེས་ཨ་ལོ་ཚུ་ཆུང་ཀུའི་སྒང་ལས་ར་ཞག་སློབ་གྲྭ་ནང་སྡོད་དགོ་པས་སླབ་པའི་སྒང་ལས་ཉན་མི་བཏུབ་པས། རྒྱ་སྐྱེད་སློབ་གྲྭ་འདི་སྒོ་བསྡམས་པའི་ཤུལ་མ་ངེའི་ཨ་ལུ་འདི་ལོ་ན་ཆུང་ཀུའི་སྒང་ལས་ཞག་སློབ་གྲྭ་ནང་སྡོད་བཅུག་དགོ་པས། དེ་གིས་སྦེ་རྒྱ་སྐྱེད་སློབ་གྲྭ་འདི་ལོག་སྒོ་ཕྱེ་བ་ཅིན་བཀའ་དྲིན་ཆེ་ནི་མས། རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་རྒྱ་སྐྱེད་སློབ་གྲྭ་གི་དོན་ལས་ཉུང་ཤོས་ར་ཨ་ལུ་20དགོ་ནི་ཨིནམ་ལས་གཡུས་ཚན་འདི་ནང་ཨ་ལུ་གི་གྱངས་ཁ་འདི་ལངམ་སྦེ་མིན་འདུག་ཟེར་ཨིན་མས། མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་པེ་ཏ་རི་སྤྱི་འོག་གི་སོ་ནམ་ཞིང་ལམ་འདི་རྩི་ནག་བཏང་ནི་སྦེ་ཡོདཔ་ལས་མི་སེར་འདི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་མི་དང་བསྟུན་ཏེ་སྦེ་ས་གནས་ཀྱི་མི་སྡེ་ཚུ་གིས་ཉམས་བཅོས་འབད་དགོ་པའི་གི་ཞུ་བ་ལོག་ཅི་ར་འབད་ཡོདཔ་ཨིན་པས། ལམ་རྩི་ནག་བཏང་ནི་གི་ལཱ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་སྤྲོད་ཡོདཔ་ད་ལམ་བདའ་སྟེ་ཆུ་གཡུར་བ་བསལ་ནི་གི་ལཱ་འདི་ཁ་ཙ་ལས་འགོ་བཙུགས་ནུག། ཏེ་ལམ་རྩི་ནག་བཏང་ནིའི་ལས་འགུལ་འདི་ཟླཝ་དྲུག་གི་ནང་འཁོད་འབད་ཚར་དགོཔ་ཨིན་མས། ད་ནངས་པ་སེང་ན་འདི་འགོ་བཙུགས་ནི་སྦེ་ཏེ་ད་པུ་ར་བཏང་ནི་ཟེར་དེ་སྦེ་ནཱ་ལཱ་འབད་མི་འགོ་བཙུགས་ཐོན་ཞིནམ་ལས་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གླ་འཁོར་མར་ལས་ནཱ་འོངམ་ལུ་ཏེ་ལམ་པུ་ར་ར་ཧ་ཀ་ཧོ་ཀ་སྦེ་ཏེ་རུང་ཡར་ལས་དུམ་མས་ལོ་མར་ལས་དུམ་མས་ལོ་ཟེར་ཏེ་གླ་ག་དེམ་ཅིག་སྦོམ་སྤྲོད་རུང་འབད་དེ་རུང་འོང་མི་བཏུབ་ལགས་མར་ལས། གཞུང་གིས་ཏེ་ད་བཙུགས་ནི་བཏང་ནི་ཟེར་སླབ་སྟེ་ཏེ་ནི་གི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ཟླཝ་རེ་ལུ་ག་ར་མ་འགྱོ་རུང་ང་བཅས་ཀྱིས་ཉུང་ཤོས་ར་ད་སྟོང་ཕྲག་ལྔ་ལྔ་དྲུག་དྲུག་སྦེ་བཞག་ད་ལགས། ཏེ་མར་ག་རི་གི་མེན་ཊེ་ནེནསི་རྐྱབ་ནི་གི་དོན་ལས་ཝརཀ་ཤོབ་ནང་ལུ་ཨ་ནི་ར་འགྱོཝ་མས་ལགས་ག་རི་གི། ད་བཙུགས་ནི་ར་བཏང་ཅི་མ་ཆོག་སྟེ་ནི་ག་རི་འདི་གིས་ད་ག་ར་མ་ཤོར་ཅིག་ལོ་ལྔ་དྲུག་དེ་ཅིག་འདི་བཏང་ནི་ཐོབ་ནི་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བཙུགས་ནི་མ་བཏང་བར་སྦེ་བཞགཔ་འདྲཝ་ཅིག་འབད་བ་ཅིན་ནི་ག་རི་འདི་གིས་ད་ལོ་གཅིག་ལས་ལཱ་ཁག་བཏང་ནི་མས་ཟེར་ཞུ་དོ་ལགས། ལམ་འདི་གིས་སྤྱི་འོག་དེ་ནང་ཁྱིམ་གུང་པ་45དེ་ཅིག་དང་སི་རི་སྒང་ཝ་ཀུ་དམ་ཆི་སྤྱི་འོག་གི་མི་སེར་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ད་ནཱ་ལས་ཕར་ད་རྩི་ནག་ཚུ་བཏང་ཨ་ནི་སྦེ་འབད་ཟེར་ང་ལས་ཏེ་ང་བཅས་སྤོ་ཏོ་ནང་ཕར་ཅ་ལ་ཡང་མངམ་ཐོན་ནི་མས། འབོ་བའི་རིང་ནི་ནཱ་ལས་ཉེན་ཁ་མིན་ནུག་ཟེར་ཞུ་ནི་ལགས། དུས་ཚོད་ཀྱི་ཐད་ཁར་འབད་བ་ཅིན་འདི་ཧེ་མ་གྷན་ཊ་1དེ་ཅིག་འགོར་ས་ད་རྩི་ནག་འདི་བཏང་ཨ་ནི་སྦེ་འབད་ཟེར་ང་ལས་གྷན་ཊ་ཕྱེད་དེ་ཅིག་ནཱ་ལས་ཕར་ཨ་ནི་སྦེ་ལྷོད་སོ་ནི། ད་ད་ལྟོ་དུས་འདི་གནས་སྟངས་འདི་ཨ་ནེམ་ཅིག་འགྱོ་སྟེ་ཡོད་ལགས། ད་ཏེ་གནམ་གནམ་བྱཱར་འབདཝ་ད་ཆརཔ་རྐྱབ་ཨ་ནི་སྦེ་ང་ལས་མ་པ་ལས་ག་རི་ཡར་དང་མར་མ་ཐལ། ཐོག་དགོཔ་དང་བཅའ་དགོཔ་ག་ནི་མིན་ནུག། རྩི་ནག་ར་བཏང་ད་པ་ཅིན་ང་བཅས་ཡར་དང་མར་ཤར་ཁེམ་སྦེ་འགྱོ་ཚུགས་པས་ལགས། ཅ་ར་བ་ཏ་བི་ཏ་ཅིག་འབད་རུང་ཏེ་ལམ་འདི་ཟག་ཟོག་སྦེ་ང་ལས་ཏེ་མ་པ་ལས་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་ལམ་འདི་རྩི་ནག་བཏང་སྦེ་ང་ལས་ར་ལམ་འདི་ཧུམ་ཐང་ཐང་ཅིག་འབད་སྦེ་ང་ལས་ཏེ་ཅ་ར་མི་ཟེར་གེ་ཏོ་ཁུ་ཅ་ཅིག་འབད་འགྱོ་རུང་ཏེ་ག་རི་མི་འདི་འབད་ཟེར་རུང་གནམ་མེད་ས་མེད་སྟབས་བདེ་དྲགས་འདུག་ཟེར་ཞུ་ནི་ལགས། ཏེ་ད་རྩི་ནག་ཅིག་བཏང་ནི་སྦེ་ང་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་ར་རྐྱངམ་ཅིག་མེན་ལགས། ང་བཅས་མི་སེར་ག་ར་ལུ་ཕན་ནི་ཟེར་ཞུ་ནི་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་པུ་ར་ལུ། ལམ་རྩི་ནག་བཏང་ནི་གི་ལཱ་འདི་ཡང་གོ་རིམ་གཉིས་སྦེ་འབད་ནི་ཨིན་མས། ཏེ་གོ་རིམ་དང་པའི་ནང་རྒྱ་གར་གཞུང་གིས་དངུལ་ཀྲམ་ས་ཡ་15ལྷགཔ་ཅིག་རྒྱབ་སྐྱོར་འབད་དེ་ལམ་ཕྱེད་ཀ་ཚུན་རྩི་ནག་བཏང་ནི་སྦེ་འདུག། རྒེད་འོག་བདག་སྐྱོང་ལས་འགོ་དཔོན་ཅིག་གིས་སླབ་མིའི་ནང་གོ་རིམ་གཉིས་པའི་ལཱ་འདི་གོ་རིམ་དང་པ་མཇུག་བསྡུ་ཞིནམ་ལས་རྐྱངམ་ཅིག་འགོ་བཙུགས་འོང་ཟེར་ཨིན་མས། ཏེ་སྤྱི་འོག་དེ་ནང་ལམ་རྩི་ནག་བཏང་བའི་ཤུལ་ལུ་རྒྱུན་འགྲུལ་འཐབ་མི་ལུ་ཕན་ཐོགས་ཀྱིས་མ་ཚད་འཚོ་བའི་གནས་སྟངས་ཡང་ཡར་དྲག་བཏང་ཚུགས་ནི་ཨིན་མས། ལམ་རྩི་ནག་བཏང་ནི་གི་ལཱ་དངོས་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་འགོ་མ་བཙུགས་པར་དེ་སྦེ་སྒུག་བཞག་དགོ་མི་འདི་ཡང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཆར་ཆུ་འབུ་བའི་དུས་ཚོད་ཁར་འབདཝ་ལས་ལཱ་གི་སྤུས་ཚད་ལུ་ཐོ་མི་ཕོག་ནི་གི་དོན་ལས་སྒུག་སྡོད་སྡོདཔ་ཨིན་ཟེར་དེ་སྦེ་བཤདཔ་ཨིན་པས། ཨིན་རུང་ལམ་ཟུར་ཁ་ལས་ཕར་ཆུ་གཡུར་སེལ་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་མ་ཚད་རྩི་ནག་བཏང་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་འོང་ཟེར་ཨིན་མས། ཏེ་འབྲེལ་བ་ཡོད་པའི་གི་འགོ་དཔོན་དང་ཏེ་ཁག་འབགཔ་གིས་སླབ་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་སྒུག་སྡོད་མི་འདི་གིས་ཏེ་ཁག་འབགཔ་གི་གནས་ཡུན་འདི་ནང་ལུ་ལཱ་མཇུག་བསྡུ་ནི་ལུ་ཐོ་མི་ཕོག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་བརྒྱད་མདོ་ཁྲོམ་ཁ་ལུ་ཧེ་མ་འབད་བ་ཅིན་ནོར་འདི་ཚུ་ག་ལྷོད་ས་ལས་ཕར་འཁྱམས་སྡོད་དེ་སྦེ་སྣུམ་འཁོར་འདི་ཚུ་རྒྱུན་འགྲུལ་འཐབ་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་མི་མང་ལུ་ཡང་ཉེན་སྲུང་གི་དཀའ་ངལ་འདི་ཚུ་ཐོན་ནུག། ཨིན་རུང་ད་རེས་ས་གནས་གཞུང་དང་འབྲེལ་ཡོད་ལས་སྡེ་འདི་ཚུ་གིས་མཉམ་འབྲེལ་འབད་དེ་སྦེ་སྟབས་མ་བདེཝ་འདི་བསལ་ནུག། ཧེ་མ་འབད་བ་ཅིན་བརྒྱད་མདོ་ཁྲོམ་ཁ་ལས་འགྱོ་བའི་སྐབས་སྣུམ་འཁོར་ལམ་ཁ་ལས་ཕར་ནོར་ཚུ་འཁྱམས་སྡོད་དེ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ཨིན་མས། དེ་ཡང་དེད་གཡོགཔ་དང་ཉེ་འདབས་ཀྱི་མི་སེར་ཚུ་ལུ་ཉེན་སྲུང་མེདཔ་མ་ཚད་ས་གོ་དེ་ནང་གཙང་སྦྲ་འཕྲོད་བསྟེན་དང་འབྲེལ་བའི་དཀའ་ངལ་ཚུ་ཡང་ཐོན་ཡོདཔ་སྦེ་བཤད་ཅི། ཨིན་རུང་ད་རེས་རྒེད་འོག་བདག་སྐྱོང་དང་བརྒྱད་མདོ་ཁྲོམ་དེ་ལས་བརྒྱད་མདོ་ཚོང་རིག་མཐོ་རིམ་སློབ་གྲྭ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་བཟུམ་སྦེ་གཞན་ལས་སྡེ་ཚུ་མཉམ་འབྲེལ་འབད་དེ་སྟབས་མ་བདེཝ་འདི་བསལ་ཡོདཔ་ཨིན་མས། དང་ཅ་འདི་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས་ཡར་དང་མར། ཏེ་ག་རི་ལམ་ཁ་ལས་ཕར་ག་རི་གི་འཐུ་བཏང་ནུག། དེ་ལས་ག་རི་ནོར་གྱི་རོ་འདུག། དེ་ལས་ནོར་གྱི་ཨ་ཝ་འདི་ཚུ་ཚོང་ཁང་སྒོ་ཁ་ལས་ཕར་བཏང་འདུག། དེ་ལས་ཚོང་ཁང་གི་ཕྱགས་སྙིགས་འདི་ཚུ་སློང་བཟའ། ཏེ་ད་འབདཝ་ད་ཏེ་ང་བཅས་ར་གི་ནང་གི་སི་ཊེཀ་ཧོལ་ཌར་འདི་ཚུ་ང་བཅས་ར་ག་ར་ཁ་སླབ་སྟེ་ཏེ་དེ་ལས་ང་བཅས་ཀྱི་ནོར་ཅིག་ནོར་འདི་ཚུ་ག་ར་ང་བཅས་ཀྱི་ནང་ལུ་ཏེ་ཡར་ཁོང་ར་གི་དེམ་ནང་བཙུགས། ཏེ་དེ་འབདཝ་ད་ང་བཅས་ཀྱི་ནང་རྩྭ་འདི་ཚུ་ཆུ་འདི་ཚུ་ཏེ་དེ་ལས་མེ་འདི་ཚུ་སྟོབས་སྦེ་མ་བཞག་ཟེར་ཞུ་ནི་ལགས་ང་བཅས་ཀྱིས། ཧེ་མ་འབད་བ་ཅིན་ཏེ་ལགས་ནཱ་ལས་ཕར་བ་ཛར་ནང་ལས་ཕར་འབད་རུང་ང་བཅས་ནཱ་ཀོ་ལེཇ་གི་ས་གོ་ནང་ལས་ཕར་འབད་རུང་གནམ་མེད་ས་མེད་ཁོ་ར་གི་ཨ་ཝ་དང་ནོར་གྱི་དེ་ལས་ཡང་ནཱ་ཀི་ལཱསི་ནང་ན་གི་ཁོང་གི་ཅ་ལ་འདི་ཚུ་མེདཔ་བཏང་མས་ཟེར་འདུག་པ་ལགས། ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། ད་རེས་ནངས་པ་ད་ནི་ནོར་འདི་ཚུ་བསྡམ་སྦེ་སྦེ་ང་བཅས་ནཱ་ཁྲོམ་ཁ་ལས་ཕར་ཧིང་སངས་ས་སྦེ་གནམ་མེད་ས་མེད་ཨ་ཝ་འདི་ཚུ་མེད། དེ་ལས་ཌསཊ་བིན་འདི་ཚུ་བཀོ་ནི་མེད་སྦེ་སྦེ་ཧིང་སངས་ས་ཡར་སོ་ཡི་ལགས། ཏེ་དང་ཤ་བཟུམ་ཅིག་འབད་བ་ཅིན་འདི་ཏེ་ན་ཧིང་གཞེས་བཟུམ་སྦེ་སྦེ་འབད་བ་ཅིན་འདི་ཏེ་གནམ་མེད་ས་མེད་ཕྱགས་སྙིགས་འདི་ཚུ་ག་ར་བཀོ་འགྱོ་བ་འོང་མ་ག་ལས་ཚོང་ཁང་གི་སྒོ་ཁ་ལས་ཕར་བལྟ་མ་ཚུགས་པས། ཏེ་ག་ར་ཕྱགས་སྙིགས་འདི་ཚུ་བཀྲམ་སྦེ་སྦེ་ཨ་ནི་བཟུམ་སྦེ་བཀོ། དེ་ལས་སྒོ་ཁ་ནང་ཚོང་ཁང་སྒོ་ཁར་འོངམ་ད་ཧ་ལམ་ཅིག་ཨ་ནི་ཕྱགས་སྙིགས་འདི་ཚུ་བཀོ་སྟེ་ར་འདི་ཚུ་མས། ནོར་འདི་ཚུ་ད་རེས་གནས་སྐབས་ཀྱི་ནོར་ཁྱིམ་ཅིག་ནང་བཞག་ཡོདཔ་ད་ཇོ་བདག་ཚུ་གིས་ལེན་པར་འོང་པའི་སྐབས་ནོར་རེ་ལུ་ཉེས་བྱ་དངུལ་ཀྲམ་5000རེ་སྤྲོད་དགོ་ནི་ཨིན་མས། དགེ་འདུན་ཆུམ་ཇ་གི་ས་གོ་འདི་གནམ་མེད་ས་མེད་ང་བཅས་ས་སྨུག་སྟུག་དྲགས་སྦེ་སྤུབས་པའི་ས་གོ་ཅིག་སྦེ་ཏེ་ནོར་འདི་ཚུ་ག་ཡང་གཞུང་ལམ་མི་རྩ་བ་ལས་ཕར་དེ་སྦེ་སྡོད་སྦེ་འབདཝ་ད་ལུ་གནམ་མེད་ས་མེད་ཐུགས་འགན་གྱི་ཉེན་ཁ་སྦོམ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་མཉམ་འབྲེལ་སྦེ་ཏེ་དོན་བྱ་དེ་སྦེ་འབད་དགོ་མི་གནད་དོན་གཙོ་བོ་ཅིག་འདི་ཏེ་ང་བཅས་ཀྱིས་མི་འདི་ཚུ་ལུ་གནམ་མེད་ས་མེད་ཉེས་ཁྲིམས་སྦོམ་སྦེ་བཀལ་ཏེ་སྦེ་འབད་ནི་གི་དམིགས་ཡུལ་འདི་ང་བཅས་དམིགས་ཡུལ་མེན་ལགས། ཏེ་ང་བཅས་ཁ་ཐུག་ལས་ཁོང་ལུ་གོ་བ་སྤྲོད། ད་ང་བཅས་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ཏེ་ང་བཅས་ཀྱིས་ནཱ་ལས་ཕར་ལུ་དེ་གཏན་འཇགས་ལག་ལེན་དེ་སྦེ་ར་འཐབ་སྟེ་ད་འདི་བག་ཤབ་བག་ཤབ་སྦེ་ཏེ་ང་བཅས་འཆར་གཞི་འདི་དེ་སྦེ་ཡོད་ཟེར་ལགས། ད་ལྟོ་ཚུན་ནོར་40དེ་ཅིག་བཟུང་ཡོད་ས་ལས་ཁལ་གཅིག་ཁོང་རའི་ཇོ་བདག་ཚུ་གིས་ཉེས་བྱ་སྤྲོད་དེ་ལོག་བདའ་འགྱོ་ཡོདཔ་ད་ནོར་10འདི་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་ཡོད་མི་གི་གདོང་གཏེར་རྫོང་འདི་སྤྱི་ལོ་2023ལུ་བརྡལ་བཏང་བའི་གི་ཤུལ་ལུ་བཀྲ་ཤིས་གཡང་རྩེ་རབ་སྡེ་ལུ་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ནང་ལུ་ལཱ་ཁག་བཏང་སྟེ་སྦེ་འདུག། ཏེ་རྫོང་འདི་ལོག་བཞེངས་ནི་སྦེ་ཡོད་མི་ལུ་བརྟེན་ཏེ་སྦེ་ད་རེས་རབ་སྡེ་འདི་ཉེན་སྲུང་མེད་པའི་གི་གནས་སྟངས་ནང་བཞག་དགོཔ་ཐོན་ཡོདཔ་ཨིན་པས། གཏེར་རྫོང་འདི་བཀྲ་ཤིས་གཡང་རྩེ་རབ་སྡེ་གི་གདན་ས་ཅིག་ཨིན་མས། ཏེ་ཐོག་ཚད་གསུམ་འབད་མི་རྫོང་འདི་ས་ཡོམ་ལས་བརྟེན་ག་འགྲམ་ལེ་ཤ་ཕོག་པའི་ཤུལ་མ་སྤྱི་ལོ་2023ལུ་རྩ་བ་ལས་ར་བརྡལ་བཏང་ཡོདཔ་ཨིན་མས། ད་རེས་དགེ་སློང་ཞལ་གྲངས་80དེ་ཅིག་དང་སློབ་དཔོན་ཚུ་ཁྱིམ་རྙིངམ་ཅིག་ཡོད་མི་ནང་སྡོད་དོ་ཡོདཔ་མ་ཚད་སློབ་ཁང་དང་གྲྭ་ཤག་ཚུ་ལོགས་སུ་སྦེ་མེདཔ་ལས་དཔེ་ཆ་ལྷབ་ནི་དང་ཞག་ཉལ་ནི་དེ་ལས་ཁ་ཐུན་དགེ་སྦྱོར་ཚུ་ག་ར་ཁང་མིག་དེ་ནང་ར་འགོ་འདྲེན་འཐབ་དགོཔ་ཐོན་ཏེ་འདུག། དེ་ལས་སློབ་སྟོན་ལ་ལུ་ཅིག་གནས་སྐབས་ཀྱི་ཁྱིམ་དང་ལ་ལུ་ཅིག་ག་འགྲམ་ཕོག་སྟེ་ཡོད་པའི་སློབ་ཁང་ཚུ་ནང་འབད་དོ་ཡོདཔ་ལས་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། ད་རེས་བླམ་གནས་བརྟན་འདི་བཀྲ་ཤིས་གཡང་རྩེ་རྫོང་ནང་སྡོད་དོ་ཡོདཔ་ད་སློབ་དཔོན་ལ་ལུ་ཅིག་མཆོད་རྟེན་སྐོར་ར་ལུ་སྡོད་དོ་ཡོདཔ་ལས་ཆོས་ཕྱོགས་ཀྱི་ལས་རིམ་དང་སློབ་སྟོན་ཚུ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། ང་བཅས་བླམ་སློབ་དཔོན་ཚུ་ག་ཡང་གཅིག་ཁར་སྡོད་མ་ཚུགས་པས་འབད་དགོ་ལས། ཏེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དཀའ་ངལ་ཅིག་ཐོན་ཏེ་ར་ཡོད་ཟེར། དེ་ལས་ལྷག་ཁ་ཏེ་མེད་པས་འབད་དགོ་ལས་ང་བཅས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་དགོ་དེ་འབད་དེ་འབད་ཟེར་ཅི་རུང་ཏེ་དེ་ལས་དེ་ནང་དཀའ་ངལ་ཅིག་ཐོན་ཏེ་ར་ཡོད། ཏེ་ལྷག་ཁ་ཅིག་ནང་ལས་རྩ་འབད་དགོ་ལས་ཏེ་གནམ་མེད་ས་མེད་དཀའ་ངལ་འདུག། ཨ་ལུ་ཚུ་གི་གྲྭ་ཤག་ཨ་ལུ་ཚུ་བཞག་ནི་ཚུ་ག་ནི་ལེགས་ཤོམ་ཅིག་མེད་འབད་དགོ་ལས་དེ་ལས་ཨ་ལུ་ཚུ་གིས་ཏེ་དེ་ལས་དེ་ལས་བཟུམ་དེ་ལས་དགའ་ཡོད་ཀྱི་རོགས་ཨ་ནི་སྦེ་གྲྭ་ཚང་ཡར་རྒྱས་འགྱོ་འགྱོ། དེ་ལས་མཐུན་རྐྱེན་ལེགས་ཤོམ་ཡོད་ས་ལས་ཕར་གདམ་ཁ་རྐྱབ་འགྱོ་དགོ་པས། དེ་ལས་མི་ཡང་སྡོད་མ་བཏུབ་པའི་དཀའ་ངལ། ད་མ་པ་ཨ་ལུ་འདི་ཚུ་གིས་ད་དཔེ་ཆ་ལྟ་ས་དང་ཨ་ནི་སློབ་ཁང་ག་ནི་ཡང་མེད་པར་དེ་ལས་ནཱ་གཟིམ་ཁང་དེ་སློབ་ཁང་དང་དེ་ལས་ནཱ་ཐུན་བཏང་ས་ག་ར་གཅིག་ཁར་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་གཅིག་ཁར་ཨ་ནི་འབདཝ་ད་མ་པ་ལས་སྟབས་མི་བདེ་ལགས། ཏེ་ད་ལྟོ་ནཱ་སློབ་ཁང་ནང་འབད་རུང་ད་ལྟོ་ནཱ་ག་ར་ཉམས་གསོ་སྟེ་ལགས། དེ་འབད་རུང་ཏེ་མ་པ་ག་ར་མ་པ་ཉེན་ཁ་འདི་ཉེན་ཁ་ཡོད་ལགས། ཏེ་ང་བཅས་ནཱ་ཨ་ལུ་ཆུང་ཀུ་སྦེ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་གདོང་གཏེར་རྫོང་བཞེངས་ནི་གི་ལས་སྣ་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ལོ་ལྔའི་འཆར་གཞི་13པའི་ནང་ཚུད་དེ་འདུག་ཟེར་བཤད་ཅི། དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་104བགོ་བཀྲམ་འབད་དེ་ཡོདཔ་ད་ལཱ་ཚུ་ཡང་བཀྲ་ཤིས་གཡང་རྩེ་རྫོང་རྒྱ་སྐྱེད་ཀྱི་ལས་འགུལ་དང་གཅིག་ཁར་འགོ་བཙུགས་ནི་སྦེ་འདུག། ཏེ་གདོང་གཏེར་རྫོང་འདི་ཡང་དུས་རབས་དགུ་པའི་ནང་ལྷ་སྲས་གཙང་མ་གི་ཚ་བོ་གོང་དཀར་རྒྱལ་པོ་གིས་གདན་ས་བཅགས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་གི་ཤུལ་ལས་དུས་རབས་15པའི་ནང་གཏེར་སྟོན་པདྨ་གླིང་པ་གིས་ལོག་བཞེངས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཞུ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་གི་གཟིམ་དཔོན་ཅིག་ཨིན་མི་དྲག་ཤོས་རྡོ་རྗེ་རྒྱལ་མཚན་འདི་དགུང་ལོ་83བཞེསཔ་ད་ལུ་གཤགས་སོཔ་ཨིན་མས། རྒྱལ་གཞུང་གི་ལན་བཟློག་སྟེ་བརྗེ་སོར་ཁང་གི་བགོ་བཤའ་འདི་ཚུ་ལེན་ནི་གི་དོན་ལས་ཡོངས་འབྲེལ་ཆ་བགོས་ཅིག་སྒོ་འབྱེད་འབད་ནུག། བཀྲ་ཤིས་གཡང་རྩེ་ལུ་ཡོད་པའི་གི་གདོང་གཏེར་རྫོང་འདི་ལོག་བཞེངས་ནི་གི་དོན་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་མ་དངུལ་བགོ་བཀྲམ་འབད་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་གི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་དྲང་སྲོང་ཡན་གོ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་ གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི། ཨ་ལུ་ས་གི་ཕྱི་ཁར་བཏོན་ནི་དང་རྩོད་བསྟུན་འབད་ནི། ཀླུ་མཆོད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་དེ་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་དེ་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་། ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨི་རི་ཀེར་སྐིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སྐིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སྐིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21 གི་རིང་ཏི་རུ་དངུལ་ཀྲམ་145,000 སྦེ་འཁྱིད་ནི་དང་ཉིན་གྲངས་19 གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12 པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4 སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15 རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8 པའི་སྤྱི་ཚེས་31 གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་1095 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,000 སྦེ་སྤྱི་ཟླ་8 པའི་སྤྱི་ཚེས་18 ལས་ཉིན་གྲངས་22 ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025 སྤྱི་ཟླ་7 པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་ཀེ་བི་152 ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7 པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11 དང་སྐར་མ་50 ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4 ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། རྡོ་རྗེ་ལགས་ཁ་ལུ་ཡོདཔ་ད་ལྟོ་ཅིག་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ལུ་བསྐྱལཝ་འབད་དོ་པ། གཉིད་ས་འདི་ར་ཉལ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ལུ་བསྐྱལཝ་མ་ནི་ཨམ་འདི་གིས། འགྱོ་ཤིག་འགྱོ་ཤིག་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རུང་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་མེན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབདཝ་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། ཨིན་མས་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་དཀརཔོ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཆ། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལགས་སོ་ལགས་མི་རྗེ། ད་དྲི་བ་ཅིག་འདི་ལགས་ལོག་སྟེ་ར་ད་ཁས་བླངས་ཞབས་ཏོག་གི་ལས་རིམ་འདི་གི་སྐོར་ལས་དེ་ནང་ལུ་འགྱོ་བ་ཅིན་ལགས། ད་དེ་ནང་ལུ་ཐོ་བཀོད་འབདཝ་ད་ལུ་འབད་ཆོགཔ་དང་མ་ཆོགཔ་རེ་ཡོད་ག། ག་ག་གིས་འབད་ཆོགཔ་ཨིན་ན། དེ་ལས་ཐོ་བཀོད་འབད་ཚརཝ་ད་ལུ་དེ་ནང་ལུ་ཞབས་ཏོག་ཞུ་ནི་གི་ལཱ་འདི་ཚུ་ག་ཅི་བཟུམ་ར་འབད་དགོཔ་ཐོན་ག། ཨ་ནི་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ད། ཨ་ནི་ཐོ་བཀོད་འབདཝ་ད་ལུ་འབད་ཆོགཔ་མ་ཆོག་པའི་གི་ཏེ་ལོ་རྒྱུས་ག་ནི་ཡང་མེད། ཏེ་གཙོ་བོ་ར་ཨིང་སྐད་ནང་འབད་བ་ཅིན་བོ་ལན་ཊི་ཡར་གྱི་ཝརཀ་ཨིན་མས། ང་བཅས་ར་ཞབས་ཏོག་གི་ལཱ་ཨིན་མས་པ་ལགས། ཏེ་ཞབས་ཏོག་གི་ལཱ་འབད་འོངམ་ད་ལུ་ཁྱོད་ཞབས་ཏོག་ཞུ་ཆོག་ཁྱོད་ཞབས་ཏོག་ཞུ་མི་ཆོག་ཟེར་གྱི་ལོ་རྒྱུས་མེད། ཁྱོད་ཞབས་ཏོག་ཞུ་ནི་ལུ་ལྕོགས་གྲུབ་མིན་ནུག་ཟེར་གྱི་ལོ་རྒྱུས་ག་ནི་ཡང་མེད་པ་ལགས། ཕནམ་ཐམས་ཅད་ཁྱོད་ཨིན་མས། ཉིནམ་གཅིག་གཉིས་ལྔ་སྡོད་ཚུགས་ཉིནམ་གཅིག་གཉིས་ལྔ་སྡོད་ནི་མས། སྡོད་མ་ཚུགས་ན་ཏེ་གྷན་ཊ་གཅིག་དང་གཉིས་ཨིན་རུང་འོང་ནི་མས། གཙོ་བོ་ར་རང་བསམ་རྫོགས་དགོ་པས། གཙོ་བོ་ར་ཨ་ནི་དད་པ་འདི་ཧིང་དྭངས་མའི་དཀྱིལ་ལས་ར་འོང་དགོ་པས་ལགས། དད་པ་ཡོད་པ་ཅིན་ཕྱི་སོ་ལས་རིས་སུ་འཁྲུངས་འབད་དོ་པ་ལགས། ཨ་ནི་འབད་ནི་འདི་གིས་དེ་ནང་འོང་མ་ཆོགཔ་ཟེར་ག་ཡང་མེད་ཟེར་ཞུ་ནི་སྦེ། ད་ཨ་ནི་འབད་ནི་ཐོ་བཀོད་འབདཝ་ད་ར་འབྲུགཔ་འབད་བ་ཅིན་ག་དེ་སྦེ་སྨོ། འབྲུགཔ་མེན་པ་ཅིན་ག་དེ་སྦེ་སྨོ་ཟེར་ཡོད་ཟེར་ཞུ་ནི་སྦེ་ལགས། ཨ་ནི་ཅིག། ད་ལཱ་གི་ཐད་ཁར་ལྷོདཔ་ད་ལུ་ག་ཅི་དང་ག་ཅི་ཡོད་ག་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་མས། ད་ཨ་ནི་ད་རེས་ཡོད་པའི་ལཱ་ནངས་པ་མེད་པར་འགྱོ། ད་རེས་མེད་པའི་ལཱ་ནངས་པ་ཐོན་སྡོད་ནི་མས། ལཱ་འདྲཝ་མ་འདྲཝ་ལེ་ཤ་ཐོན་སྡོད་ཡོད། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ཀྱིས་ཐོ་བཀོད་ཅིག་འབད་ཞིནམ་ལས་ཡར་ལས་མར་ལཱ་འབད་འོང་མི་འདི་ཚུ་གུ་རུབ་སྦེ་རུ་ཁག་སྦེ་འོང་ནི་ཨིན་པ་ཅིན་འདི་ཚུ་ལཱ་སོ་སོ་ཅིག་སྟོན་བྱིན་དགོ་པས། མི་རེ་རེ་གཉིས་གཉིས་རེ་རྩ་གཉིས་རྩ་སྦེ་འོང་ནི་ཨིན་པ་ཅིན་འདི་ལུ་ལཱ་སོ་སོ་ཅིག་དགོ་པས། བཟའ་འཐུང་ཅ་ཆས་ག་ར་རང་གིས་ཚངམ་སྦེ་འོང་ནི་ཨིན་པ་ཅིན་འདི་གི་རིན་པ་ཅིག་སོ་སོ་ཅིག་དང་ཏེ་སྡོད་ས་ཟ་ས་ཅིག་ང་བཅས་ནཱ་ལས་འབད་ཚུགསཔ་འདི་གིས་སྦེ་འབད་དགོ་འདི་གིས་སྦེ་ཐོན་སོང་པ་ཅིན་འདི་ལུ་སོ་སོ་ཅིག་འབད་དགོ་པས། ཨ་ནི་འབད་ནི་འདི་གིས་ཏེ་ལཱ་དབྱེ་བ་འདི་ཨ་ནི་སྦེ་ཡོད་ཟེར་ཧིང་སངས་ས་སྦེ་ད་ལྟོ་ང་གིས་ཏེ་ཞུ་ནི་གི་དུས་ཚོད་མི་ལང་ནི་བཟུམ་སྦེ་འདུག་ཞུ་ནི་སྦེ། མ་གཞི་མ་གཞི་གི་ལཱ་འདི་ར་འདི་ཏེ་ང་བཅས་ར་ཡོན་ཏན་ཡོད་མི་ལག་རྩལ་རིག་རྩལ་ཡོད་ནི་ཡོད་མི་ཨིན་པ་ཅིན་འདི་དང་བསྟུན་བསྟུན་མི་ལཱ་ཐོན་འོང་ལགས། ཏེ་ང་གིས་ཁྱོད་ལུ་དཔེ་ཅིག་སྦེ་ཞུ་གེ། ད་ལྟོ་ཡར་དབུ་མ་ནང་གི་ཤེཕ་ཐབ་ཚབ་གོངམ་ང་བཅས་ར་གི་གསོལ་དཔོན་གོངམ་མེན་པ་ལགས། ཨམ་ཚེ་རིང་ཟེར་རུང་དབུ་མ་གི་ཤེཕ་ཅིག་གིས་ཉིནམ་10གྱི་རིང་ལུ་ལཱ་ག་ཅི་ཡོད་རུང་མོ་ཕྱག་ཞུ་ནི་ཨིན་ཟེར་ད་རེས་ནངས་འདི་ཡོད་ལགས་སྨོ། ཏེ་མ་པ་མོ་རའི་རེ་བ་འབད་བ་ཅིན་ད་ཅི་མི་དབང་མངའ་བདག་རིན་པོ་ཆེ་ཏེ་ཡབ་སྲས་འདི་ཚུ་ག་ར་ནཱ་ཕྱག་ཞབས་ཏོག་ཞུ་སྡོད་པའི་སྐབས་ལུ་ད་ལྟོ་ཁ་གནམ་མེད་ས་མེད་གོ་ཡི། ཨ་ནི་དམག་འཐབ་ནང་འཛུལ་ཏེ་གིས་སྦེ་ཏེ་མོ་ཤི་མི་འདི་བཞེས་སྒོ་འབད་ནི་ཨིན་མས། ཨ་ནི་མོ་བཞེས་སྒོ་འབད་འོང་ནི་ཨིན་ཟེར་མ་པ་ཏེ་ལོ་རྒྱུས་འདི་དེ་སྦེ་ཐོན་ཐོནམ་ཨིན། ཏེ་མོ་ནཱ་འོང་མ་ཚུགསཔ་ཅིག་ལས་ནཱ་གི་མི་དབང་མངའ་བདག་རིན་པོ་ཆེ་གིས་མཛད་ཡོད་མི་གི་ལཱ་འདི་ཚར་གཅིག་ཏེ་ང་བཅས་བར་ཐེམ་ཅིག་བཞག་དགོཔ་ཐོན་སོང་ནི་འདི་གིས་ཏེ་རུང་ད་རེས་ཨམ་ཚེ་རིང་མོ་ར་ནཱ་བྱོན། ང་བཅས་ཀྱི་ཟ་ཁང་ཡོད་རིགས་ཡོད་ཚད་ནང་གི་ཐབ་ཚབ་འདི་ཚུ་ག་ར་སྤུངས། ལས་ཉིནམ་དགུ་གི་དོན་ལུ་ཉིནམ་རེ་ནང་ལུ་ཟ་ཁང་དགུ་ནང་ལུ་ཁོང་ཐབ་ཚབ་18་19དེ་ཅིག་ཉིནམ་རིང་ཆེ་ར་མོ་དང་གཅིག་ཁར་སྦེ་ལཱ་འབད་དེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབད་བའི་སྐབས་ལུ་ཡང་ཏེ་མོ་གིས་ཤེས་ཤེས་མཐོང་མཐོངམ་འདི་ལེགས་ཤོམ་སྦེ་སྟོན་ཚརཝ་ཅིག་ཉིནམ་དགུ་འདི་ག་ར་ཉིནམ་དགུ་ཆ་ར་ང་བཅས་ཀྱིས་ནུབམོ་དགུ་ཟ་ཁང་སོ་སོ་ནང་སྡོད་གནང་ཟེར་ང་ཨམ་འདི་ལུ་དེ་སྦེ་གསོལཝ་བཏབ་ཅི་ལགས། ད་ཨ་ནི་གསོལཝ་བཏབ་ཞིནམ་ལས་ཉིནམ་གུང་ལུ་ཁྱོད་ཀྱིས་ཕར་གྱི་ཐབ་ཚབ་འདི་ཚུ་ལུ་བཞེས་སྒོ་ཁྱོད་ར་གིས་ ཤེས་མི་འདི་ཚུ་ཁོང་ལུ་སྟོན། དྲོ་པ་དང་ཕྱི་རུ་ཨ་ནི་ཟ་ཁང་འདི་ནང་ལུ་མར་མཛོད་ཁང་ནང་ལས་སྦེ་འགོ་བཙུགས་ཆབ་གསང་ནང་ལས་སྦེ་འགོ་བཙུགས་ཕར་ཐབ་ཚང་ནང་ལུ་ཉལ་ཁང་འདི་ཚུ་ནང་ལུ་ག་ར་ཞིབ་དཔྱད་རྐྱབ་སྟེ་གི་སྦེ་བཏུབ་ག་ཅི་འདུག་ག་མ་བཏུབ་ག་ཅི་འདུག་ག་བཅོ་ཁ་རྐྱབ་དགོཔ་ག་ཅི་འདུག་ག་ག་ར་ང་བཅས་ལུ་གསུང་གནང་། ཡི་གུ་འདྲ་ཅིག་ཁོང་ར་ལུ་ཟ་ཁང་གི་སྦྱིན་བདག་ལུ་སྤྲོད། འདྲ་ཅིག་ང་ལུ་གནང་ད་ཟེར། ཉིནམ་ནངས་པ་ལས་ར་འགོ་བཟུང་སྟེ་གི་སྦེ་ང་བཅས་ཏེ་རྟིང་ཤུལ་བདའ་བདའ་སྟེ་གི་སྦེ་བཅོ་ཁ་རྐྱབ་དགོ་མས་ཟེར་མི་བཅོ་ཁ་རྐྱབ་བཅུག་ནི་ཨིན་ཟེར། ད་ཨ་ནི་བཟུམ་སྦེ་མེན་པར་ལགས་དཔེ་འབད་བ་ཅིན་དེ་ནང་ལུ་ད་ལྟོ་ཞབས་ཏོག་གི་ལཱ་ཟེར་ང་ལས་གནམ་མེད་ས་མེད་ལྷག་དང་བྱུ་རུ་སྦེ་མཛད་དགོཔ་བཟུམ་སྦེ་མ་མཐོང་། རང་གིས་ཤེས་མི་འདི་ཧིང་སངས་ས་སྦེ་འོང་ད་པ་ཅིན་དེ་ལུ་ཚན་རིག་གི་ཧོངས་ལས་འོང་ནི་མས། ལ་ལུ་ཅིག་འཕྲུལ་ཁང་གི་འཕྲུལ་ཆས་ཀྱི་ཧོངས་ལས་འོང་ནི་མས། ལ་ལུ་ཅིག་སྨོན་ལམ་ཅིག་གནང་ནི་འོང་ནི་མས་ལགས། བར་ཆད་བཟློག་ནི་གི་དོན་ལུ་སྨོན་ལམ་ཅིག་གནང་ནི་འོང་ནི་མས། ད་ཨ་ནི་གི་དོན་ལུ་ཐོ་བཀོད་འདི་མཛད་བཞག་སྦེ་ཨིན་རུང་མེན་རུང་ཏེ་ནཱ་ས་གོ་ནང་བྱོན་ཏེ་གནང་དགོ་པས་མ་མཇལ་ལགས། ད་ཨ་ནི་འབད་ནི་ང་གིས་ཆ་རོགས་ག་ར་ཕྱི་རུ་ང་ཨ་ནི་ཞུ་དོ་ལགས། ད་རེས་ང་བཅས་ཀྱི་ཐོ་བཀོད་ཀྱི་ཏེ་ཡི་གུ་འདི་ཏེ་ཁྱབ་བསྒྲགས་ག་ར་ལུ་འབད་ཞིན་ན་ཡོདཔ་ཅིག་དྲོ་པ་ཕྱི་རུ་གི་ཉལ་ཐུན་ནང་ཁ་ཐུན་ནང་བཙུགས་ད་རུང་བཏུབ་ཟེར། ལོ་གསུམ་ཕྱོགས་གསུམ་བཞུགས་མི་འདི་ཚུ་གིས་ཁོང་རའི་གི་ཞལ་ཐུན་ནང་བཙུགས་ཏེ་གི་སྦེ་གསུང་ད་རུང་ཨ་ནི་རྒྱབ་སྐྱོར་ཨིན་ཟེར། མིག་མཐོང་མི་འདི་ང་བཅས་ཀྱིས་འབད་ནི་མས། མིག་མ་མཐོང་མི་གི་ཆོས་སྐྱོང་དང་གཅིག་ཁར་གྱི་གསུང་གྲོས་འདི་ཁོང་གིས་གནང་ད་པ་ཅིན་བཏུབ་ཟེར། གྲྭ་ཚང་དགེ་འདུན་ཁག་གཙུག་ལག་ཁང་སོ་སོ་ནང་ལུ་ཕར་བཞུགས་མི་གི་ཏེ་འཕགས་པ་དགེ་འདུན་འདི་ཚུ་གིས་ཏེ་གསོལ་ཁ་རེ་གནང་ཞལ་ཐུན་ནང་བཙུགས་སྦེ་ཐུན་རེ་གནང་ད་རུང་ཏེ་ང་བཅས་ཀྱི་ཞབས་ཏོག་གི་གྲངས་སུ་ཚུད་པས་ཟེར་ང་གིས་དེ་སྦེ་ཞུ་ནི་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་ད་ད་ཅི་གི་དྲི་བ་འདི་ལུ་ལན་འདི་རིང་སུ་ཅིག་ཡར་སོ་ཡི། ཏེ་ཨིན་རུང་ཏེ་ཞབས་ཏོག་གི་ཐད་ལས་སྦོམ་ཆུང་མེད། ཏེ་རང་གི་ཁྱད་ཆོས་དང་བསྟུན་བསྟུན་གྱིས་ད་དཔེ་འབད་བ་ཅིན་ཏེ་ང་རའི་དྲུང་འཚོ་ཆ་རོགས་ཚུ་གིས་ཝའི་ད་ཁོང་གིས་ཨ་ནི་སྦེ་འོང་ཚུགས་པ་ཅིན་ཟེར་དེ་སྦེ་གསུངམ་ཨིན་མས་ལགས། ཏེ་ཁོང་དྲུང་འཚོ་གཉིས་ཡོད། ང་རའི་ཆ་རོགས་གཉིས། ཏེ་ང་ཁོང་ལུ་ག་ཅི་ཞུ་ཡི་ཟེར་བ་ཅིན་ཝའི་ད་རེས་ཁྱེད་རའི་གི་ལཱ་འདི་ནདཔ་བསག་མ་ཚུགས་རྫོགས་མ་ཚུགས་ཁྱེད་དང་གཅིག་ཁར་ཕྱད་ནི་གི་དུས་ཚོད་མ་ཐོབ་པར་སྡོད་པའི་སྐབས་ལུ་ཁྱེད་ནཱ་ལུ་ཏེ་ཞབས་ཏོག་ཞུ་བར་འོང་མི་ཟེར་མཛདཔ་ད་ལུ་མ་གཞི་གིས་འདི་མནོ་བསམ་བཏང་ཐངས་ལས་འབད་བ་ཅིན་ལེགས་ཤོམ་ཨིན་མས། ཨིནམ་ད་ལུ་ཨ་ནི་ཚུ་ག་ར་མི་དབང་མངའ་བདག་རིན་པོ་ཆེ་གིས་མཁྱེན་པ་ཅིན་ཐུགས་ཕམ་འོང་བ། དེ་སྦེ་མ་འབད། ད་ད་འོང་མས། ཁྱོད་སེམས་ཁར་ཡོདཔ་ཅིག་གིས་ར་བཏུབ་པས། ཏེ་རྒྱལ་ཁབ་འདི་ནང་ལུ་ཆོས་ཀྱི་འབད་མི་ལཱ་ཤེས་མི་ཁྱོད་ར་རྐྱངམ་ཅིག་ར་ཨིན་མས། ཁྱོད་ཡར་གྱི་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་འདི་མཛད་བཞུགས་ད་པ་བཏུབ་པས་མེན་ན་ཟེར་ང་བཅས་ར་གཉིས་ཀྱི་ལོ་རྒྱུས་ཨིན་ལགས། ཏེ་ང་ཨ་ནི་སྦེ་ཞུ་ཡི་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་རེ་བ་གནངམ་ཅིག་གིས་ར་བཀའ་དྲིན་ཆེ། ཐོ་བཀོད་འདི་མཛད་གནང་། ད་ཨ་ནི་འདི་ཐོ་བཀོད་མཛད་ད་པ་ཅིན་ཏེ་ཐོ་བཀོད་འབད་ཡི། ཏེ་ད་རེས་མ་ལས་མ་འབོ་མ་ལས་མ་འབོ་ཚུན་ཚོད་ང་རའི་ལཱ་འདི་ར་འབད་སྡོད་ནི་སྨོ་ཟེར་གྱི་ཐུགས་ངལ་རང་ཅིག་བྱུང་ནི་མས་པ་ལགས། ཏེ་ང་གིས་ལོ་རྒྱུས་ཅིག་གོ་འབདཝ་ད་ས་གོ་ལ་ལུ་ནང་ལས་ཕར་ལུ་ཏེ་ང་བཅས་ར་ད་གཡུས་ཁ་གི་འགོ་ཁྲིདཔ་འདི་ཚུ་གིས་ཨིན་རུང་འདྲ་ཤེསཔ་མཐོངམ་འདི་ཚུ་གིས་ཨིན་རུང་འདྲ་ཏེ་མི་སེར་དང་གཅིག་ཁར་གོ་བརྡ་སྤྲོད་རེ་འབད་འབད་འགྱོ་བའི་སྐབས་ལུ་ད་ག་ར་མ་པ་ལས་སེམས་མནོ་སྟེ་ར་ཏེ་འབད་འབདཝ་འོང་ཟེར་གྱི་རེ་བ་ཨིན་ལགས། ད་ཐོ་བཀོད་འབད་བའི་སྐབས་ལུ་ཁྱེད་ཁ་སླབ་སྦེ་མར་རྒྱབ་སྐྱོར་ཞུ་བར་འགྱོ་ཚུགས་མི་ག་དང་ག་ཡོད། འགྱོ་ཚུགས་པ་ཅིན་འགྱོ་ཚུགས་པའི་གི་ཏེ་ཐོ་བཀོད་དང་འགྱོ་མ་ཚུགས་མི་ཚུ་འགྱོ་མི་ཚུགས་པས་ཟེར་གྱི་ཐོ་བཀོད་འབད་ཟེར་གྱི་ཏེ་ལོ་རྒྱུས་རེ་འགྱོ་དེས་ཟེར་གོ་ཡི། ཏེ་དེ་སྦེ་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་ལས་མེན་ལགས། ཨ་ནཱ་ལུ་ཐོ་བཀོད་འབདཝ་ད་ལུ་རང་རྐྱང་གི་ཨིན་ཌི་བི་ཇུ་ཨལ་འབད་ནི་ཨིན་པ་ཅིན་རང་རྐྱང་ཨིན་ལགས། སྡེ་ཚན་སྡེ་ཚན་སྦེ་འོང་ནི་ཨིན་པ་ཅིན་སྡེ་ཚན་སྡེ་ཚན་སྦེ་ཨིན། འོང་མ་ཚུགས་པ་ཅིན་ག་ཅི་སྦེ་འོང་མ་ཚུགས་པས་ན་གི་ཐོ་བཀོད་འབད་ཚུགས་ས་གོ་ར་མེད་ལགས། དེ་ཐུགས་ཚ་གྱང་ར་བཞེས་མི་དགོ་ཟེར་ཞུ་ནི་སྦེ་ཨིན། ཁ་ག་ཅི་ཟེར་བླམ་ཅིག་བླམ་རང་ཅིག་རང་གིས་ད་རིས་ལཱ་འབད་ཉིན་ལཱ་དུས་ལཱ་འབད་དུས་ཐོག་ཟ་མི་མི་ལེ་ཤ་ཡོད་ལགས། ད་ཨ་ནི་ཚུ་ཨིན་རུང་མེན་རུང་རང་གིས་འབད་མི་གི་ལཱ་འདི་བཀོ་བཞག་སྟེ་གི་སྦེ་ད་ཨིན་རུང་མེན་རུང་རོགས་ག་ར་འགྱོ་སྟེ་ང་བཅས་མ་འགྱོ་བ་ཅིན་ཁྱི་ཕུ་ནི་བཟུམ་གྱི་ཚ་གྱང་འབག་སྟེ་གི་སྦེ་ནཱ་བྱོན་ར་མི་དགོ་ཟེར་ཞུ་ནི་སྦེ། བྱོན་ར་མི་དགོ། སྨོན་ལམ་ཅིག་ལེགས་ཤོམ་སྦེ་གནང་ད་པ་ཅིན་དེ་གིས་ར་འཐུས་ལགས། འོང་ར་མ་ཚུགས་པ་ཨིན། འོང་ཚུགས་པ་ཅིན་འདི་འོང་ལོང་ར་མེད་པ་ཨིན། འོང་ལོང་ཡོད་པ་ཅིན་འདི་ང་བཅས་བཅར་ནི་ཨིན་ཟེར་གྱི་མནོ་བསམ་ཅིག་བཏང་ད་རུང་ར་དེ་གིས་ར་དགའ་ཚོར་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། མི་རྗེ་ད་ཨ་ནི་ཐོ་བཀོད་འདི་མཛད་ཞིནམ་ལས་ལགས་ཏེ་ད་ཁོང་ང་བཅས་ར་མི་ཚུ་ས་གོ་ནང་མ་འགྱོ་ཧེ་མ་ཏེ་བསླབ་བྱ་རེ་ཡང་ན་སྦྱོང་བརྡར་རེ་ཨ་ནི་བཟུམ་བྱིན་ནི་གི་བྱུང་ག་ཟེར་ག་དེ་སྦེ་ཡོད་ག་ཟེར་ཅིག་ཨ་ནི་ཅིག་ཞུ་ནི་སྦེ། ལགས་སོ། ད་ཨ་ནི་ཐོ་བཀོད་འབད་འབད་ཐོ་བཀོད་འབད་ཚར་མི་འདི་ཚུ་ལུ་བསླབ་བྱ་དང་སྦྱོང་བརྡར་གྱི་ལོ་རྒྱུས་འདི་ཚུ་འདི་ཏེ་ང་བཅས་ཐོ་བཀོད་འབད་ཚར་བའི་སྒང་ལས་ཏེ་ད་ག་ཅི་ཐུགས་ཁར་བསྣམ་དགོ་ཟེར་བ་ཅིན་དུས་ཚོད་འདི་ཚུ་རང་གིས་ད་ཨ་ནཱ་ལུ་ཐོ་བཀོད་འབད་བའི་སྐབས་ལུ་ཏེ་རང་གིས་གསུང་དོགས་པ་རེ་ཡོད་པ་ཅིན་ཏེ་ང་བཅས་ཆ་རོགས་གསུམ་གྱི་བརྒྱུད་འཕྲིན་ཨང་འདི་ཚུ་ད་ལུ་བྲིས་བཞག་ཡི་ལགས། ད་ཨ་ནི་ཚུ་བྲིས་གནང་ཟེར་ཞུ་ནི་སྦེ་ཨིན། རོགས་ལ་ལུ་ཅིག་རེ་རེ་གཉིས་གཉིས་ཅིག་དུས་ཚོད་འདི་ཚུ་སྤ་ཁམས་སྤང་སྟེ་སྦེ་ཨ་ནི་ནང་ར་འོང་དགོ་པའི་གི་གནད་དོན་ཅིག་འོང་ག་མི་ཤེས། དཔེ་འབད་བ་ཅིན་ཏེ་ཕར་ཤར་ཕྱོགས་ཁ་ཐུག་ལས་རྒཔོ་ཅིག་གིས་ང་ལུ་ཀོལ་གནངམ་མས་ལགས། ཏེ་ཟེར་ཀོལ་གནང་མི་སྐབས་ལུ་ཁོང་ལྕང་ལཱ་མཇུག་བསྡུ་ཚརཝ་ད་འོང་ནི་སྦེ་ཨིན་ཟེར་གསུངམ་མས་པ་ལགས། གཡུས་ཁ་གི་མི་འདི་ཚུ་ག་ར་ཨ་ནེམ་ཅིག་ཁར་ལཱ་བསགས་ལཱ་བསགས་པའི་སྐབས་ལུ་ད་ཅི་སྡོད་དགོ་རེ་གདུང་སྦེ་སྡོད་པའི་ཨ་ནི་སྐབས་ལུ་འོང་ནི་ཨིན་ཟེར། ད་ཨ་ནི་སྦེ་ཡོད་མི་འདི་ཚུ་ཏེ་ཁོང་ར་གིས་སྲུང་དགོ་ཟེར་ཞུ་ནི་སྦེ། ང་བཅས་ད་རེས་ཀྱི་ཟླཝ་འདི་ལས་ཕར་ལོགམ་གྱི་ཟླཝ་གི་ཟླཝ་ཕྱེད་དེ་གི་ནང་འཁོད་ནང་འབད་བ་ཅིན་ང་བཅས་དུས་ཚོད་ཐོབ་བཅའ་ནི་སྦེ་ཨིན། དེ་ལས་ཕྱིས་པ་ཅིན་ད་རུང་ང་བཅས་གཡུས་ཁར་ལཱ་ལོང་མི་ཨིན་ཟེར། ད་ཨ་ནི་བཟུམ་སྦེ་གསུངས་ད་པ་ཅིན་ཨ་ནི་གི་དུས་ཚོད་ནང་ར་ང་བཅས་ཀྱིས་ཞུ་འོང་། ཏེ་དེ་མེན་པ་ཅིན་ཏེ་ཐོ་བཀོད་འདི་ར་འབད་བཞག་ཞིནམ་ལས་ཏེ་ནཱ་ལས་ང་བཅས་དགོཔ་ད་དགོཔ་ད་མི་ག་བཟུམ་དགོཔ་ཨིན་ན། ལག་རྩལ་རིག་རྩལ་ཡོད་མི་ག་བཟུམ་དགོཔ་ཨིན་ན། ལཱ་ག་ཅི་བཟུམ་ཡོད་ག། དེ་ལུ་ཕོ་རྒྱས་དྲག་ག་ཨམ་སྲུ་དྲག་ག་ཁྱི་གོ་ཡོདཔ་དྲག་ག་གཞོནམ་དྲག་ག་རྒས་ཤོས་དྲག་ག། གནས་སྐབས་སྟོན་དགོ་མི་དང་ཁྱི་གོ་སྟོན་དགོ་མི་གི་མི་འདི་ཚུ་གི་བར་ན་ཏེ་དབྱེ་བ་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གིས་སྦེ་ང་བཅས་ཀྱིས་བརྡ་སྤྲོད་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བརྡ་སྤྲོད་འབད་བའི་སྐབས་ལུ་ད་སྦྱོང་བརྡར་ཟེར་གནམ་མེད་ས་མེད་ཕུལ་མ་ཚུགས་ཏེ་འབད་རུང་ལཱ་གི་འགན་ཁུར་ག་ཅི་བཟུམ་ཡོདཔ་ཨིན་ན། ནཱ་གི་ཚ་དྲོད་གནས་སྟངས་ག་དེ་སྦེ་ཡོདཔ་ཨིན་ན། ཅ་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། གྱོན་ཆས་ལུས་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། ད་ཨ་ནི་གི་ཞུ་བ་འདི་ང་བཅས་ཀྱིས་ཕུལ་འོང་། ནཱ་མ་བྱོནམ་ལས་ཕུལ་འོང་། ང་བཅས་ཀྱིས་སྔོན་མ་ཡི་གུ་བཟོཝ་ད་ཨ་ནི་ཚུ་ག་ར་ཚར་གཅིག་བཟོ་ཡི་ལགས། བཟོ་བའི་སྒང་ལས་ཨ་ནི་ཡི་གུ་འདི་ཐོ་བཀོད་ཀྱི་ཡི་གུ་འདི་གནམ་མེད་ས་མེད་རིངམ་ཡར་སོ་ཡི་ལགས། རིངམ་བཟོ་བའི་སྒང་ལས་ལ་ལུ་གིས་འདི་ད་ཨ་ནི་ཡི་གུ་འདི་ར་ལྷག་མི་ཚར་ནི་དེ་དེ་གིས་ར་ང་བཅས་ལུ་ཁ་ཅིག་བཏང་ནི་མས་ཟེར། པའོ་ཏེ་ཞབས་ཏོག་མར་ཁྱི་གོ་སྟོན་ཏེ་གིས་སྦེ་ཞབས་ཏོག་ཞུ་མི་འདི་འོ་དེ་ནཱ་ཡི་གུ་ལྷག་སྟེ་འདི་ལཱ་ཁག་པས་ཟེར་གྱི་ལོ་རྒྱུས་ར་ཡང་མི་འགྱོ་ག་ཟེར། ད་ཨ་ནི་སྦེ་འདི་ང་བཅས་ཡི་གུ་འདི་ཐུང་སུ་ཅིག་སྦེ་བཞག་བཞགཔ་ཨིན་ཟེར་ཞུ་ནི་སྦེ་ཨིན་ལགས། མ་པ་ཨ་ནི་གི་ཏེ་ད་འགྲེལ་བཤད་འདི་ང་བཅས་ཀྱིས་ནཱ་མ་བྱོནམ་ལས་ར་ཏེ་ག་དེམ་ཅིག་ག་དེམ་ཅིག་འབད་ཚུགས་ཚུགསཔ་ཅིག་ང་བཅས་ཧིང་སངས་ས་སྦེ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་རེས་ཁས་བླངས་ཞབས་ཏོག་གི་ལས་རིམ་འདི་ལགས་ཏེ་ད་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ད་དམིགས་ཡུལ་དང་ཏེ་ད་ཨིང་སྐད་ནང་འབད་བ་ཅིན་ལཱར་ཇར་བི་ཞཱན་ཟེར་མས་ལགས། ཏེ་ད་ག་དེ་སྦེ་ལྟ་དྲངམ་མས་ག་ཨ་ནི་ཅིག་ནཱ་གིས་གསུང་གནང་ཚུགས་པ་ཅིན་ལགས། ལགས། མ་པ་ཨ་ནི་ཕནམ་ཐམས་ཅད་ཆོས་ཟེར་ཏེ་ཕན་མི་གི་བློ་གཏད་བསྐྱེད་དེ་གིས་སྦེ་ཏེ་ཕྱག་ལཱ་ཅིག་མཛད་ད་པ་ཅིན་འདི་དེ་ཚུ་འདི་ག་ར་དགེ་བའི་གི་ལཱ་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ནཱ་གི་འདི་ལུ་ཏེ་གནམ་མེད་ས་མེད་སོ་སོ་མ་འདྲཝ་སྦེ་ཏེ་འགྲེལ་བཤད་ཞུ་དགོཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། ཨིན་རུང་ར་ད་ང་བཅས་ར་ག་ར་གིས་ག་ཅི་ཤེས་དགོཔ་སྨོ་ཟེར་བ་ཅིན་ད་GMC་ཟེར་མི་གི་ལས་འགུལ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཟེར་བའི་གི་ལས་འགུལ་འདི་དྲན་ཤེས་དྲན་མི་ཟེར་མི་གི་ཚིག་འདི་ང་བཅས་ར་གི་ཆོས་ཀྱི་ཚིག་ཨིན་མས། ག་ར་གིས་ཤེས་པས་ལགས། ཁྲོམ་ཟེར་མི་འདི་ང་བཅས་ར་ག་ར་གིས་ཤེས་པས། དེ་འབདཝ་ད་ནི་དགེ་ལེགས་ཕུག་དྲན་ཤེས་ཁྲོམ་ཟེར་མི་འདི་གི་ལས་འགུལ་འདི་གི་ནང་ན་འཛུལ་བལྟ་བ་ཅིན་ཨ་ནཱ་ལུ་ད་ལྟོ་འཛམ་གླིང་ནང་མེད་པའི་གི་ཁྱད་ཆོས་ག་ར་ཚང་མི་གི་ལས་འགུལ་ཅིག་འབད་དོ་བ་ལགས། འཛམ་གླིང་ནང་ག་གིས་མ་འབད་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་འགོ་བཙུགས་གནང་དེས་པ་ལགས། ད་ནི་ང་བཅས་ར་ཆ་ཁྱབ་ག་ར་གིས་ལེགས་ཤོམ་སྦེ་གཟིགས་པ་ཅིན་ཏེ་ང་བཅས་ཀྱི་རྒྱལ་རབས་ད་དུས་ཚོད་དང་བསྟུན་ཏེ་གིས་སྦེ་ཏེ་ང་བཅས་གནམ་མེད་ས་མེད་ཤེསཔ་ཅིག་མེད་དེ་འབད་རུང་དུས་ཚོད་ཀྱིས་བདའ་མི་ཚུགས་ནི་མས། ང་བཅས་ར་གི་རྒྱལ་རབས་འདི་གཟིགས་པ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་གི་དུས་ཚོད་ནང་ལུ་ཕྱག་ལཱ་རེ་རེ་གཉིས་གཉིས་ཅིག་སྦོམ་སྦེ་མཛད་ནུག་པ་ལགས། མ་གཞི་གིས་འདི་མི་དབང་མངའ་བདག་རིན་པོ་ཆེ་གིས་མཛད་མི་ཕྱག་ལཱ་འདི་ཚུ་ལུ་སྦོམ་ཆུང་ཟེར་མེད་ལགས། མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ཚུ་ལུ་ཡང་ལྗིད་ཟེར་མེད། ག་ར་སྦོམ་ཨིན། ག་ར་ཁག་ཆེ་དྲགས་ཨིན། ཨིན་དེ་འབད་རུང་ར་འཛམ་གླིང་ནང་ལུ་རྒྱལ་སྤྱི་ནང་ལུ་མ་མཛད་པ་ཅིན་ད་རེས་ང་བཅས་ཆ་ཁྱབ་ནེ་སྦེ་སྡོད་ནི་མེད་པའི་གི་ས་གོ་འདི་ཚུ་ནང་ལས་ཕར་ལུ་ཏེ་འགྱོ་ནི་གི་གནས་སྐབས་ལེ་ཤ་ཡོད་མི་ཉེན་ཁ་ལེ་ཤ་ཡོད་མི་འདི་ཚུ་ནང་ལས་ཏེ་ཐོན་ཐོན་ནུག་པ་ལགས། ད་ཨ་ནི་འབདཝ་ལས་བརྟེན་འབྲུག་རྒྱལ་དང་པ་གིས་ཏེ་ད་རྒྱལ་ཁབ་ནང་གི་ས་གོ་མི་སེར་ཡུལ་རིས་ཡོད་ཚད་དབང་དུ་ལུ་བསྡུས་ཏེ་གིས་སྦེ་དབང་ཕྱུག་རྗེ་བཙུན་གྱི་རྒྱལཔོ་ཨང་དང་པ་འདི་ད་ཐེངས་དང་པམ་འདི་མཛད་གནང་ནུག་པ་ལགས། ད་ཨ་ནི་མཛད་ས་གི་མཐའ་མ་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་གཉིས་པ་གིས་གནམ་མེད་ས་མེད་ཁྲོ་བའི་སྒོ་ལས་སྦེ་གཞན་མི་མཛད་པའི་ཁ་ལས་ང་བཅས་རྒྱལ་ཁབ་ནང་ལུ་ཁྲིམས་རུལ་ལོ་འདི་ཚུ་འགོ་བཙུགས་གནང་ནུག་པ་ལགས། ད་ཨ་ནི་འབད་བའི་སྐབས་ལུ་ཏེ་མི་སེར་འདི་ཚུ་ག་ར་ལ་ལུ་ཅིག་འདྲོག་འདྲོགཔ་འོང་། ལ་ལུ་ཅིག་ཕྱག་བཞེས་ཞུ་ཞུ་འོང་། ཨིན་རུང་མེན་རུང་ག་ཅི་མཛད་གནང་ནུག་ཟེར་བ་ཅིན་འབད་ཆོགཔ་ཨ་ནི་ཨིན་ཟེར། འབད་མ་ཆོགཔ་ཨ་ནི་ཨིན་ཟེར། འབད་ཆོགཔ་འདི་འབད་བ་ཅིན་ཁྱོད་ལུ་ཁེ་ཕན་ཨ་ནི་སྦེ་ཐོབ་ཟེར། འབད་མ་ཆོགཔ་འདི་འབད་བ་ཅིན་ཁྱོད་ལུ་ཉེས་བྱ་ཨ་ནི་སྦེ་ཡོད་ཟེར་མི་འདི་ཏེ་རུལ་ཨོཕ་ལོ་འདི་ང་བཅས་ཆ་ཁྱབ་ལུ་ཨིན་ངེས་ཐེངས་ངེས་སྦེ་བཙུགས་གནང་ནུག་པ་ལགས། ཨ་ནི་གནང་ས་གི་མཐའ་མ་ལུ་འབྲུག་རྒྱལ་གསུམ་པ་གིས་ཏེ་Father of Modern Bhutan ཟེར་མི་གི་ཕྱག་ལཱ་མཛད་ནི་གི་གོ་སྐབས་ཐོབ་ནུག་པ་ལགས། དེ་སྒང་ལས་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཤེསཔ་བཟོ་ནུག་པ་ལགས་མི་སེར་ཚུ་ལུ། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་སྣུམ་འཁོར་འགྱོ་ས་གི་ཏེ་ལམ་འདི་ཚུ་བཏོན། འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ནི་གོ་སྐབས་ཐོབ། ཏེ་ང་བཅས་ར་གི་ད་རེས་ནངས་པ་རྒྱལ་སྤྱི་ནང་ཡོད་མི་གི་ཨིང་སྐད་དང་འབྲེལ་བ་ཡོད་མི་གི་སློབ་གྲྭ་འདི་ཚུ་འགོ་བཙུགས་སྦེ་འགོ་བཙུགས་གནང་ཚུགས་ནུག་པ་ལགས། ད་ཨ་ནི་ཚུ་འགོ་བཙུགས་གནང་མི་གི་མཐའ་མ་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཏེ་ཁྲི་ཐོག་ལུ་ཕེབས་པའི་སྒང་ལས་ ང་བཅས་ར་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཚུ་ཨིན་རུང་འདྲ། ང་བཅས་ར་གི་རྒྱལ་ཁབ་ནང་གི་དམངས་གཙོ་གི་ལམ་ལུགས་འདི་ཚུ་རིམ་པ་བཞིན་དུ་འགོ་བཏེགས་ཏེ་གི་སྦེ་ད་ལྟོ་ཚུན་ཚོད་ག་ཏེ་བསྐྱལ་གནང་ནུག་ག། འདི་མཇུག་བསྡུ་མེན་ཟེར་མི་དབང་མངའ་བདག་རིན་པོ་ཆེ་གིས་གསུངས་གནང་ཡི་ལགས། དམངས་གཙོ་གི་ལམ་ལུགས་འདི་ད་ལྟོ་འགོ་བཙུགསཔ་ཅིག་ཨིན། བཅོ་ཁ་རྐྱབ་པའི་སྒང་ར་ཨིན་ཟེར་ཨིན་རུང་འགོ་ཅིག་བཙུགས་གནང་ནུག་ལགས། ཨ་ནི་གནང་ཚུགས་མི་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་དང་པ་དང་གཉིས་པ་གསུམ་པ་གི་ཕྱག་ལཱ་མཛད་མཛདཔ་གི་འཕྲོ་མཐུད་མས་པ་ལགས། ད་ཨ་ནི་བཟུམ་སྦེ་ར་ལན་ང་བཅས་ར་གི་རྒྱལ་ཁབ་ནང་ལུ་ནཱ་ལྷོ་ཧ་ཐུག་ལ་ལ་ཕར་ལུ་ད་རེས་འབད་བ་ཅིན་རྒྱལ་ཁབ་ང་བཅས་རའི་ས་གོ་འདི་ནང་ལུ་དགེ་ལེགས་ཕུག་གི་ས་གོ་འདི་ནང་ལ་ཕར་ལུ་དབྱིབས་མ་གི་སྟབས་མ་བདེཝ་འདི་ཚུ་ཐོན་སྡོད་པའི་སྐབས་ལུ་ཡུདཔ་ཐེངས་ཅིག་གུ་འཛམ་གླིང་ནང་ལུ་ག་གིས་མནོ་བསམ་བཏང་མ་ཚུགས་པའི་གི་ག་གིས་འབད་ཚུགས་ཟེར་མ་མནོ་གི་ལཱ་འདི་ཚུ་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཛད་ད་ཡི་པ་ལགས། དེ་མ་མཛད་པ་ཅིན་ད་རེས་དྲན་ཤེས་ཐོནམ་ཟེར་མི་འདི་ཚུ་ང་བཅས་ཀྱི་སེམས་ཁར་དྲན་ནི་གི་ས་གོ་ར་མིན་ནུག་པ་ལགས། གོ་སྐབས་ར་མེདཔ་བཟོ་ནུག་པ་ལགས། ད་ཨ་ནི་འབད་ནི་འདི་གིས་ཨ་ནི་འདི་ཚུ་ག་དང་དུས་དང་དུས་སུ་ལུ་ཀྲིག་ཀྲི་སྦེ་གནང་ཚར་བ་ཅིན་དགུང་ལོ་50ཐམ་པ་ཕེབས་ཅིན་ཁོ་ར་ཁྲི་ཐོག་ལས་ཟུར་བཞུགས་པའི་ཤུལ་ལས་ད་རེས་མངའ་བདག་རིན་པོ་ཆེ་ལུ་ཁྲི་ཐོག་ལུ་གནངམ་ཅིན་ཕྱག་ལཱ་འདི་ཚུ་མ་འདྲཝ་སྦེ་མཛད་དེ་པ་ལགས། ད་ཨ་ནི་མཛད་མི་འདི་ཚུ་གི་གྲས་ལས་མི་དབང་མངའ་བདག་རིན་པོ་ཆེ་གིས་GMCའི་ད་རེས་མཛད་མི་འདི་ད་རེས་ང་བཅས་ར་འབད་སྒང་འབད་ནི་འདི་གིས་མི་སེར་གྱིས་མཐོང་མ་ཚུགས་པར་ཡར་སོ་ནི་སྨོ། འབད་སྒང་འབད་ནི་འདི་གིས་ལ་ལུ་གིས་ཤེས་མ་ཚུགས་པར་ཡར་སོ་ནི་སྨོ། ལོ་ངོ་ཁལ་ཁ་སྐོར་ཅིག་རྒྱབ་ལས་ང་བཅས་ཀྱིས་ལོག་བལྟ་བ་ཅིན་ཨ་ནི་ལས་ལྷག་པའི་གི་ཕྱག་ལཱ་མེདཔ་བཟུམ། ཨ་ནི་ལས་སྦོམ་མི་གི་ཕྱག་ལཱ་མེདཔ་བཟུམ། མི་དབང་མངའ་བདག་རིན་པོ་ཆེ་ནི་ད་རུང་ང་བཅས་ར་རྒྱལ་སྲས་ཀྱི་ཁྲི་ཐོག་ལུ་ཕེབས་སྦེ་ཕྱག་ལཱ་ད་རུང་དེ་བ་སྦོམ་ཅིག་མཛད་ནི་འོང་མས་ལགས། ཨ་ནི་མཛད་ནི་གི་འཆར་གཞི་འདི་ག་ཅི་ཨིན་ཏེ་འབད་རུང་ར་ད་རེས་དྲན་ཤེས་ཐོནམ་འདི་གིས་སྦེ་རྒྱལ་ཁབ་ལུ་ཕན་མི་གི་ཕྱག་ལཱ་འདི་མ་མཛད་པ་ཅིན་ང་བཅས་ར་འབྲུག་རྒྱལ་དྲུག་པ་འདི་གིས་ཏེ་ཕྱག་ལཱ་སྦོམ་མཛད་ནི་གི་གོ་སྐབས་འདི་མི་ཐོབ་ནི་བཟུམ་ཅིག་སྦེ་འགྱོ་ནི་མས་པ་ལགས། ད་ཨ་ནི་བཟུམ་སྦེ་ཡོད་ནི་འདི་གིས་ཡར་ལས་མར་རིམ་གྱིས་དེད་དེ་འོང་མི་སྐབས་ལུ་ད་རེས་ང་བཅས་ར་ཆ་ཁྱབ་ད་རེས་ཀྱི་དུས་རབས་འདི་ནང་ལུ་ང་བཅས་ར་ཆ་ཁྱབ་འབྲུག་མི་ཨིན་འབྲུག་པའི་གི་མི་ཨིན་ཟེར་སྡོད་ནི་གི་གོ་སྐབས་ཐོབ། དྲན་ཤེས་ཁྲོམ་གྱི་ལས་འགུལ་འདི་ཚུ་འགོ་བཙུགས། རྒྱལ་རབས་ནང་ལུ་རང་གི་མིང་ཅིག་འབྲི་ནི་གི་གོ་སྐབས་རེ་ཐོབ་པའི་སྐབས་ལུ་ག་ཅི་སྦེ་མི་འབད་ནི་ཨིན་ཟེར། ད་ཨ་ནི་འབད་བའི་སྐབས་ལུ་ར་ད་ཨ་ནི་ཞབས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ཨ་ནི་ཚུ་མི་སེར་གྱིས་ཧ་གོ་དགོ་ཟེར། ཧ་འདི་ར་གོ་ཆེ་བ་ཅིན་ལག་ལེན་འཐབ་ནི་འདི་མི་སེར་ཁོང་ར་གིས་ཤེས། ཨ་ནི་མི་སེར་ཚུ་ལྟ་མ་ཨ་ནི་གི་གོ་སྐབས་མ་ཐོབ་པར་བློ་ཕམ་འོང་ཟེར། ང་བཅས་མ་ཤེས་པར་ཏེ་ད་གོ་བ་བརྡ་སྤྲོད་འོང་ནི་མིན་ནུག་ཟེར། ཤེས་པ་ཅིན་འདི་ང་བཅས་གོ་སྐབས་ལེན་ལེནམ་འོང་། རྒྱལ་ཁབ་ཅིག་གི་རྒྱལ་རབས་ནང་མིང་འབྲི་ནི་གི་གོ་སྐབས་ཐོབ་པའི་སྐབས་ལུ་ག་ཅི་སྦེ་མི་འབད་ནི་ཟེར་གྱི་མི་སེར་ཚུ་བློ་འགྱོད་བྱུང་། ཨ་ནི་འབད་ནི་འདི་གིས་ད་རུང་ད་ཁ་སླབ་སྦེ་ལཱ་འབད་བར་འོང་ནི་ཞབས་ཏོག་ཞུ་ནི་ཟེར་མི་འདི་ཚུ་ལུ་ཏེ་གོ་སྐབས་གནང་དགོ་ཟེར་མི་འདི་ཏེ་ད་ལས་ཐོན་ཐོནམ་ཨིན་ཟེར་ཞུ་ནི་སྦེ། ང་བཅས་ཀྱི་དྲན་ཤེས་ཁྲོམ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་ཟེར་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཟེར་རུང་ང་བཅས་ར་འབྲུག་མི་ཡོངས་ཀྱི་སྨོན་ལམ་དང་རེ་བ་ཟེར་རུང་འདི་ཚུ་ག་ར་གཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་འགྲིགཔ་ཅིག་དང་མ་འདྲཝ་ཅིག་ག་ནི་ཡང་མེད་ཨིན་ཟེར། ལགས་ལགས། ད་ཁས་བླངས་ཞབས་ཏོག་གི་ལས་རིམ་འདི་ལགས་མ་འོངས་པའི་ནང་ལུ་ག་དེ་སྦེ་མཛད་འོང་ག་ཟེར་ལགས། མཇུག་ལས་མཇུག་སུ་ག་དེ་སྦེ་མཛད་འོང་ག། ཏེ་འཕྲོ་མཐུད་དེ་ར་འབད་འོང་ག། མ་འོངས་པའི་འཆར་གཞི་ཅིག་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་ཚུགས་པ་ཅིན་ཟེར་ལགས། ལགས། ད་ནི་ཁས་བླངས་ཞབས་ཏོག་གི་ལཱ་འདི་ཚུ་དང་ནཱ་ལས་ཕར་གྱི་མཇུག་ལས་མཇུག་སུ་གི་འཆར་གཞི་འདི་ཚུ་གསུང་གནང་མི་མས། འདི་ད་ཅི་ང་གིས་ཞུ་དོ་བཟུམ་སྦེ་ད་ནཱ་ལས་ཕར་དུས་དང་དུས་སུ་ལུ་འདི་ང་བཅས་ར་ཁྱིམ་ཆུང་ཀུ་ཅིག་རྐྱབ་ནི་ལམ་ཅིག་བསལ་ནི་ཟམ་ཅིག་རྐྱབ་ནི་གི་ལཱ་མེན་མས་པ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཟེར་ང་ལས་ལཱ་ཆང་ཁ་ཆུང་ཀུ་ལམ་བསལ་ནི་ཅིག་དང་ཕྱགས་ཧིང་འཐུ་ནི་ཅིག་ལས་འགོ་བཙུགས་ཏེ་གི་སྦེ་རྫོང་གཞིས་དང་གནམ་གྲུ་ཐང་བཞེངས་ནི་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་འབད་ར་མ་འབད་བའི་གི་ལཱ་ལེ་ཤ་འབད་ནི་ཡོད་ལགས། ད་ཨ་ནི་ལཱ་འདི་ཚུ་ནཱ་ལས་ཕར་ལུ་ལོ་ངོ་10ཐམ་ 11 15 16 སྦེ་འགྱོ་སྟེ་ར་སྡོད་ནི་མས། དེ་ནང་དེ་ཉིད་ལས་ཏེ་ད་ལྟོ་ཡོད་མི་གི་དགེ་ལེགས་ཕུག་འདི་ང་བཅས་ར་དང་ཕུ་དུང་ཕུ་ལས་ཡོད་མི་གི་དགེ་ལེགས་ཕུག་འདི་སྨོ་ལགས། ད་ནཱ་ལས་ཕར་ག་དེ་མགྱོགས་མགྱོགས་སྦེ་ལོ་ངོ་གཅིག་གཉིས་ཅིག་གི་ནང་འཁོད་ནང་ར་ད་འབདན་དྲན་ཤེས་ཁྲོམ་འདི་ཨ་ནི་སྦེ་འོང་ནི་སྦེ་སྨ་རེ་ཟེར་གྱི་ཚོར་སྣང་བྱུང་ཚུགས་པའི་གི་ལཱ་འབད་དེ་གི་སྦེ་གྲུབ་འབྲས་སྟོན་དགོ་ཟེར་མི་སེར་ཚུ་གི་གདོང་ཁར་ཞབས་ཀྱིས་དེ་སྦེ་གསུངས་ཏེ་ཡོད་ལགས། ཕྱི་རོགས་ཀྱིས་བལྟ་རུང་རང་གི་ནང་མི་འདི་ཚུ་བྱོན་གནང་སྟེ་འབད་རུང་དཔའ་བོ་ང་དགེ་ལེགས་ཕུག་ཚར་10ཐམ་དེ་ཅིག་ལྷོད་ཅི། ཨ་ནི་བཟུམ་སྦེ་མ་མཐོང་སྨ་རེ་ཟེར་གྱི་ཚོར་སྣང་ཅིག། དཔའ་བོ་དྲན་ཤེས་ཁྲོམ་འདི་ཤུལ་ལས་ག་ར་བཏིང་སྟེ་སྦེ་འོང་ཚར་བའི་སྒང་ལས་འབདན་གནམ་མེད་ས་མེད་མ་འདྲཝ་ཅིག་འོང་ནི་མས་སྨ་རེ། འགོ་བཙུགས་པའི་སྒང་ལས་ར་ལྟ་ཤིག། ཨ་རྟག་དང་མི་འདྲ་སྨ་རེ་ཟེར་སླབ་ཚུགས་པའི་གི་ཚོར་སྣང་བྱུང་ཚུགསཔ་བཟོ་དགོ་ཟེར་ནི་འདི་གིས་ཏེ་ལས་འགུལ་འདི་ཚུ་ཏེ་སྦོམ་སྦོམ་ཆུང་ཆུང་ག་ར་ང་བཅས་ཀྱིས་ད་རེས་ནངས་པ་ཏེ་ལཱ་འགོ་བཙུགས་ནི་གི་འཆར་གཞི་ཡོད་ལགས། ད་ཨ་ནི་འབདཝ་ལས་ནཱ་ལས་ཕར་ལུ་ལོ་ངོ་བཞི་ལྔ་ཅིག་ལྔ་དྲུག་ཅིག་གི་དོན་ལུ་འདི་ལཱ་གནམ་མེད་ས་མེད་ཐོན་འོང་ཟེར་ཞུ་ནི་སྦེ། ད་མཇུག་ར་ནཱ་གི་ཁ་ཐུག་ལས་ལགས་ད་ མར་ཞབས་ཏོག་དགེ་ལེགས་ཕུག་འགྱོ་ཞབས་ཏོག་རེ་ཞུ་དགོ་པས་ཟེར་མནོ་བསམ་བཏང་སྡོད་མི་ཏེ་ད་ལྟོ་ཐོ་བཀོད་མ་འབད་བར་སྦེ་སྡོད་མི་རེ་ཡོད་པ་ཅིན་ཏེ་ནཱ་མི་རྗེ་གི་ཁ་ཐུག་ལས་བསླབ་བྱ་རེ་གསུང་ནི་ཡོད་རུང་། ལགས་སོ་ལགས། མ་པ་ད་ད་ལྟོ་གི་གསུང་གྲོས་དང་གཅིག་ཁར་ཏེ་འབྲེལ་བ་ཡོད་མི་འདི་ང་བཅས་ར་ཏེ་ནཱ་གི་ཞབས་ཏོག་ཞུ་ནི་གི་ལཱ་འབད་ནི་འདི་གིས་གནམ་མེད་ས་མེད་ཅིག་ཏེ་རྒྱ་ཁྱབ་སྟེ་གི་སྦེ་ཞུ་ནི་གོ་སྐབས་མིན་ནུག། ཏེ་མ་གཞི་འདི་མ་པ་འདི་ཏེ་ནཱ་སེམས་ཁར་འདི་གནམ་མེད་ས་མེད་སྦོ་སྟེ་ཡོད་ལགས། ཞུ་དགོཔ་ལེ་ཤ་ཡོད། ཨིན་དེ་འབད་རུང་ཏེ་ང་ར་ཞུ་དགོ་མནོ་སྟེ་ཡར་སོངམ་སྨོ། མི་སེར་གྱིས་མ་མཁྱེནམ་ཞུ་དགོ་མནོ་ཡི་གི་ཏེ་རེ་བ་གི་གི་མེན་ཟེར་ཞུ་ནི་སྦེ། ག་ར་ལེགས་ཤོམ་སྦེ་ར་ཏེ་མི་སེར་གྱིས་འདི་ལེགས་ཤོམ་སྦེ་མཁྱེན་ཏེ་ཡོད་ཟེར་གྱི་ཚོར་སྣང་ང་ར་ལུ་འོངམ་མས་ཟེར། ཨིན་རུང་ཏེ་ང་ར་བསམ་རྫོགས་ནི་གི་དོན་ལུ་ཏེ་ད་རེས་དྲན་ཤེས་ཁྲོམ་གྱི་ལོ་རྒྱུས་ག་ར་གིས་ཤེས་པས། དྲན་ཤེས་ཁྲོམ་གྱི་སྐོར་ལས་ཏེ་ད་མ་གོ་མི་ག་ཡང་མེད། རྒྱལ་ཁབ་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་འདི་ཚུ་ག་ར་གིས་ད་ཅི་ང་བཅས་ར་ཆ་ཁྱབ་ཀྱིས་ཏེ་ལྟ་བུ་ན་བུ་ཏེ་ད་ངན་ལོག་གཉིས་ཀ་གི་ཁ་ཐུན་བཟུམ་སྦེ་གསུང་ད་རེ་བཏུབ་པས་ལགས། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་ད་དྲན་ཤེས་ཁྲོམ་གྱི་སྐོར་ལས་འདི་ཤེས་ར་ཤེས་དགོ་ཟེར། དྲན་ཤེས་ཁྲོམ་གྱི་ལས་འགུལ་གྱི་སྐོར་ལས་དྲན་ཤེས་ཁྲོམ་གྱི་ཤུལ་ལས་རྒྱལ་ཁབ་ལུ་ག་དེ་སྦེ་ཕན་ནི་མས་ག། དྲན་ཤེས་ཁྲོམ་འདི་མེད་པ་ཅིན་ང་བཅས་རྒྱལ་ཁབ་འདི་གནས་སྟངས་ག་ཅི་བཟུམ་ཅིག་ནང་ལས་ཕར་འགྱོ་ནི་ཨིན་མས་ག་གི་ཉེན་ཁ་འདི་ཏེ་ང་བཅས་ར་འབྲུག་མི་ཡོངས་ཀྱིས་ལྟ་བུ་ན་བུ་སེམས་ཁར་དྲན། རང་ཤེས་མཐོང་ཡོད་མི་འདི་ཚུ་གིས་མ་ཤེས་མི་འདི་ཚུ་ལུ་སྤེལ། མ་ཤེས་མི་འདི་ཚུ་གིས་དོགས་པ་ཡོད་མི་འདི་ཚུ་གིས་ཤེས་མི་འདི་ཚུ་ལུ་དྲིས་ཏེ་གི་སྦེ་དྲན་ཤེས་ཁྲོམ་གྱི་སྐོར་ལས་འདི་ང་བཅས་ར་ཆ་ཁྱབ་ཀྱིས་ཏེ་ཁ་ཐུན་བཏང་དོ་བཟུམ་སྦེ་ཨིང་སྐད་ནང་འབད་བ་ཅིན་ཨ་ནཱ་ཕིང་གར་ཊིཔསི་ནང་བཞག་ཚུགས་མི་བཞག་ཚུགས་ཏེ་གི་སྦེ་ཡར་སོང་པ་ཅིན་ཏེ་གནམ་མེད་ས་མེད་སྐལ་བ་བཟང་འོང་ཟེར། ག་ཅི་སྨོ་ཟེར་བ་ཅིན་ད་འཛམ་གླིང་ནང་ལུ་དྲན་ཤེས་ཁྲོམ་གྱི་ལས་འགུལ་འདི་གི་དམིགས་ཡུལ་འདི་འཛམ་གླིང་ནང་གི་མཁས་མཆོག་ཡོད་རིགས་ཡོད་ཚད་འཛམ་གླིང་ནང་གི་ད་འགོ་ཁྲིདཔ་དབུ་ཁྲིདཔ་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་མཇལ་འཕྲད་ཞུ་མི་ཡོད་རིགས་ཡོད་ཚད་ཀྱིས་གནམ་མེད་ས་མེད་ཡིད་ཆེས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་རོགས་ཀྱིས་རང་གི་སྐོར་ལས་གནམ་མེད་ས་མེད་ལེགས་ཤོམ་སྦེ་ཤེས་མཁྱེན་ཏེ་གི་སྦེ་ཡིད་ཆེས་སྐབས་ལུ་ང་བཅས་ར་ཆ་ཁྱབ་ཀྱིས་མ་ཤེས་པར་ལུས་སོང་པ་ཅིན་ད་ཨ་ནི་འོག་ལུ་མཐའ་བསྡུ་བའི་གི་ལཱ་མེད་ཟེར། ད་ཨ་ནི་འབད་ནི་འདི་གིས་དྲན་ཤེས་ཁྲོམ་གྱི་སྐོར་ལས་འདི་ང་བཅས་ཆ་ཁྱབ་ག་ར་གིས་ལེགས་ཤོམ་སྦེ་ཏེ་ཤེས་དགོཔ་འདི་ཏེ་ང་གིས་འབད་བ་ཅིན་ང་བཅས་ཆ་ཁྱབ་ཀྱི་འགན་ཁུར་ཨིན་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགན་ཁུར་ཅིག་འབག་སྟེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་འགན་ཁུར་འདི་ང་བཅས་ཀྱིས་བསྣམས་ད་པ་ཅིན་འདི་དང་བསྟུན་ཏེ་མི་གི་ཁེ་ཕན་གནམ་མེད་ས་མེད་འབྱུང་ལགས། ཁེ་ཕན་འདི་ག་ཅི་ལས་ཐོབ་ཟེར་བ་ཅིན་དྲན་ཤེས་ཁྲོམ་གྱི་སྲིད་བྱུས་ལམ་སྟོན་འདི་ཚུ་ལེགས་ཤོམ་སྦེ་ཤེས་པ་ཅིན་ཤུལ་ལས་ད་རེས་ང་བཅས་ར་ད་གཡོག་གི་གོ་སྐབས་ཀྱི་ལོ་རྒྱུས་གསུང་མི་ལེ་ཤ་འདུག། ཚོང་གི་གོ་སྐབས་ཀྱི་ལོ་རྒྱུས་གསུང་མི་ལེ་ཤ་འདུག། ཁག་འབག་གི་ལཱ་འབད་མི་འདི་ཚུ་གིས་ལཱ་གི་གོ་སྐབས་ཀྱི་རེ་བ་བསྐྱེད་མི་ལེ་ཤ་འདུག། ཨ་ནི་ཚུ་ག་ར་ག་ཅི་ལས་ཐོན་འོང་ཟེར་བ་ཅིན་སྲིད་བྱུས་ལས་ཐོན་འོང་ལགས། སྲིད་བྱུས་ལས་ལེགས་ཤོམ་སྦེ་ཤེས་པ་ཅིན་གོ་སྐབས་ག་ཅི་ཡོད་ག་རང་གིས་ཤེས། གོ་སྐབས་ག་ཅི་ཡོད་ག་རང་གིས་ཤེས་པ་ཅིན་རང་ཡང་ཨིང་སྐད་ནང་འབད་བ་ཅིན་པི་རི་པ་རེ་ཤཱན་འདི་ཚུ་ག་ཅི་དགོ་པས་ག། བཅོ་ཁ་འདི་ཚུ་ག་ཅི་རྐྱབ་དགོ་པས་ག། མཁོ་སྒྲུབ་འདི་ཚུ་ག་ཅི་འབད་དགོ་པས་ག། ཡོན་ཏན་མ་ཚངམ་ཡོད་པ་ཅིན་ག་ཅི་ལྷབ་དགོ་པས་ག། ཨ་ནི་ཚུ་ག་ར་ཤེས་ནི་མས་པ་ལགས། ཕམ་འདི་ཚུ་གིས་ཤེས་པ་ཅིན་ཨ་ལུ་ལུ་སྟོན་བྱིན་ནི་མས། རང་གིས་ཤེས་པ་ཅིན་ཏེ་ལཱ་གཡོག་གི་ཁྱབ་བསྒྲགས་འདི་ཚུ་འོང་མི་སྒང་ལས་དེ་ནང་ལུ་ཏེ་བཅའ་མར་གཏོགས་པའི་སྒང་ལས་ལཱ་གི་གོ་སྐབས་ཐོབ་ནི་མས། ཨ་ནི་འབད་ནི་འདི་གིས་དེ་ནང་དྲན་ཤེས་ཁྲོམ་གྱི་ལས་འགུལ་དམིགས་ཡུལ་འཆར་གཞི་འདི་ཚུ་ལེགས་ཤོམ་སྦེ་ཤེས་མི་འདི་རང་གི་དོན་ལུ་ཨིན་ཟེར་མནོ་སྟེ་གི་སྦེ་ཏེ་ཤེསཔ་ཅིག་ཡོད་པ་ཅིན་ཏེ་ང་གིས་འབད་བ་ཅིན་དེ་གིས་ར་འཐུས་ནི་མས་ཟེར། ཏེ་དུས་ཚོད་རེ་ཐོབ་འབད་བ་ཅིན་ཏེ་ད་ཁས་བླངས་ཀྱི་ཞབས་ཏོག་ཞུ་བར་བྱོན་ད་རུང་བཏུབ་པས། དེ་མེན་ཏེ་འབད་རུང་དགེ་ལེགས་ཕུག་ལས་ཕར་ལུ་ནུབ་མོ་གཅིག་དང་གཉིས་ཀྱི་དོན་ལུ་བྱོན་ཞིནམ་ལས་ད་ལྟོ་ག་དེ་སྦེ་འདུག་ག་ཚར་གཅིག་བལྟ། སྔོན་མ་ལས་ཤེས་མི་འདི་ཚུ་གིས་ཨ་ཙི་རེ་འགྱུར་བཅོས་མ་འགྱོ་ག་ཟེར་གྱི་རེ་བ་བསྐྱེད་དེ་གི་སྦེ་ཚར་རེ་བྱོན་བལྟ། དེ་ལས་ལོ་གྲངས་ལུ་ལོ་རེ་ནང་ལུ་གནས་སྐོར་བྱོན་དོ་བཟུམ་སྦེ་ཚར་རེ་ཚར་རེ་བལྟ་བ་ཅིན་དྲན་ཤེས་ཁྲོམ་འདི་ག་དེ་སྦེ་ཕོ་རྒྱས་ཏེ་ག་ཅིག་གཟིགས་ཚུགས་ནི་མས་ལགས། ལོ་རེ་ཚར་རེ་བྱོན་སྦེ་སྦེ་ད་རེས་ནངས་པ་ད་འཕྲུལ་ཆས་འདི་ཚུ་ལས་ཏེ་མོ་བཱའིལ་ཕོན་ནང་གི་ཀེམ་ར་འདི་ཚུ་སྤྱི་བོ་གཅིག་དགོ་སྦེ་ཐོན་ནི་འདུག་ལགས། ལོ་རེ་ནང་ལུ་པར་རེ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 ་བཏབ་བཞག་སྦེ་ལོ་ངོ་བཅུ་ཕྲག་གཅིག་དེ་ཅིག་གི་རྒྱབ་ལས་པར་བཅུ་ཐམ་15 དེ་ཅིག་རང་གི་སི་ཊིང་རུམ་ནང་བཙུགས་བཞག་པ་ཅིན་དྲན་ཤེས་ཁྲོམ་གྱི་སྲུང་འདི་དང་གཅིག་ཁར་རང་ཕོ་རྒྱས་ནི་ཨིན་མས། དྲན་ཤེས་ཁྲོམ་གྱི་སྲུང་འདི་དང་གཅིག་ཁར་རང་གི་ཨ་ལུ་ཚུ་ཕོ་རྒྱས་ནི་ཨིན་མས། ཨ་ནི་འོ་ལྷག་པའི་མི་དབང་མངའ་བདག་རིན་པོ་ཆེ་གི་ཕྱག་ཞབས་ཏོག་ཅིག་དེ་ལས་ལྷགཔ་མེད་ཟེར་ཏེ་ང་ར་གིས་འབད་བ་ཅིན་དེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ལགས་ལགས། ད་དེ་དང་ཆ་སྟེ་སྦེ་ང་བཅས་ཀྱི་ད་རེས་ཀྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ནཱ་དྲག་ཤོས་ལུ་ནཱ་བྱོན་གནང་མི་འདི་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་དང་ཆ་ལས་རིམ་གཟིགས་གནང་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། རྡོ་རྗེ་ལགས་ཁ་ལུ་ད་ལྟོ་ཅིག་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་འདི་བསྐྱལཝ་འབད་བཏུབ་པ། ཨ་ནི་ས་འདི་ར་ཉོ་བཅའ་བ་ཅིན་ཏེ་བཞེས་སྒོ་འདི་ཆུང་རི་བཀལ་མ་ནི་ཨམ་འདི་གིས། འགྱོ་ཤིག་འགྱོ་ཤིག་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ་མ་རུ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་ཨིན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་ཏེ། ཝའེ་ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབདཝ་ཨིན་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། ཨིན་མས་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རེ་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་ས་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཆ། ང་བཅས་ར་ག་ར་འབད་རུང་ལགས་འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཧེ་ཁར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་ས་སྤྱོད་ལས་འཛིན། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། Kuzuzangpo and a very warm welcome. I am Mishi Gyaltsen with the news from the BBS. First, the headlines. Gyalpoi Zimpe to His Majesty the Fourth Druk Gyalpo dies at 83 after a lifetime of service to three successive monarchs. Royal Securities Exchange launches new online system to claim millions of unclaimed investments. And Trashiyangtse's Dongter Dzong to rise to its former glory, Culture Department allocates budget for reconstruction. Now the details. Some live in the shadows of greatness, serving the nation quietly with loyalty. And when they depart, the nation feels a profound loss. One such soul is late Trasho Dorji Gyalsey, Gyalpoi Zimpe to His Majesty the Fourth Druk Gyalpo and recipient of the Druk Thuksey Medal. Late Trasho Dorji Gyalsey from Paro died on the 14th of July at the age of 83, leaving behind a legacy that remains etched in the memory of generations. In this story, we honor the life of a man who served three generations of monarchs, Their Majesties the Third Druk Gyalpo, the Fourth Druk Gyalpo, and His Majesty the King, with humility, dignity, and devotion. Late Trasho Dorji Gyalsey served three successive monarchs across six decades, serving as the Gyalpoi Zimpe to His Majesty the Fourth Druk Gyalpo until his dying day. His service to the kings and the nation began at the age of 21. In 1963, late Trasho joined the royal bodyguard and was chosen to serve His Majesty the Fourth Druk Gyalpo, who was then just 8 years old. According to his son, for the next 6 years, late Trasho was not only a bodyguard, but also a cook and a dog caregiver to His Majesty the Fourth Druk Gyalpo. In 1972, on the eve of His Majesty the Fourth Druk Gyalpo's investiture as Trongsa Penlop, the Third Druk Gyalpo appointed Trasho as Trongsa Zimpe and awarded him the red scarf. 2 years later, when His Majesty the Fourth Druk Gyalpo ascended the throne, late Trasho became Gyalpoi Zimpe, a role he would serve for the next 34 years, becoming a trusted bridge between the king and his people. During his loyal and dedicated service, he instituted numerous measures to preserve and promote national culture and tradition, including imparting training and writing a book on Driglam Namsha. According to his son, the Third Druk Gyalpo had personally tutored him in Driglam Namsha, imparting a lesson that would become late Trasho's guiding principle. He coordinated and supervised national events, including National Day celebrations and inaugural ceremonies of the National Assembly, as well as historic events, including the coronations of His Majesty the Fourth Druk Gyalpo and His Majesty the King, the royal wedding ceremony in 1988, and the royal wedding of His Majesty the King in 2011, the investiture ceremony of the Trongsa Penlop, and the coronation silver jubilee celebrations in 1999. In recognition of his unwavering support to His Majesty the Fourth Druk Gyalpo, particularly in delivering Kidu to the people and safeguarding Driglam Namsha, Trasho was awarded the Coronation Gold Medal in 1999. རྟེན་འབྲེལ་གྱི་མཛད་སྒོ་འདི་ཁར་ཁྲི་མངའ་གསོལ་བའི་གསེར་གྱི་རྟགས་མ་གནང་མི། In 2021, His Majesty the King awarded him Druk Thuksey Medal for his lifetime of loyal service. In his final days, late Trasho had been unwell, and according to his son, he passed away peacefully. The state funeral will be held on Monday. As Bhutan mourns his passing, the country also celebrates his life, a life that reminds us that true greatness is often quiet but never forgotten. Samten Dolkar, BBS News. Many Bhutanese may not know that money from old investments is still waiting for them. More than 87 million ngultrum in unclaimed dividends and share proceeds are waiting to be collected by shareholders. The Royal Securities Exchange has now made it possible for people to check and claim this money through the new online system launched yesterday. The unclaimed amount includes over 77 million in dividends from 14 listed companies and almost 10 million ngultrum in share proceeds from five companies that are no longer listed in the stock market. Some have not claimed the money for the last 25 years. When a company buys back old shares or delists from the stock market, shareholders are often paid for their shares. But if some fail to update their bank details or do not respond, the payment remains unclaimed. These unpaid amounts are referred to as unclaimed share proceeds. Druk PNB holds the highest unclaimed dividends at over 40 million, while Bhutan Reinsurance Company has the lowest at just around 120,000 ngultrum. And all these amounts can now be claimed online through rsebl.org.bt/unclaimed. They need to visit our website. So in the website, the shareholder have to put their CID number. So once the CID is entered, the shareholder will receive OTP in his phone. So once the OTP has been generated, all the unclaimed information, if he has yet to receive, will be displayed on the website. So RSEB will just take in 1 to 2 days to transfer the amount to the respective rightful shareholders' account. The initiative comes after the Investor Protection Fund Regulation 2024, which came into effect only this year. It requires all listed companies to transfer unclaimed dividends and unclaimed share proceeds to an account managed by the stock market after 3 months. The stock market has already paid over 2 million ngultrum to around 400 shareholders. However, officials clarified this was not through the online system. To minimize the issue of unclaimed dividend, RSEB is creating awareness program on the unclaimed dividend. Further, it's the duty of the shareholders to update their shareholders' information with RSEB. And in the future, we are planning to collaborate with the National Digital Identity, whereby the shareholder can claim their dividend online. For most listed companies, shareholders can claim anytime. However, for financial institutions, unclaimed amounts will remain in the Investor Protection Fund account for 10 years and then be transferred to the central bank. With just a click away, shareholders now have an easy way to reclaim money. While the new system marks a significant step towards transparency and accessibility, it also serves as a reminder for investors to stay informed and keep their contact details updated. This is Kinley Bita for BBS News. It is every parent's aspiration to enroll their children in a school to receive formal education, but circumstances often prevent families from fulfilling this dream. This is true for families of nine children of Broksar Chiwog in Mongar. These children are unable to attend formal education as schools are located far from their community. This has left the parents deeply concerned about their children's future. Sonam Yeshe is 8 years old. Children his age would normally be studying in second grade in places where access to school is not an issue. Sonam and his friends are seen playing and loitering in the village. The village's extended classroom closed in 2022, depriving these children of the opportunity to attend school. Worried, parents tried their best to get help, but to no avail. They were told to send their children to Kirti Khar and Nagor, which have boarding facilities. The helpless parents felt their children were too young to be sent to these schools, which are almost 40 kilometers from the village. So, the children stayed back in the village. The older ones helped their parents herd cattle in the forest. There are nine children aged 7 to 11 who do not go to school. I want to go to school, but we don't have any school here. It will be nice if we have a school here. Our village is far from both the suggested schools, almost 40 kilometers from here. It is not convenient and children will not go to far-flung places. We fear that they will remain like us, illiterate. As parents, We are really worried about their future. ཚ་གྱང་འཇིགས་ཏེ་ནཱ་འབུ་ནི་ཞུ་མི་ཨིན་ལགས། དང་པ་རྒེད་འོག་ནང་སོང་རྒེད་འོག་གི། Initially, we approached the Gewog and then the district and eventually the ministry as well. However, we have not received any help so far. Now my son is 8 years old and I could not send him to school. We are unable to accompany our children to places where there are school because if we did so, there will be no one on our farms and our homes will remain empty. Earlier, when the extended classroom was not closed, our children went to school and there was no issue. They learned basics here and gained exposure, and after completing class 3, they were willing to go to other higher schools that had boarding facility. Now it is not the case. We are asked to send the children straight to boarding facilities, but children won't listen. I had to send my children to boarding school at a very young age after the school in the village shut down. It will be convenient if our school can be reopened. According to district officials, the village does not have enough children to keep the extended classroom running. The village needs at least 20 children to have an extended classroom. This means Sonam Yeshey and his friends will have to choose between leaving behind their families for boarding schools or risk growing up without a formal education. For Namgay Wangchuk in Mongar, this is Singye Dema for BBS News. After years of waiting, Peltari Chiwog in Punakha's Kabisa Gewog is finally getting its farm road blacktopped. Residents had long requested the upgrade due to the road's deteriorating condition. Now, with the blacktopping work set to begin, the community is optimistic about the benefits it will bring. The blacktopping work has been awarded to a private construction company. From yesterday, the drain construction has begun. It is a 6-month project that was scheduled to start in March this year. We are happy that all the workers have arrived at the site to start the blacktopping work. So far, due to the poor condition of our road, even taxis refused to come here despite charging exorbitant fares. However, now I'm sure that we won't face such problems anymore. We will be able to get taxis easily whenever we need them. We heard that the government is going to blacktop our road, and we are happy. Currently, we are spending at least 5,000 to 6,000 ngultrum per month on vehicle maintenance. But after the road is blacktop, I'm sure my car will last another 5 to 6 years. Otherwise, if the road does not get a blacktop, my car may not even last a year. Besides benefiting around 45 households in the Chiwog, the road will benefit some of the households of Sirigang Waku Damchi Chiwog as well. I am sure even our power tiller will be able to carry more load once the road gets blacktopped. Likewise, the risk of accident will be reduced as well. It will also help to shorten the travel time. The road condition has deteriorated. Our vehicles get stuck when it rains because the road becomes muddy. However, if the road is blacktopped, we will be able to travel comfortably. It is difficult to carry even goods as the road condition is poor, but if the road becomes smooth and blacktopped, it will be convenient. So we are happy to hear that the road is going to be blacktopped. This will benefit not just me, but the entire community. The blacktopping work is being implemented in two phases. The first phase will cover half of the road stretch with a budget of 15.3 million ngultrum funded by the Government of India. An official from the Gewog administration says the second phase will be continued after the completion of the first phase. For a community that has long waited for this change, the road promises not just smoother journeys, but a smoother path to improve livelihoods. According to the concerned officials and the construction company, the blacktopping work has not yet started due to the monsoon season, as they preferred to wait to ensure better work quality. However, the drainage construction has already begun and the main blacktopping work will commence soon. The officials and the contractor stated that the delay in starting the work will not affect the overall progress, and the project is expected to be completed within the contract time frame. For Chenga Dorji in Punakha, Namgay Dem, BBS News. And in Chukha, the long-standing problem of stray cattle disrupting traffic and endangering public safety has finally been resolved in Gedu town. Thanks to the coordinated efforts of local stakeholders, the streets are now clearer and cleaner. As you drive through Gedu town today, not a single stray cattle is in sight. The town, once known for its roads teeming with roaming cattle at every turn, is now serene and clean. The persistent issue of stray cattle posing risks to drivers, endangering residents, and contributing to unsanitary conditions has finally been brought under control. The turnaround came after local stakeholders, including the Gewog administration, Gedu Trom, Gedu College, Bhutan Food and Drug Authority, and other concerned agencies, began rounding up the stray animals. ད་ཅི་འདི་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས་ཡར་དང་མར། ཏེ་ག་རི་ལམ་ཁ་ལས་ཕར། We really had a tough time. The animals often got into accident with vehicles and we had to get rid of the carcasses. Also, there were cow dungs all over the town. The cattle would also drag the dustbins and litter. But now we all came together and started the initiative of impounding the cattle. But again, we have to give proper shelter, food and light for these cattle. ཆུ་འདི་ཚུ་ཏེ་དེ་ལས་མེ་འདི་ཚུ་ལྟོཝ་སྦེ་མ་བཞག་ཟེར་ཞུ་ནི་ལགས་ང་བཅས་ཀྱིས། ཧེ་མ་འབད་བ་ཅིན་ཏེ་ལགས་ནཱ་ལས་ཕར་བ་ཛར། Before this regulation, there were cow dungs everywhere, including the town, road and the college. Few also said that some cattle got into the classrooms, destroying infrastructure. But now the town has become clean. ད་རིས་ནངས་པ་ད་ནི་ནོར་འདི་ཚུ་བསྡམ་སྦེ་སྦེ་ང་བཅས་ནཱ་ཁྲོམ་ཁ་ལས་ཕར་ཧིང་སངས་ས་སྦེ་གནམ་མེད་ས་མེད། With this new initiative, the town has become clean. Otherwise, when we come to open our shop in the morning, there would be litter and dustbin thrown everywhere, and we have to spend most of our time cleaning. The cattle are now kept in a temporary shelter until their owners come forward to claim them, each required to pay a fine of 5,000 ngultrum per animal. གེ་དུ་ཆུམ་ཆ་གི་ས་གོ་འདི་གནམ་མེད་ས་མེད་ང་བཅས་ས་སྨུག་སྟུག་དྲགས་སྦེ་སྤུབས་པའི་ས་གོ་ཅིག། We know the weather here. It is always covered in thick fog with a huge risk of accident, raising safety concerns with cattle roaming in the area. So we came up with this initiative, not because we want to punish the public, but to create a beautiful, clean and safe place. To maintain this, we will continue with the initiative. ད་འདི་བར་ཤབ་བར་ཤབ་སྦེ་ཏེ་ང་བཅས་འཆར་གཞི་འདི་དེ་སྦེ་ཡོད་ཟེར་ལགས། So far, about 40 stray cattle have been impounded. From this, more than 20 have been reclaimed by their owners upon paying penalty. Meanwhile, 10 have been handed over to the Tsethar Tshogpa. For Kinley Dem in Chukha, this is Kinzang Lhaden, BBS News. Since the deconstruction of Dongter Dzong in Trashiyangtse in 2023, the Trashiyangtse Rabdey has been struggling to carry out religious activities. With reconstruction yet to begin, the Rabdey continues to reside and study under challenging and unsafe conditions. The Dongter Dzong has been a seat of Trashiyangtse Rabdey. The three-storied main structure of Dongter Dzong was brought down in 2023 after developing multiple structural cracks due to earthquakes. Today, around 80 monks and teachers live in aging structures within the dzong premises. With no dedicated classrooms or dormitories, they study, sleep, and pray in the same room. Some lessons are held in a makeshift shed, while others continue in damaged classrooms with visible cracks. The retaining walls have begun to collapse, posing serious safety risks. Lam Nete now resides at Trashiyangtse Dzong, while some teachers stay in Chete Kora. This separation has disrupted the monastery's spiritual practices and daily teaching routines. ང་བཅས་ལམ་ལུགས་སྦེ་ག་ར་གཅིག་ཁར་སྡོད་མ་ཚུགས་པའི་སྒོ་ལས་ཏེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དཀའ་ངལ་ཅིག་ཐོན་ཏེ་ར་ཡོད་ཟེར། When our Lam and Lobe cannot stay together, it hampers the monks' education. Without a proper lhaga or better facilities, it becomes hard to conduct religious activities and retain students. Many leave in search of better conditions. དེ་ལས་མཐུན་རྐྱེན་ལེགས་ཤོམ་ཡོད་ས་ལས་ཕར་གདམ་ཁ་རྐྱབ་འགྱོ་དགོ་པས། དེ་ལས་མི་ཡང་སྡོད་མ་བཏུབ་པའི་དཀའ་ངལ། ད་མ་པ་ཨ་ལུ་འདི་ཚུ་གིས་ད་དཔེ་ཆ་ལྟ་ས་དང་ཨ་ནི་སློབ་ཁང་ག་ནི་ཡང་མེད་པར་དེ་ལས་ནཱ། We don't have proper classrooms. This one room serves as a classroom, sleeping room, and prayer hall. It is not convenient and the cracks in the walls make it unsafe, but we have no other options. ཏེ་མ་པ་ག་ར་མ་པ་ཉེན་ཁ་འདི་ཉེན་ཁ་ཡོད་ལགས། ཏེ་ང་བཅས་ནཱ་ཨ་ལུ་ཆུང་ཀུ་སྦེ། According to the Tashiantse District Administration, Dongti Dzong's reconstruction has been included in the Department of Culture's 13th Five-Year Plan activities. A budget of 104 million ngultrum has been allocated. Work is set to begin alongside the Tashiantse Dzong extension project. The Dongti Dzong is believed to have been founded by Gongkar Gyalpo, the grandson of Lhase Tsangma, in the 9th century. It is said to be later reconstructed by Terton Pema Lingpa in the 15th century. For Sonam Dargay in Tashiantse, this is Devika Pradhan for BBS News. A recap of the headlines. Gyalpoi Zimpe to His Majesty the Fourth Druk Gyalpo dies at 83 after a lifetime of service to three successive monarchs. Royal Securities Exchange launches new online system to claim millions of unclaimed investments. And Trashiyangtse's Dongtir Dzong to rise to its former glory, Culture Department allocates budget for reconstruction. And in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are also likely over a few places in the country during the same period. And that brings us to the end of the bulletin. You can find all our stories on our website and social media. Thank you for joining. Take care. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word "News", reflecting its core focus on news and current affairs. Channel 2 will include the word "Program", highlighting its diverse range of entertainment, cultural, and educational content. BBS Radio will feature the word "Radio", reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here! 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་བལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ད་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། Kuzuzangpo and welcome to this special program on the National Volunteer Initiative for the Gelephu Mindfulness City. Now, just weeks after the groundbreaking ceremony for the Gelephu International Airport, a remarkable wave of public spirit is sweeping the nation. Thousands of Bhutanese, from farmers to professionals, youth to elders, are coming forward to offer their service in the form of physical labor and otherwise in support of the royal vision. In what is truly becoming a people's project, the response has been overwhelming. To discuss more, I am joined by the governor of the Gelephu Mindfulness City, Dasho Doctor Lotay Tshering, to understand more about this extraordinary show of solidarity, how it's being managed on the ground, and what lies ahead for those eager to contribute. ལགས་སོ་བླ་མ་རྗེ, now the first question I would like to ask is, what inspired the launch of this national volunteer call for the Gelephu Mindfulness City ལགས? Thank you. Thank you very much, Yeshe and BBS, for this opportunity. Actually, even before I start answering your question, I would like to submit a sincere apology for the delay on launching this online registration form, because the volunteer work actually has started long time back. The vision, of course, has started a couple of years back, but in physical, His Majesty the King and all the members of the First Family were here in Gelephu, working at the airport site, which we all know that during the last National Day, His Majesty has explicitly mentioned that this airport is so important for, or how important is this international Gelephu airport for GMC, for Bhutan, and for the region. And His Majesty very clearly mentioned that this will be, no doubt, will be people's project, and His Majesty himself and all the members of the First Family will come physically here to contribute physical labor. And that was very clearly mentioned. And that was the time we all heard that the airport and the whole GMC project will be launched as people's project. And as we heard, Their Majesties came here and they started, as they started on the first day itself, by evening, I received so many calls from different parts of the country, and couple of calls and messages even from outside Bhutan, if they also could be part of this move. So that is the speciality and uniqueness of His Majesty the King's leadership. But yet, even if they wanted to come, even if we wanted to offer them the opportunity to come, His Majesty again made it very clear that all should not be rushing here and then wasting their time. And His Majesty commanded very clearly that we have to have a clear plans for them to come, do what they want to do, and be satisfied with their physical labor contribution. So we took some time to formulate this online registration system, and then we took little more than what is expected to get the portal registered with our GovTech system. It's registered with GovTech system, and when it goes global, we wanted to have data that can be retrieved and used for many other similar activities in future. That's why we are sorry that it took some time, but yet this is a platform that His Majesty the King wants us to offer to all Bhutanese, be it in Bhutan or outside. And even it can go to non-Bhutanese who are Bhutan lovers or who are keen followers of His Majesty the King's leadership. ལགས་སོ་མི་རྗེ, you were saying that although the official announcement is being made right now, people have already started coming down to volunteer, and I believe the numbers are in thousands ལགས. So if you could share some details on this ལགས. Yes, yes. As I was saying, from the 8th of this month onwards, when His Majesty the King and the members of the Royal First Family were here, they all wanted to come. But I personally had been stopping them because we just had too many people. Almost 7,000, 8,000 people were gathered there to do the work. And then, just to digress a little bit, many heard His Majesty's གསུང་བཤད at the work site opening. Of the many, when His Majesty said it, told us not to take this as any other infrastructural work. His Majesty made it very clear that this airport is a project that is going to be very, very important for GMC and Bhutan. And it is equivalent to nearly 10, 20,000 Sangthoparis. So ཨ་ནི་བཟུམ་སྦེ་འབད་ནི་དེ་གིས་ད all the people wanted to come and contribute their labor. But then, as I said, we could not allow everybody to come because we just did not have enough work at site. Because the site was around maybe 300-400 acres where we couldn't accommodate all. So we requested people that we will create the platform for them to come and pay their respect and contribute their labor later. After that, I have been getting a lot of calls from ministries, agencies, dzongkhas, gewogs, and individuals. Of the many calls, I got a call from a group from Tsirang saying we will come and contribute vegetables. I got a call from a group in Tagana saying we have a tshogpa with a common budget. We will contribute the budget to GMC. I got a call from Paro saying I would like to contribute ngultrum 100,000, ཏི་རུ་འབུམ་གཅིག་ཡོད་པའི་ང་ཨ་ནི་ཕུལ་ནི་སྦེ་ཨིན། So all these calls we have been getting la. So ཨ་ནི་འབད་ནི་འདི་གིས now we have come up with this portal where everyone can go online, register yourself and express your expectation from this initiative. Well, having mentioned that, we have a drop-down portal where you could specify as to whether you want to contribute physical labor or otherwise, because that was the call that we were getting. And if you don't put it there, that is going to be the question that we need to keep answering anyway. But while putting there, we also risk asking for donation kind of attitude. That is not the case la. That's why we avoided using the word cash, because while it will be up to their satisfaction and up to them what sort of contribution they want to give, but we really do not want to send the wrong message of seeking contribution to build GMC. That is absolutely not the case, ཟེར་ཞུ་ནི་སྦེ། And case in point, we have had few youngsters who came around, since they already dropped by, they came here, they wanted to volunteer. I have sent them, directed them to the Gelephu, sorry, Deshipu Nekhang construction site la. So these youngsters went and contributed some 3-4 days of physical labor. And we also have Chef Mrs. Tsering with Uma la. Am Tsering with Uma, she wanted to contribute her 10 precious day of contribution to GMC, and she had specified dates la. She wanted to be here from the 20th till 29th of this month, and from next month onwards, she is otherwise internationally engaged meh. So therefore, we of course welcomed her here, and then we designed a volunteer package for her, where all the hotel's chefs and senior cooks are gathered, and we have requested Chef Tsering to go around in nine different hotels over 9 days. And my specific request to her is, as she trains the local professionals, I want her to go through all the corners of the hotel that is spending the night with, starting from the kitchen to the dining side, to the rooms, to toilets, to storage, to the supply system that they manage. And then I requested Am Tsering to leave us a written recommendation with a copy to the hotel so that we get to follow up on it. And I have also requested Am Tsering if she could come in on annual basis, maybe a week every 6 monthly or annually, so that she could also follow up on the progress that we are making, and we can also wait excitedly for her to come and show us newer skills that she would like to teach us year on year. Therefore, even in the online registration system, if you have realized, we have a rough estimate of time schedule, how they would like to volunteer. Will it be just one time, or would they like to volunteer annually? And every time they want to volunteer, will it be a couple of days to a week or a month? I think all can be specified in the forms, ཟེར་ཞུ་ནི་སྦེ་ཨིན་ལགས། Last, one thing I would like to ask is, now we're calling the GMC, the Gelephu Mindfulness City project, a people's project la. So what does this mean la, in both practical and symbolic terms? Well, I mean, I only can give you my interpretation. Since it is coined by His Majesty the King during last National Day, I don't think anybody will have the capacity to elaborate or define what Our Majesties have mentioned, actually. But yet, since you asked, how I feel is, what if His Majesty the King did not come up with a project like GMC? What will happen to this country 20 years, 30 years down the line if you do not have GMC? Where will we be? How our situation will be, starting from our economy to lifestyle to tradition, culture to so-called the principle philosophy of gross national happiness, so-called the last Shangri-La, so-called the happiest country in the world. Where will that be? Look at the current trend. While we so happily, so proudly call ourselves the land of gross national happiness, so many Bhutanese youth are leaving for greener pasture, no fault of theirs. A small economy is not able to make any mark, forget in the world, but even in the region. There is no nation in the world that has to depend on Bhutan. We are known only as a land of gross national happiness. People visit us because they haven't heard of Bhutan. Curiosity is because they didn't know, they didn't hear about Bhutan. So therefore, if this trend continues, what will happen to our future? What will happen to Bhutan? So I think that if you elaborate, that is why it is people's project. His Majesty even redefined during the last short audience here, when His Majesty was addressing the local volunteers from Gyalseps, Desuups, and the locals gathered here. His Majesty said, just continuing what we have been doing now, continuing what our forefathers have been doing or have done for us will not be enough marching into the 21st century. We have to do more to make ourselves and Bhutan relevant to the world. Therefore, what else can define a GMC better than designating this as people's project? So, ཨ་ནི་People's Project ཟེར་མི་འདི་གནམ་མེད་ས་མེད་ profound vision ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས་བླ་མི་རྗེ, now I'd like to go back to the National Volunteer Program, the initiative. So, who can volunteer and what kind of roles or tasks are available for them to contribute? ལགས་མ་པ, for the volunteership, I think since it is volunteer works, there is no exclusion criteria. Like everyone, whoever is interested, whoever wants to contribute, should be allowed, will be most welcome ཟེར་ཞུ་ནི་སྦེ། But since it is nature of the work will demand some physical strength and fitness. Of course, those who are medically not fit, those who are physically not fit, those who have not come of age or have gone the most productive age, would also like to come, but I know they will not come for that very reason. So, therefore, we don't have any exclusion criteria, be it by age, sex, nationality, or any other factors ལགས. That's why the form, as you drop down, it also says if you are Bhutanese, what are the factors required, qualification, and if you are non-Bhutanese, what would be required. Dasho, now the first process is to get yourself registered. So what happens after that ལགས? I mean, basically, is there a structure in place to orient or guide the volunteers? Is there going to be some kind of training before they go out into the field? Yes. Well, I mean, when I say yes, I don't specifically mean for the training, because I really don't know what you mean by training. So after registration, we have a small task force who will go through the enlisted volunteers on regular basis, and will try to categorize the volunteers based on their age, sex, groups that they wanted to come and work with, or some volunteers, they have specific time period ལགས, where they are able to come. As I was alluding to in my Dzongkha section, in our Dzongkha section, a Gup from Eastern Bhutan called me to say that the people are more than willing to come, but it will be after their paddy transplantation work. So ཨ་ནི་བཟུམ་སྦེ there are some groups, some villages will have a specific time frame. So after having understood all their requirements, after having understood or categorized the group of volunteers that we get and the kind of work that we have in hand, then we will try to matchmake ཟེར་ཞུ་ནི་སྦེ། Matchmake, and then we'll send out necessary specific advisory to the people who will be coming here as to what kind of work will they be working, what would be the local weather conditions like, what are the physical attire that they have to bring, what are the equipment, tools that they have to bring. So all these sorts of directives will be given ཟེར་ཞུ་ནི་སྦེ། ལགས་མི་རྗེ་ལགས། Now one question is, how does this volunteer movement reflect the bigger vision and values behind GMC ལགས, mainly mindfulness, sustainability and community spirit? Yeah, I think you have answered your question by your question ལགས. Actually, this is a unique project, unprecedented greenfield project. Even without much fanfare and advertisement, looks like we get this feeling that the whole world knows about it. People, whoever gotten the chance to listen to His Majesty personally, have been undoubtedly impressed with the vision. So this is something that we are already very, very proud of. And then the vision of GMC is to be mindful. And when we say, or if we elaborate the word mindful, it can mean almost everything. It is not just specified towards meditation and spirituality and related to religion or Vajrayana Buddhist practices. While that is there, but good mindfulness also means to say that area should be one of the cleanest, greenest, and safest places on planet. His Majesty keeps repeating on this ལགས. And that is one of my main tasks here, to make GMC one of the safest, greenest, and cleanest places on earth. The word mindfulness also means to be, how mindful should you be with the air that you breathe in, with the quality of water that you drink, with the quality of food, kind of food that comes on your table, which His Majesty again repeatedly said, everything has to be organic. So these are the sustainability factors that are embedded in the mindfulness project. Therefore, when we get to do this, when His Majesty is leading this project, if everybody gets an opportunity to come and be part of it, be part of the whole history writing of the country, getting an opportunity to write your name in the history of a country. So since this is a huge opportunity, His Majesty wants us to make sure that every Bhutanese knows about it and every Bhutanese is offered this opportunity so that they get to be part of this story, and then they get to share this story with their next generation. Therefore, this volunteer work, the whole system that is geared towards building the GMC system, the GMC being people's project, GMC being a unique mindfulness city, first of its kind in the world, and people getting to offer their services on a volunteer basis, it's something that is very unique and something that really goes well with vision of GMC ཟེར་ཞུ་ནི་ཨིན་ལགས། ལགས་མི་རྗེ། Now, what is the long-term vision for the volunteer movement ལགས? Basically, I mean, will there be continued opportunities for the people ལགས, in the later phases of the project? How long will this volunteer work go on, and what kind of work will keep evolving? I think it's very clear. In the name of a city, GMC, through GMC, His Majesty is trying to create a new country, two system in one country system. This is very unique. Therefore, in order to build a country, a system like a new country, we cannot build this in a short span of time. Rome wasn't built in a day ལགས. So therefore, the works will keep going, newer works will keep evolving. There will be many different kinds of work that will evolve. One that is being designed by the master planner, that's BIG and other associated work streams. Then there's another set of works that will be designed by the local experts. And there's another set of big work stream where so many spiritual centers, monuments, and facilities will be built la. Therefore, there will be no end to the works that the volunteers will get to be part of. But in the earlier phase, within next 1, 2 years, what His Majesty has commanded is to make sure that we come up with some unique features of GMC that will make every visitor here, Bhutanese and or non-Bhutanese, to get this feeling of how GMC is going to look like in future. Visitors year on year, when they visit, they should be able to see significant changes that is taking place in the place that we are in now. Therefore, over next few years, there will be a lot of activities will be coming up. As I said, building up of eight spiritual centers is already approved. And there's a big park along Mao River is coming up. Of course, the airport is still there. Airport, the work is going on. But just to let you know, most of the works that can be done with manual hands and that can be done by volunteers is actually done during the last 5 days of volunteer works. Now we are in dialogue with the contractor and the project implementation office la. We have project implementers manned or headed by Changi Airport and MQDC stationed at the site la. So therefore, we are in dialogue with them, and we have asked them if there is any work that can be done manually by the volunteers to let us know, so that we can take the volunteers in shifts, get the job done, and come out. Otherwise, most of the work has to be done mechanically, has to be done by either by machines or by skilled hands. Therefore, with time, there will not be much room, much work to be done at the airport site la. But yet, whenever there is, they will let us know. And according to the type of work and kinds of skills required, we'll go on to the categorized volunteers from the online registration portal, and then we will let them know accordingly, Shunbi. But the other works, a lot of work streams are opening up la, in terms of waste management system, in terms of building a Bhutanese village kind of an initiative that will qualify both as a Bhutanese village, a park, a place where you could spend some time, a couple of nights, a hangout area. These are the areas that are coming up. And as we all know, His Majesty's personal, under personal initiative, as His Majesty, his own project, we have Boudha Chuti, Chuti Charong Khashong from Kathmandu will be replicated here. So that is a massive, massive infrastructure, even by physical size la. So ཨ་ནི་བཟུམ་སྦེ, there will be many activities that will be coming up, ཟེར་ཞུ་ནི་ཨིན་ལགས། ལགས་སོ། Finally, any message or anything that you'd like to say to people who are thinking about volunteering but they've yet to register ལགས? I mean, I have a lot to say, actually, plenty to say. Heart is full, but at the same time, I know the hearts of every Bhutanese people are full, maybe more than me. Maybe many of Bhutanese, yourself included, will know more about GMC, are more passionate than us about this project. So I wouldn't like to waste their time, but yet, for my own satisfaction, since you asked, let me think aloud la. Not that I'm an expert on this, but when I reflect on this, if you have time to go through Bhutan's history briefly, His Majesty the King's successive monarchs have taken critical steps at strategic period in our times la. So if we can go through that, how and why the first king was enthroned, what did His Majesty the first king do? If he didn't do that, could a second king have done what he wanted to do? If the second king, as we all know, was the most fearful king that we ever had, within this short, Within His Majesty's short reign, what did he do? Of the many that His Majesty, late His Majesty the King did, one outstandingly, he taught every Bhutanese what is right and what is wrong, what we have to do and what we should not do. The rule of law was introduced. Without that, I really don't think so third king could have so comfortably introduced modern roads, modern education, all sort of initiative that His Majesty the third king did and took Bhutan to the UN and all those historic events. He would not have even dreamt of doing it. There was absolutely may not have been the room for him to do it. After the third king having done what he had done, what His Majesty the King had done, fourth king came on the throne and did what he, as we all know, he did. We also proudly, every second sentence that we use is land of gross national happiness. It just came from singularly his mouth. The sort of vision that he already had for the country. Obviously the first country that is carbon negative in the world. It was embedded in our do's and don'ts and constitution by such enlightened monarchs. How we had to overcome the little threat that we had in the southern foothills from the militants across the region. All these things, plus how a monarch introduced democracy in the country. All these are strategic steps at a particular point in our history. If His Majesty the Fourth King had not done all this, I don't think our current king could have even dreamt of doing what he intends to do for the country. And then now, when His Majesty has done whatever he has done for us, what he is intending to do through GMC to Bhutan, in the region and the world, it gives a clear platform for what major initiative will our next king do. It's already paving the way forward for him. His Majesty the King is already planning to, designing to hand over this country in certain specific manner to his son. So therefore, I think this is what I personally feel like sharing. While many or all Bhutanese will know this, but it's for my own satisfaction that this is what we call as leadership. This is what we call as successive leadership ཟེར་ང་ར་གི་སེམས་ཁར་མས་ཟེར། Now, therefore, responsibility as a Bhutanese now is to make sure, our responsibility as of now is to make sure that we all understand the vision behind this GMC, behind this creation of two system in one country. Why? And ask ourselves, why now? Where will we be? How will Bhutan be? How will our future be? The future of this Bhutanese youth be if we do not have GMC? If His Majesty the King do not undertake this initiative, what will happen to us? So I think these are the reflections that are coming to my mind. So if I could send out a reminder to all my fellow colleagues and then see how we should contribute. So understanding the vision of GMC, I personally feel is our responsibility. And if we can understand this, it will come in handy for us also to be prepared for those who are looking for jobs, for those who are looking to skill themselves up, parents like ourselves, for those who are preparing their children for better future. So I think this would be something that I would like to share with my colleagues ཟེར་ཞུ་ནི་ཨིན་ལགས། ལགས་ལགས། Thank you, བླ་མི་རྗེ. Thank you very much, ལགས. And that brings us to the end of our conversation on the volunteer initiative for the Gelephu Mindfulness City. I would like to thank the GMC Governor for your time and valuable insights, and thank you to all the viewers for watching. Goodbye and take care. Kuzuzangpo and a very warm welcome. I am Yeshi Gyaltsuen with the news from the BBS. First, the headlines. Gyalpoi Zimpe to His Majesty the Fourth Druk Gyalpo dies at 83 after a lifetime of service to three successive monarchs. Royal Securities Exchange launches new online system to claim millions of unclaimed investments. And Trashiyangtse's Dongter Dzong to rise to its former glory, Culture Department allocates budget for reconstruction. Now the details. Some live in the shadows of greatness, serving the nation quietly with loyalty. And when they depart, the nation feels a profound loss. One such soul is late Thasho Dorji Gyalsey, Gyalpoi Zimpe to His Majesty the Fourth Druk Gyalpo and recipient of the Druk Thuksey Medal. Late Thasho Dorji Gyalsey from Paro died on the 14th of July at the age of 83, leaving behind a legacy that remains etched in the memory of generations. In this story, we honor the life of a man who served three generations of monarchs, Their Majesties the Third Druk Gyalpo, the Fourth Druk Gyalpo, and His Majesty the King, with humility, dignity, and devotion. Late Thasho Dorji Gyalsey served three successive monarchs across six decades, serving as the Gyalpoi Zimpe to His Majesty the Fourth Druk Gyalpo until his dying day. His service to the kings and the nation began at the age of 21. In 1963, late Thasho joined the royal bodyguard and was chosen to serve His Majesty the Fourth Druk Gyalpo, who was then just 8 years old. According to his son, for the next 6 years, late Thasho was not only a bodyguard, but also a cook and a dog caregiver to His Majesty the Fourth Druk Gyalpo. In 1972, on the eve of His Majesty the Fourth Druk Gyalpo's investiture as Trongsa Penlop, the Third Druk Gyalpo appointed Thasho as Trongsa Zimpe and awarded him the red scarf. 2 years later, when His Majesty the Fourth Druk Gyalpo ascended the throne, late Thasho became Gyalpoi Zimpe, a role he would serve for the next 34 years, becoming a trusted bridge between the king and his people. During his loyal and dedicated service, he instituted numerous measures to preserve and promote national culture and tradition, including imparting training and writing a book on Driglam Namshad. According to his son, the Third Druk Gyalpo had personally tutored him in Driglam Namshad, imparting a lesson that would become late Thasho's guiding principle. He coordinated and supervised national events, including National Day celebrations and inaugural ceremonies of the National Assembly, as well as historic events, including the coronations of His Majesty the Fourth Druk Gyalpo and His Majesty the King, the royal wedding ceremony in 1988, and the royal wedding of His Majesty the King in 2011, the investiture ceremony of the Trongsa Penlop, and the Coronation Silver Jubilee celebrations in 1999. In recognition of his unwavering support to His Majesty the Fourth Druk Gyalpo, particularly in delivering Kidu to the people and safeguarding Driglam Namshad, Thasho was awarded the Coronation Gold Medal in 1999. In 2021, His Majesty the King awarded him Druk Thuksey Medal for his lifetime of loyal service. In his final days, late Thasho had been unwell, and according to his son, he passed away peacefully. The state funeral will be held on Monday. As Bhutan mourns his passing, the country also celebrates his life, a life that reminds us that true greatness is often quiet but never forgotten. Samten Dolker, BBS News. Many Bhutanese may not know that money from old investments is still waiting for them. More than 87 million ngultrum in unclaimed dividends and share proceeds are waiting to be collected by shareholders. The Royal Securities Exchange has now made it possible for people to check and claim this money through the new online system launched yesterday. The unclaimed amount includes over 77 million in dividends from 14 listed companies and almost 10 million ngultrum in share proceeds from five companies that are no longer listed in the stock market. Some have not claimed the money for the last 25 years. When a company buys back old shares or delists from the stock market, shareholders are often paid for their shares. But if some fail to update their bank details or do not respond, the payment remains unclaimed. These unpaid amounts are referred to as unclaimed share proceeds. Druk BNB holds the highest unclaimed dividends at over 40 million, while Bhutan Reinsurance Company has the lowest at just around 120,000 ngultrum. And all these amounts can now be claimed online through rsebl.org.bt/unclaimed. They need to visit our website. So in the website, the shareholder have to put their CID number. So once the CID is entered, the shareholder will receive OTP in his phone. So once the OTP has been generated, all the unclaimed information, if he has yet to receive, will be displayed on the website. So RSEB will just take in 1 to 2 days to transfer the amount to the respective rightful shareholders' account. The initiative comes after the Investor Protection Fund Regulation 2024, which came into effect only this year. It requires all listed companies to transfer unclaimed dividends and unclaimed share proceeds to an account managed by the stock market after 3 months. The stock market has already paid over 2 million ngultrum to around 400 shareholders. However, officials clarified this was not through the online system. To minimize the issue of unclaimed dividend, RSEB is creating awareness program on the unclaimed dividend. Further, it's the duty of the shareholders to update their shareholders' information with RSEB. And in the future, we are planning to collaborate with the National Digital Identity, whereby the shareholder can claim their dividend online. For most listed companies, shareholders can claim anytime. However, for financial institutions, unclaimed amounts will remain in the Investor Protection Fund account for 10 years and then be transferred to the central bank. With just a click away, shareholders now have an easy way to reclaim money. While the new system marks a significant step towards transparency and accessibility, it also serves as a reminder for investors to stay informed and keep their contact details updated. This is Kinley Bita for BBS News. It is every parent's aspiration to enroll their children in a school to receive formal education, but circumstances often prevent families from fulfilling this dream. This is true for families of nine children of Broksar Chiwog in Mongar. These children are unable to attend formal education as schools are located far from their community. This has left the parents deeply concerned about their children's future. Sonam Yeshe is 8 years old. Children his age would normally be studying in second grade in places where access to school is not an issue. Sonam and his friends are seen playing and loitering in the village. The village's extended classroom closed in 2022, depriving these children of the opportunity to attend school. Worried, parents tried their best to get help, but to no avail. They were told to send their children to Kidikhar and Nagor, which have boarding facilities. The helpless parents felt their children were too young to be sent to these schools, which are almost 40 kilometers from the village. So, the children stayed back in the village. The older ones helped their parents herd cattle in the forest. There are nine children aged 7 to 11 who do not go to school. I want to go to school, but we don't have any school here. It will be nice if we have a school here. Our village is far from both the suggested schools, almost 40 kilometers from here. It is not convenient and children will not go to far-flung places. We fear that they will remain like us, illiterate. As parents, We are really worried about their future. ཚ་གྱང་འཇིགས་ཏེ་ནཱ་འབད་ནི་ཞུ་མི་ཨིན་ལགས། དང་པ་རྒེད་འོག་ནང་སོ་རྒེད་འོག་གི་ Initially, we approached the Gewog and then the district and eventually the ministry as well. However, we have not received any help so far. Now my son is 8 years old and I could not send him to school. We are unable to accompany our children to places where there are school because if we did so, there will be no one on our farms and our homes will remain empty. Earlier, when the extended classroom was not closed, our children went to school and there was no issue. They learned basics here and gained exposure, and after completing class 3, they were willing to go to other higher schools that had boarding facility. Now it is not the case. We are asked to send the children straight to boarding facilities, but children won't listen. I had to send my children to boarding school at a very young age after the school in the village shut down. It will be convenient if our school can be reopened. According to district officials, the village does not have enough children to keep the extended classroom running. The village needs at least 20 children to have an extended classroom. This means Sonam Yeshey and his friends will have to choose between leaving behind their families for boarding schools or risk growing up without a formal education. For Namgay Wangchuk in Mongar, this is Singye Dema for BBS News. After years of waiting, Peltari Chiwog in Punakha's Kabisa Gewog is finally getting his farm road blacktopped. Residents had long requested the upgrade due to the road's deteriorating condition. Now, with the blacktopping work set to begin, the community is optimistic about the benefits it will bring. The blacktopping work has been awarded to a private construction company. From yesterday, the drain construction has begun. It is a 6-month project that was scheduled to start in March this year. We are happy that all the workers have arrived at the site to start the blacktopping work. So far, due to the poor condition of our road, even taxis refused to come here despite charging exorbitant fares. However, now I'm sure that we won't face such problems anymore. We will be able to get taxis easily whenever we need them. We heard that the government is going to blacktop our road, and we are happy. Currently, we are spending at least 5,000 to 6,000 ngultrum per month on vehicle maintenance. But after the road is blacktopped, I'm sure my car will last another 5 to 6 years. Otherwise, if the road does not get a blacktop, my car may not even last a year. Besides benefiting around 45 households in the Chiwog, the road will benefit some of the households of Sirigang Waku Damchi Chiwog as well. I am sure even our power tiller will be able to carry more load once the road gets blacktopped. Likewise, the risk of accident will be reduced as well. It will also help to shorten the travel time. The road condition has deteriorated. Our vehicles get stuck when it rains because the road becomes muddy. However, if the road is blacktopped, we will be able to travel comfortably. It is difficult to carry even goods as the road condition is poor, but if the road becomes smooth and blacktopped, it will be convenient. So we are happy to hear that the road is going to be blacktopped. This will benefit not just me, but the entire community. The blacktopping work is being implemented in two phases. The first phase will cover half of the road stretch with a budget of 15.3 million ngultrum funded by the Government of India. An official from the Gewog administration says the second phase will be continued after the completion of the first phase. For a community that has long waited for this change, the road promises not just smoother journeys, but a smoother path to improve livelihoods. According to the concerned officials and the construction company, the blacktopping work has not yet started due to the monsoon season, as they preferred to wait to ensure better work quality. However, the drainage construction has already begun and the main blacktopping work will commence soon. The officials and the contractor stated that the delay in starting the work will not affect the overall progress, and the project is expected to be completed within the contract time frame. For Chenga Dorji in Punakha, Namgay Dem, BBS News. And in Chukha, the long-standing problem of stray cattle disrupting traffic and endangering public safety has finally been resolved in Gedu town. Thanks to the coordinated efforts of local stakeholders, the streets are now clearer and cleaner. As you drive through Gedu town today, not a single stray cattle is in sight. The town, once known for its roads teeming with roaming cattle at every turn, is now serene and clean. The persistent issue of stray cattle posing risks to drivers, endangering residents, and contributing to unsanitary conditions has finally been brought under control. The turnaround came after local stakeholders, including the Gewog administration, Gedu Trom, Gedu College, Bhutan Food and Drug Authority, and other concerned agencies, began rounding up the stray animals. དང་ཅ་འདི་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས་ཡ་ད་མ། ཏེ་ག་རི་ལམ་ཁ་ལས་ཕར། We really had a tough time. The animals often got into accident with vehicles and we had to get rid of the carcasses. Also, there were cow dungs all over the town. The cattle would also drag the dustbins and litter. But now we all came together and started the initiative of impounding the cattle. But again, we have to give proper shelter, food and light for these cattle. ས་འདི་ཚུ་ཆུ་འདི་ཚུ་ཏེ་དེ་ལས་མེ་འདི་ཚུ་སྟོབས་སྦེ་མ་བཞག་ཟེར་ཞུ་ནི་ལགས་ང་བཅས་ཀྱིས། ཧེ་མ་འབད་བ་ཅིན་དེ་ལགས་ནཱ་ལས་ཕར་བ་ཛར། Before this regulation, there were cow dungs everywhere, including the town, road and the college. Few also said that some cattle got into the classrooms, destroying infrastructure. But now the town has become clean. ད་རིས་ནངས་པ་ད་ནི་ནོར་འདི་ཚུ་བསྡམ་སྦེ་སྦེ་ང་བཅས་ནཱ་ཁྲོམ་ཁ་ལས་ཕར་ཧིང་སངས་ས་སྦེ་གནམ་མེད་ས་མེད། With this new initiative, the town has become clean. Otherwise, when we come to open our shop in the morning, there would be litter and dustbin thrown everywhere, and we have to spend most of our time cleaning. The cattle are now kept in a temporary shelter until their owners come forward to claim them, each required to pay a fine of 5,000 ngultrum per animal. གེ་དུ་ཆུམ་ཆ་གི་ས་གོ་འདི་གནམ་མེད་ས་མེད་ང་བཅས་ས་སྨུག་སྟུག་དྲགས་སྦེ་ཕུ་བའི་ས་གོ་ཅིག། We know the weather here. It is always covered in thick fog with a huge risk of accident, raising safety concerns with cattle roaming in the area. So we came up with this initiative, not because we want to punish the public, but to create a beautiful, clean and safe place. To maintain this, we will continue with the initiative. ད་འདི་བ་ཤབ་བ་ཤབ་སྦེ་ཏེ་ང་བཅས་འཆར་གཞི་འདི་དེ་སྦེ་ཡོད་ཟེར་ལགས། So far, about 40 stray cattle have been impounded. From this, more than 20 have been reclaimed by their owners upon paying penalty. Meanwhile, 10 have been handed over to the Tsethar Tshogpa. For Kinley Dem in Chukha, this is Kinzang Lhaden, BBS News. Since the deconstruction of Dongter Dzong in Trashiyangtse in 2023, the Trashiyangtse Rabdey has been struggling to carry out religious activities. With reconstruction yet to begin, the Rabdey continues to reside and study under challenging and unsafe conditions. The Dongter Dzong has been a seat of Trashiyangtse Rabdey. The three-storied main structure of Dongter Dzong was brought down in 2023 after developing multiple structural cracks due to earthquakes. Today, around 80 monks and teachers live in aging structures within the dzong premises. With no dedicated classrooms or dormitories, they study, sleep, and pray in the same room. Some lessons are held in a makeshift shed, while others continue in damaged classrooms with visible cracks. The retaining walls have begun to collapse, posing serious safety risks. Lam Nete now resides at Trashiyangtse Dzong, while some teachers stay in Chete Kora. This separation has disrupted the monastery's spiritual practices and daily teaching routines. ང་བཅས་བླམ་སློབ་དཔོན་ཚུ་ག་ར་གཅིག་ཁར་སྡོད་མ་ཚུགས་པར་འབད་དགོཔ་ལས་ཏེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དཀའ་ངལ་ཅིག་ཐོན་ཏེ་ར་ཡོད་ཟེར། When our Lam and Lobe cannot stay together, it hampers the monks' education. Without a proper lhaga or better facilities, it becomes hard to conduct religious activities and retain students. Many leave in search of better conditions. དེ་ལས་མཐུན་རྐྱེན་ལེགས་ཤོམ་ཡོད་ས་ལས་ཕར་གདམ་ཁ་རྐྱབ་འགྱོ་དགོ་པས། དེ་ལས་མི་ཡང་སྡོད་མ་བཏུབ་པའི་དཀའ་ངལ། ད་མ་པ་ཨ་ལུ་འདི་ཚུ་གིས་ད་དཔེ་ཆ་ལྟ་ས་ད་ཨ་ནི་སློབ་ཁང་ག་ནི་ཡང་མེད་པར་དེ་ལས་ནཱ། We don't have proper classrooms. This one room serves as a classroom, sleeping room, and prayer hall. It is not convenient and the cracks in the walls make it unsafe, but we have no other options. ཏེ་མ་པ་ག་ར་མ་པ་ཉེན་ཁ་འདི་ཉེན་ཁ་ཡོད་ལགས། ཏེ་ང་བཅས་ནཱ་ཨ་ལུ་ཆུང་ཀུ་སྦེ། According to the Trashiyangtse District Administration, Dongti Dzong's reconstruction has been included in the Department of Culture's 13th Five-Year Plan activities. A budget of 104 million ngultrum has been allocated. Work is set to begin alongside the Trashiyangtse Dzong extension project. The Dongti Dzong is believed to have been founded by Gongkar Gyalpo, the grandson of Lhase Tsangma, in the 9th century. It is said to be later reconstructed by Terton Pema Lingpa in the 15th century. For Sonam Dargay in Trashiyangtse, this is Devika Pradhan for BBS News. A recap of the headlines. Gyalpoi Zimpe to His Majesty the Fourth Druk Gyalpo dies at 83 after a lifetime of service to three successive monarchs. Royal Securities Exchange launches new online system to claim millions of unclaimed investments. And Trashiyangtse's Dongtir Dzong to rise to its former glory, Culture Department allocates budget for reconstruction. And in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are also likely over a few places in the country during this same period. And that brings us to the end of the bulletin. You can find all our stories on our website and social media. Thank you for joining. Take care. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word news, reflecting its core focus on news and current affairs. Channel 2 will include the word program, highlighting its diverse range of entertainment, cultural, and educational content. BBS Radio will feature the word radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here! 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། Kuzuzangpo and welcome to the special program on the National Volunteer Initiative for the Gelephu Mindfulness City. Now, just weeks after the groundbreaking ceremony for the Gelephu International Airport, a remarkable wave of public spirit is sweeping the nation. Thousands of Bhutanese, from farmers to professionals, youth to elders, are coming forward to offer their service in the form of physical labor and otherwise in support of the royal vision. In what is truly becoming a people's project, the response has been overwhelming. To discuss more, I am joined by the governor of the Gelephu Mindfulness City, Tapsho Doctor Lotay Tshering, to understand more about this extraordinary show of solidarity, how it's being managed on the ground, and what lies ahead for those eager to contribute. ལགས་སོ་ལགས་མི་རྗེ། Now the first question I would like to ask is, what inspired the launch of this national volunteer call for the Gelephu Mindfulness City ལགས? Thank you. Thank you very much, Yeshe and BBS, for this opportunity. Actually, even before I start answering your question, I would like to submit a sincere apology for the delay on launching this online registration form, because the volunteer work actually has started long time back. The vision, of course, has started a couple of years back, but in physical, His Majesty the King and all the members of the First Family were here in Gelephu, working at the airport site, which we all know that during the last National Day, His Majesty has explicitly mentioned that this airport is so important for, or how important is this international Gelephu airport for GMC, for Bhutan, and for the region. And His Majesty very clearly mentioned that this will be, no doubt, will be people's project, and His Majesty himself and all the members of the First Family will come physically here to contribute physical labor. And that was very clearly mentioned. And that was the time we all heard that the airport and the whole GMC project will be launched as people's project. And as we heard, Their Majesties came here and they started, as they started on the first day itself, by evening, I received so many calls from different parts of the country, and couple of calls and messages even from outside Bhutan, if they also could be part of this move. So that is the speciality and uniqueness of His Majesty the King's leadership. But yet, even if they wanted to come, even if we wanted to offer them the opportunity to come, His Majesty again made it very clear that all should not be rushing here and then wasting their time. And His Majesty commanded very clearly that we have to have a clear plans for them to come, do what they want to do, and be satisfied with their physical labor contribution. So we took some time to formulate this online registration system, and then we took little more than what is expected to get the portal registered with our GovTech system. It's registered with GovTech system, and when it goes global, we wanted to have data that can be retrieved and used for many other similar activities in future. That's why we are sorry that it took some time, but yet this is a platform that His Majesty the King wants us to offer to all Bhutanese, be it in Bhutan or outside. And even it can go to non-Bhutanese who are Bhutan lovers or who are keen followers of His Majesty the King's leadership. ལགས་སོ་མི་རྗེ། You were saying ལགས, that although the official announcement is being made right now, people have already started coming down to volunteer, and I believe the numbers are in thousands ལགས. So if you could share some details on this ལགས. Yes, yes. As I was saying, from the 8th of this month onwards, when His Majesty the King and the members of the Royal First Family were here, they all wanted to come. But I personally had been stopping them because we just had too many people. Almost 7,000, 8,000 people were gathered there to do the work. And then, just to digress a little bit, many heard His Majesty's གསུང་བཤད at the work site opening. Of the many, when His Majesty said it, told us not to take this as any other infrastructural work. His Majesty made it very clear that this airport is a project that is going to be very, very important for GMC and Bhutan. And it is equivalent to nearly 10, 20,000 Sangtopheris. So ཨ་ནི་བཟུམ་སྦེ་འབད་ནི་འདི་གིས་ད་all the people wanted to come and contribute their labor. But then, as I said, we could not allow everybody to come because we just did not have enough work at site. Because the site was around maybe 300-400 acres where we couldn't accommodate all. So we requested people that we will create the platform for them to come and pay their respect and contribute their labor later. After that, I have been getting a lot of calls from ministries, agencies, dzongkhas, gewogs, and individuals. Of the many calls, I got a call from a group from Tsirang saying, "We will come and contribute vegetables." I got a call from a group in Tagana saying, "We have a tshogpa with a common budget. We will contribute the budget to GMC." I got a call from Paro saying, "I would like to contribute ngultrum 100,000, ཏི་རུ་འབུམ་གཅིག་ཡོད་པའི་ང་ཨ་ནི་ཕུལ་ནི་སྦེ་ཨིན." So all these calls we have been getting ལགས། So ཨ་ནི་འབད་ནི་འདི་གིས now we have come up with this portal where everyone can go online, register yourself and express your expectation from this initiative. Well, having mentioned that, we have a drop-down portal where you could specify as to whether you want to contribute physical labor or otherwise, because that was the call that we were getting. And if you don't put it there, that is going to be the question that we need to keep answering anyway. But while putting there, we also risk asking for donation kind of attitude. That is not the case ལགས. That's why we avoided using the word cash, because while it will be up to their satisfaction and up to them what sort of contribution they want to give, but we really do not want to send the wrong message of seeking contribution to build GMC. That is absolutely not the case ཟེར་ཞུ་ནི་སྦེ། And case in point, we have had few youngsters who came around, since they already dropped by, they came here, they wanted to volunteer. I have sent them, directed them to the Gelephu, sorry, Deshipu Nekhang construction site ལགས. So these youngsters went and contributed some 3-4 days of physical labor. And we also have Chef Mrs. Tsering with Uma ལགས. Am Tsering with Uma, she wanted to contribute her 10 precious day of contribution to GMC, and she had specified dates ལགས. She wanted to be here from the 20th till 29th of this month, and from next month onwards, she is otherwise internationally engaged meh. So therefore, we of course welcomed her here, and then we designed a volunteer package for her, where all the hotel's chefs and senior cooks are gathered, and we have requested Chef Tsering to go around in nine different hotels over 9 days. And my specific request to her is, as she trains the local professionals, I want her to go through all the corners of the hotel that is spending the night with, starting from the kitchen to the dining side, to the rooms, to toilets, to storage, to the supply system that they manage. And then I requested Am Tsering to leave us a written recommendation with a copy to the hotel so that we get to follow up on it. And I have also requested Am Tsering if she could come in on annual basis, maybe a week every six monthly or annually, so that she could also follow up on the progress that we are making, and we can also wait excitedly for her to come and show us newer skills that she would like to teach us year on year. Therefore, even in the online registration system, if you have realized, we have a rough estimate of time schedule, how they would like to volunteer. Will it be just one time, or would they like to volunteer annually? And every time they want to volunteer, will it be a couple of days to a week or a month? I think all can be specified in the forms ཟེར་ཞུ་ནི་སྦེ་ཨིན་ལགས། Last, one thing I would like to ask is, now we're calling the GMC, the Gelephu Mindfulness City project, a people's project ལགས. So what does this mean ལགས, in both practical and symbolic terms? Well, I mean, I only can give you my interpretation. Since it is coined by His Majesty the King during last National Day, I don't think anybody will have the capacity to elaborate or define what Our Majesties have mentioned, actually. But yet, since you asked, how I feel is, what if His Majesty the King did not come up with a project like GMC? What will happen to this country 20 years, 30 years down the line if you do not have GMC? Where will we be? How our situation will be, starting from our economy to lifestyle to tradition, culture to so-called the principle philosophy of gross national happiness, so-called the last Shangri-La, so-called the happiest country in the world. Where will that be? Look at the current trend. While we so happily, so proudly call ourselves the land of gross national happiness, so many Bhutanese youth are leaving for greener pasture, no fault of theirs. A small economy is not able to make any mark, forget in the world, but even in the region. There is no nation in the world that has to depend on Bhutan. We are known only as a land of gross national happiness. People visit us because they haven't heard of Bhutan. Curiosity is because they didn't know, they didn't hear about Bhutan. So therefore, if this trend continues, what will happen to our future? What will happen to Bhutan? So I think that if you elaborate, that is why it is people's project. His Majesty even redefined during the last short audience here, when His Majesty was addressing the local volunteers from Gyalseps, Desuups, and the locals gathered here. His Majesty said, just continuing what we have been doing now, continuing what our forefathers have been doing or have done for us will not be enough marching into the 21st century. We have to do more to make ourselves and Bhutan relevant to the world. Therefore, what else can define a GMC better than designating this as people's project? So, ཨ་ནི་people's project ཟེར་མི་འདི་གནམ་མེད་ས་མེད་profound vision ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་མི་རྗེ། Now I'd like to go back to the National Volunteer Program, the initiative. So, who can volunteer and what kind of roles or tasks are available for them to contribute ལགས? ལགས་མ་པ, for the volunteership, I think since it is volunteer works, there is no exclusion criteria. Like everyone, whoever is interested, whoever wants to contribute, should be allowed, will be most welcome ཟེར་ཞུ་ནི་སྦེ། But since it is nature of the work will demand some physical strength and fitness. Of course, those who are medically not fit, those who are physically not fit, those who have not come of age or have gone the most productive age, would also like to come, but I know they will not come for that very reason. So, therefore, we don't have any exclusion criteria, be it by age, sex, nationality, or any other factors ལགས. That's why the form, as you drop down, it also says if you are Bhutanese, what are the factors required, qualification, and if you are non-Bhutanese, what would be required. Dasho, now the first process is to get yourself registered. So what happens after that ལགས? I mean, basically, is there a structure in place to orient or guide the volunteers? Is there going to be some kind of training before they go out into the field? Yes. Well, I mean, when I say yes, I don't specifically mean for the training, because I really don't know what you mean by training. So after registration, we have a small task force who will go through the enlisted volunteers on regular basis, and will try to categorize the volunteers based on their age, sex, groups that they wanted to come and work with, or some volunteers, they have specific time period ལགས, where they are able to come. As I was alluding to in my Dzongkha section, in our Dzongkha section, a Gup from Eastern Bhutan called me to say that people are more than willing to come, but it will be after their paddy transplantation work. So ཨ་ནི་བཟུམ་སྦེ there are some groups, some villagers will have a specific time frame. So after having understood all their requirements, after having understood or categorized the group of volunteers that we get and the kind of work that we have in hand, then we will try to match make ཟེར་ཞུ་ནི་སྦེ། Match make, and then we'll send out necessary specific advisory to the people who will be coming here as to what kind of work will they be working, what would be the local weather conditions like, what are the physical attire that they have to bring, what are the equipment, tools that will they have to bring. So all these sorts of directives will be given ཟེར་ཞུ་ནི་སྦེ། ལགས་མི་རྗེ་ལགས། Now, one question is, how does this volunteer movement reflect the bigger vision and values behind GMC ལགས, mainly mindfulness, sustainability, and community spirit? Yeah, I think you have answered your question by your question ལགས. Actually, this is a unique project, unprecedented greenfield project. Even without much fanfare and advertisement, looks like we get this feeling that the whole world knows about it. People, whoever gotten the chance to listen to His Majesty personally, have been undoubtedly impressed with the vision. So this is something that we are already very, very proud of. And then the vision of GMC is to be mindful. And when we say, or if we elaborate the word mindful, it can mean almost everything. It is not just specified towards meditation and spirituality and related to religion or Vajrayana Buddhist practices. While that is there, but good mindfulness also means to say that area should be one of the cleanest, greenest, and safest places on planet. His Majesty keeps repeating on this ལགས. And that is one of my main tasks here, to make GMC one of the safest, greenest, and cleanest places on earth. The word mindfulness also means to be, how mindful should you be with the air that you breathe in, with the quality of water that you drink, with the quality of food, kind of food that comes on your table, which His Majesty again repeatedly said, everything has to be organic. So these are the sustainability factors that are embedded in the mindfulness project. Therefore, when we get to do this, when His Majesty is leading this project, if everybody gets an opportunity to come and be part of it, be part of the whole history writing of the country, getting an opportunity to write your name in the history of a country. So since this is a huge opportunity, His Majesty wants us to make sure that every Bhutanese knows about it and every Bhutanese is offered this opportunity so that they get to be part of this story, and then they get to share this story with their next generation. Therefore, this volunteer work, the whole system that is geared towards building the GMC system, the GMC being people's project, GMC being a unique mindfulness city, first of its kind in the world, and people getting to offer their services on a volunteer basis, it's something that is very unique and something that really goes well with vision of GMC ཟེར་ཞུ་ནི་ཨིན་ལགས། ལགས་མི་རྗེ། Now, what is the long-term vision for the volunteer movement ལགས? Basically, I mean, will there be continued opportunities for the people ལགས, in the later phases of the project? How long will this volunteer work go on, and what kind of work will keep evolving? I think it's very clear. In the name of a city, GMC, through GMC, His Majesty is trying to create a new country, two system in one country system. This is very unique. Therefore, in order to build a country, a system like a new country, we cannot build this in a short span of time. Rome wasn't built in a day ལགས. So therefore, the works will keep going. Newer works will keep evolving. There'll be many different kinds of work that will evolve. One that is being designed by the master planner, that's BIG and other associated work streams. Then there's another set of works that will be designed by the local experts. And there's another set of big work stream where so many spiritual centers, monuments, and facilities will be built la. Therefore, there will be no end to the works that the volunteers will get to be part of. But in the earlier phase, within next 1, 2 years, what His Majesty has commanded is to make sure that we come up with some unique features of GMC that will make every visitor here, Bhutanese and or non-Bhutanese, to get this feeling of how GMC is going to look like in future. Visitors year on year, when they visit, they should be able to see significant changes that is taking place in the place that we are in now. Therefore, over next few years, there will be a lot of activities will be coming up. As I said, a building up of eight spiritual centers is already approved. And there's a big park along Mao River is coming up. Of course, the airport is still there. Airport, the work is going on. But just to let you know, most of the works that can be done with manual hands and that can be done by volunteers is actually done during the last 5 days of volunteer works. Now we are in dialogue with the contractor and the project implementation officer. We have project implementers manned or headed by Changi Airport and MQDC stationed at the site la. So therefore, we are in dialogue with them, and we have asked them if there is any work that can be done manually by the volunteers to let us know, so that we can take the volunteers in shifts, get the job done, and come out. Otherwise, most of the work has to be done mechanically, has to be done by either by machines or by skilled hands. Therefore, with time, there will not be much room, much work to be done at the airport site la. But yet, whenever there is, they will let us know. And according to the type of work and kinds of skills required, we'll go on to the categorized volunteers from the online registration portal, and then we will let them know accordingly, Shunbi. But the other works, a lot of work streams are opening up la, in terms of waste management system, in terms of building a Bhutanese village kind of an initiative that will qualify both as a Bhutanese village, a park, a place where you could spend some time, a couple of nights, a hangout area. These are the areas that are coming up. And as we all know, His Majesty's personal, under personal initiative, as His Majesty, his own project, we have Boudha Chuti, Chuti Charong Khashong from Kathmandu will be replicated here. So that is a massive, massive infrastructure, even by physical size la. So ཨ་ནི་བཟུམ་སྦེ, there will be many activities that will be coming up ཟེར་ཞུ་ནི་སྦེ་ལགས། ལགས་སོ། Finally, any message or anything that you'd like to say to people who are thinking about volunteering but they've yet to register ལགས? I mean, I have a lot to say actually, plenty to say. Heart is full, but at the same time, I know the hearts of every Bhutanese people are full. Maybe more than me. Maybe many of Bhutanese, yourself included, will know more about GMC, are more passionate than us about this project. So I wouldn't like to waste their time, but yet, for my own satisfaction, since you asked, let me think aloud la. Not that I'm an expert on this, but when I reflect on this, if you have time to go through Bhutan's history briefly, His Majesty the King's successive monarchs have taken critical steps at strategic period in our times la. So if we can go through that, how and why the first king was enthroned, what did His Majesty the first king do? If he didn't do that, could second king have done what he wanted to do? If the second king, as we all know, was the most fearful king that we ever had, within this short Within His Majesty's short reign, what did he do? Of the many that His Majesty, late His Majesty the King did, one outstandingly, he taught every Bhutanese what is right and what is wrong, what we have to do and what we should not do. The rule of law was introduced. Without that, I really don't think so third king could have so comfortably introduced modern roads, modern education, all sort of initiative that His Majesty the third king did and took Bhutan to the UN and all those historic events. He would not have even dreamt of doing it. There was absolutely may not have been the room for him to do it. After the third king having done what he had done, what His Majesty the King had done, fourth king came on the throne and did what he, as we all know, he did. We also proudly, every second sentence that we use is land of gross national happiness. It just came from singularly his mouth. The sort of vision that he already had for the country. Obviously the first country that is carbon negative in the world. It was embedded in our do's and don'ts and constitution by such enlightened monarchs. How we had to overcome the little threat that we had in the southern foothills from the militants across the region. All these things, plus how a monarch introduced democracy in the country. All these are strategic steps at a particular point in our history. If His Majesty the Fourth King had not done all this, I don't think our current king could have even dreamt of doing what he intends to do for the country. And then now, when His Majesty has done whatever he has done for us, what he is intending to do through GMC to Bhutan, in the region and the world, it gives a clear platform for what major initiative will our next king do. It's already paving the way forward for him. His Majesty the King is already planning to, designing to hand over this country in certain specific manner to his son. So therefore, I think this is what I personally feel like sharing. While many or all Bhutanese will know this, but it's for my own satisfaction that this is what we call as leadership. This is what we call as successive leadership ཟེར་ང་ར་གི་སེམས་ཁར་མས་ཟེར། Now, therefore, responsibility as a Bhutanese now is to make sure, our responsibility as of now is to make sure that we all understand the vision behind this GMC, behind this creation of two system in one country. Why? And ask ourselves, why now? Where will we be? How will Bhutan be? How will our future be? The future of this Bhutanese youth be if we do not have GMC? If His Majesty the King do not undertake this initiative, what will happen to us? So I think these are the reflections that are coming to my mind. So if I could send out a reminder to all my fellow colleagues and then see how we should contribute. So understanding the vision of GMC, I personally feel is our responsibility. And if we can understand this, it will come in handy for us also to be prepared for those who are looking for jobs, for those who are looking to skill themselves up, parents like ourselves, for those who are preparing their children for better future. So I think this would be something that I would like to share with my colleagues ཟེར་ཞུ་ནི་ཨིན་ལགས། ལགས་ལགས། Thank you, བླ་མི་རྗེ. Thank you very much, ལགས. And that brings us to the end of our conversation on the volunteer initiative for the Gelephu Mindfulness City. I would like to thank the GMC Governor for your time and valuable insights, and thank you to all the viewers for watching. Goodbye and take care. ལས་ཏེ་ཁོ་དེ་གི་ནང་ན་ར་ཐེངས་མ་གཅིག་གི་ནང་ན་ར་དེ་ལས་ཏེ་བསྒྲལ་བཏང་ད་ཡི་ཟེར་ཨིན་པས་ལགས། དེ་ལས་ཏེ་ད་རྒྱལ་སྲས་ད་རིས་མཚམས་ཚད་ཨ་ནེམ་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་དེ་ལས་ཏེ་ཁོ་ར་གིས་བསད་བསད་པའི་གི་ཨ་ནི་དམག་དཔོན་འདི་གིས་གཙོས་པའི་གི་དེ་ལས་ཏེ་དམག་འདི་ཚུ་གི་གོ་ཁྲབ་དང་ཨ་ནི་འདི་ཚུ་དེ་ལས་འདི་ཚུ་ག་ར་འབག་སྟེ་དེ་ཅིག་འབག་སྟེ་ར་སྦེ་དེ་ལས་ཏེ་ཨ་ནི་སྦེ་ཚུར་གླིང་གི་སྒར་འགྱིམ་སྟེ་གི་སྦེ་བྱོན་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཧོར་གྱི་འདི་ཚུ་གིས་དེ་ལས་ཏེ་དེམ་ཅིག་ཐུབ་སུ་ཚུགསཔ་མདའ་དང་མདུང་སྤྲིན་ཁ་ཏེ་ཨ་ནི་འདི་ཚུ་བླུགསཔ་ད་ལུ་རྒྱ་ཚ་གི་སྐུ་གཟུགས་ལུ་ཕོག་ནི་འདི་ལེ་ཤ་ཕོག་ནུག་ཟེར་ཨིན་པས། ཨིན་རུང་ར་ད་ཨ་ནི་གི་ལྷ་དང་སྲུང་མ་གི་རྒྱབ་རྟེན་དེ་ལས་ཏེ་གོ་ཁྲབ་འདི་ཚུ་གནམ་མེད་ས་མེད་བཙན་ཏོག་ཏོ། དེ་ལས་ཏེ་མཚོན་ཐུབ་དང་སྲུང་མ་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་ནི་འདི་གིས་མཚོན་ཚུ་རྩ་ལས་ར་མ་འགྱོ་ཟེར་ཨིན་མས་ལགས། དེ་འབདཝ་ད་ལུ་སྐུ་གཟུགས་ཁ་ལུ་ཨ་ནི་མཚོན་ཆ་ཕོག་ཕོག་པའི་གི་ཤུལ་འདི་འདི་ལེ་ཤ་འདུག་ཟེར་མས། སྐྱོན་གནམ་མེད་ས་མེད་ཅིག་དེ་ལས་ཏེ་མ་བྱུང་མས་ཟེར་ཨིན་པས་ལགས། དེ་ལས་ཏེ་ཚུར་ད་ལོག་སྟེ་གི་སྦེ་ད་རིས་ཨ་ནེམ་ཅིག་སྦེ་དགའ་ཟེར་ཞིནམ་དེ་ལས་ཏེ་ང་བཅས་འབད་བ་ཅིན་ཏེ་ཟེར་ལོང་ལོང་སྦེ་བྱོན་འབད་ཞིནམ་དེ་ལས་ཏེ་དོ་རུང་ཆུ་འདི་སྐྱེས་པ་ཏོག་སྟེ་གི་སྦེ་བལྟ་སྟེ་གི་དེ་ལས་ཏེ་ཆུ་ཚུ་ཁ་གླིང་གི་སྒར་ནང་ལུ་ཏེ་བྱོན་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་གླིང་གི་སྒར་དང་ཡོད་མི་འདི་ཚུ་དཔའ་བརྟུལ་འདི་ཚུ་འཚབ་འཚུབ་བཏང་བ་ཡི། ཏེ་ཕྱག་ཞུ་སྟེ་ག་ཡང་འགྱོ་མ་ཚུགས་ཟེར། ད་དེ་ལས་ཏེ་ག་དེ་སྦེ་འབད་འོང་ག་ཟེར་ཏེ་བལྟ་སྡོད་དོ་མས། ཏེ་ད་ཨ་ནི་གི་ནང་ན་ལུ་ཏེ་རྒྱ་ཚ་གིས་ཏེ་དམག་སྒར་འདི་ཚུ་ཁྲག་བཟུམ་སྦེ་དཀྲུགས་ཡར་ཡར་དེད་མར་མར་དཀྲུགས་མ་ཚད་ཏེ་རྒྱ་ཚ་ལོག་སྟེ་གི་སྦེ་ཚུར་བྱོན་ནི་འདི་གིས་དེ་ལས་ཏེ་གླིང་གི་སྒར་ནང་སྡོད་མི་འདི་ཚུ་གིས་ཏེ་ག་དེ་སྦེ་འབད་བ་ཅིན་ཕྱག་དང་ཕུ་འདྲུད་དེ་ཏེ་འདི་ལུམ་གང་སྦེ་ར་ཏེ་གནམ་མེད་ས་མེད་ད་ཨ་ནི་སྦེ་རྐྱབ་ཅི་ཟེར་མས། དེ་ལས་ཏེ་ནཱ་ལས་མར་དགྲ་དར་འདི་ཚུ་ཕྱག་གིས་སོ་ཅིག་རྐྱབ། ད་ཨ་ནི་སྦེ་འབད་ཡི་ཟེར།